རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལ་བན་ཇོ་གིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་ས་དྲོ་པ་ཐིམ་ཕུག་ལུ་ཡོད་པའི་ཞིང་ཆེན་མཁར་ནང་སྦེ་ཏེ་འགོ་འདྲེན་འཐབ་མི་ལོ་ལྟར་པདྨ་ལྟེ་བའི་ཏེ་ཞལ་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཉིནམ་གསུམ་གྱི་གྲོས་འཛོམས་འདི་ཡང་ན་གཞོན་དབང་ཆ་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྗོད་དོན་གུ་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་བློན་ཆེན་དང་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་འབྲེལ་ཡོད་ལས་སྡེ་དང་རྒྱལ་སྤྱིའི་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་ཤེས་རིག་གི་གཙུག་སྡེ་ཚུ་ནང་ལས་ངོ་ཚབ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་འགོ་འདྲེན་འཐབ་མི་གྲོས་འཛོམས་འདི་གིས་འབྲུག་ལུ་མཉམ་འབྲེལ་དང་སེམས་ཁམས་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དུས་ཅི་གི་གྲོས་འཛོམས་ནང་ལུ་ཨ་ལུ་དང་ན་ལོན་ཚུ་ལུ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་གསོ་བ་དང་ཤེས་རིག་དེ་ལས་མི་སྡེའི་ལས་སྡེ་ཚུ་གི་ནང་འཁོད་ལམ་ལུགས་སྒྲིང་སྒྲིང་བཟོ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། འདི་དང་གཅིག་ཁར་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་དང་བྲེབ་ཟེར་མི་ཡོངས་འབྲེལ་ཞབས་ཏོག་གི་ལས་རིམ་འདི་ཡང་སྒོ་འབྱེད་གནང་ནུག། ཏེ་ལས་རིམ་འདི་ཡང་སེམས་ཁམས་འཕྲོད་བསྟེན་གྱི་དོན་ལས་རྒྱལ་ཡོངས་དང་ལེན་གྱི་མཉམ་འབྲེལ་ཡར་དྲག་གཏང་ནི་ནང་ཐབས་ལམ་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གྲོས་འཛོམས་འདི་ནང་ན་གཞོན་ཚུ་གི་སེམས་ཁམས་འཕྲོད་བསྟེན་ལུ་ཏེ་རྒྱབ་སྐྱོར་ཡར་དྲག་གཏང་ནི་གི་དོན་ལས་མཁས་མཆོག་དང་འབྲེལ་ཡོད་ལས་སྡེ་ཚུ་འཛོམས་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབངམོ་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། ད་ད་རིས་ཀྱི་ཉིནམ་གསུམ་གྱི་མཁས་པའི་ཞལ་འཛོམས་འདི་ཚོགས་པའི་སྒང་ལས་ད་འདི་གིས་ང་བཅས་ར་རྒྱལ་ཁབ་ཀྱི་ན་གཞོན་དང་ཨ་ལུ་ཚུ་གི་སེམས་ཁམས་འཕྲོད་བསྟེན་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན་ཅིག་གསུང་གནང་ལགས། ལགས་ལགས། ད་རིས་ཀྱི་ཞལ་འཛོམས་འདི་ཉིནམ་གསུམ་གྱི་ཞལ་འཛོམས་འདི་ནང་ལུ་ད་རིས་ཀྱི་ང་བཅས་ཞལ་འཛོམས་འདི་པདྨ་གི་ཞལ་འཛོམས་གསུམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། པདྨ་གི་ཞལ་འཛོམས་ནང་ལུ་ང་བཅས་ཀྱི་དམིགས་གཏད་ཅིག་ཡོདཔ་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ད་རིས་ཀྱི་དམིགས་གཏད་འདི་འབད་བ་ཅིན་ང་བཅས་ར་གི་ན་གཞོན་དང་ང་བཅས་ར་ཨ་ལུ་འདི་ཚུ་གི་སེམས་ཁམས་ཀྱི་ནད་གཞི་འདི་ད་བཅོས་ཁ་རྐྱབ་ནི་ར་འབད་རུང་འདྲ་གོ་བ་བརྡ་སྤྲོད་ར་སྤྲོད་ནི་འབད་རུང་འདྲ་ག་དེ་སྦེ་འབདཝ་དྲག་ག་ཟེར་བའི་གི་ཏེ་གནས་སྐབས་གསརཔ་རེ་ཐབས་ལམ་གསརཔ་རེ་འཚོལ་ནི་གི་ཏེ་ཞལ་འཛོམས་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཞལ་འཛོམས་འདི་ནང་ལུ་ད་ཐབས་ཤེས་འདི་ཚུ་སྟོན་ཞིནམ་ད་ལས་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་དམིགས་གཏད་འདི་འབད་བ་ཅིན་ད་ན་གཞོན་ཚུ་ལྕོགས་གྲུབ་ཡོདཔ་བཟོ་ནི་དེ་ལས་མ་འོངས་པ་ནང་ལུ་ཡང་ཁོང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཐབས་ཤེས་འདི་ཚུ་ག་དེ་སྦེ་ར་ལག་ལེན་འཐབ་འོང་ག་ཟེར་ལགས། ད་རིས་ཞལ་འཛོམས་ནང་ལུ་ཐོན་མི་འདི་ཚུ། ལགས་ལགས། ད་ང་བཅས་ར་གི་ཞལ་འཛོམས་འདི་ནམ་ར་བརྩམས་ཏེ་གིས་སྦེ་འབད་རུང་ར་དེ་ནང་ལས་ཐོན་མི་གི་གྲུབ་འབྲས་འདི་ང་བཅས་ཀྱི་ལོ་གཅིག་གི་ནང་འཁོད་ནང་ལུ་ར་ཏེ་གྲུབ་འབྲས་སྟོན་ཚུགསཔ་ པའི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཞལ་འཛོམས་འདི་ཨ་ནི་བཟུམ་སྦེ་ཞལ་འཛོམས་ཚོགསཔ་ད་ལུ་དང་པ་འདི་གོ་བ་བརྡ་སྤྲོད་འབད་ནི་གི་ང་བཅས་ར་གི་ཨ་ལུ་གི་ཉེན་སྲུང་འདི་དང་ཨ་ལུ་གི་སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་རྒྱལ་ཁབ་ནང་ལུ་ལགས། ད་ལྟོ་ང་བཅས་ར་གི་ན་གཞོན་དང་ཨ་ལུ་འདི་བདག་འཛིན་མ་འབད་བ་ཅིན་དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་གནོད་པ་ག་དེ་སྦེ་ར་འོང་ནི་ཨིན་ན་ཨ་ནི་གི་གོ་བ་བརྡ་སྤྲོད་སྤྲོད་ནི་ཅིག་ལགས། གཉིས་པ་གནས་སྐབས་གསརཔ་ཐབས་ལམ་གསརཔ་འཚོལ་ནི་གི་གོ་སྐབས་ཅིག་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལས་ཐོན་མི་གི་གོ་སྐབས་འདི་ཏེ་ང་བཅས་ཀྱིས་བར་སྟོང་མ་བཏངམ་སྦེ་ཏེ་ལོ་གཅིག་གི་ནང་འཁོད་ནང་ར་ཏེ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཏེ་གྲུབ་འབྲས་ཨ་ནི་སྦེ་སྟོན་ནི་གི་འཆར་གཞི་བརྩམས་དོ་ཟེར་ཞུ་ནི་སྦེ། ད་ད་རེས་ནངས་པ་གི་གནས་སྟངས་ནང་ལུ་བལྟ་བ་ཅིན་ད་སྟབས་མ་བདེཝ་ཅིག་འདི་ད་ང་བཅས་ར་འཕྲུལ་རིག་འདི་ཚུ་གོང་འཕེལ་འགྱོ་བའི་སྒང་ལས་འཕྲུལ་རིག་གིས་སྦེ་ཡང་ཨ་ལུ་གི་སེམས་ཁམས་འཕྲོད་བསྟེན་ལུ་གནོད་ནི་གི་ཉེན་ཁ་འདུག་པ་ལགས། ཏེ་འདི་ཚུ་ད་ང་བཅས་རྒྱལ་ཁབ་ཀྱིས་ག་དེ་སྦེ་ར་གདོང་ལེན་འབད་དོ་ག་འདི་ཚུ་ག་དེ་སྦེ་ར་སེལ་དོ་ག་ཟེར་ལགས། ལགས་སོ་ལགས། ཏེ་མ་པ་ང་བཅས་ར་མི་སེར་ཡོངས་ཀྱིས་མཁྱེན་ལགས། ང་བཅས་ར་གི་ད་རེས་ཀྱི་ད་དཔེ་འབད་བ་ཅིན་མི་སྡེ་བརྡ་བརྒྱུད་ར་འབད་རུང་འདྲ་ད་ཨ་ལུ་མང་ཤོས་ཅིག་ར་ཏེ་ག་ཏེ་ར་བལྟ་རུང་ར་སྨན་ཁང་ནང་འབད་རུང་ཚོང་ཁང་ནང་འགྱོ་རུང་ག་ཅི་འགྱོ་རུང་ཨ་ལུ་ངུ་ཅིན་ཨ་ལུ་འདི་གི་གདོང་ཁ་ལུ་མོ་བཱའིལ་ཕོན་ཅིག་སྤྲོད་སྦེ་དེ་ལས་ཨ་ལུ་འདི་གིས་མོ་བཱའིལ་ཕོན་བལྟ་སྦེ་དེ་ནང་ལུ་སེམས་ཡེངས། ད་མོ་བཱའིལ་ཕོན་ནང་ལས་ལྷབ་ནི་རིག་པ་གསར་པའི་ལྗགས་རྩེ་ཐོབ་དོ་འོང་ལགས། ཡོན་ཏན་གསར་པའི་ལྗགས་རྩེ་ཐོབ་དོ་འོང་ལགས། ད་འདི་དང་འདྲཝ་འདི་ལུ་ཏེ་ང་བཅས་ར་འདི་ར་བལྟ་སྡོད་པ་ཅིན་འདི་དང་བསྟུན་བསྟུན་མི་གི་ཏེ་སེམས་ཁམས་ཀྱི་ནད་གཞི་ད་འདི་རུ་མཁས་མཆོག་མང་ཤོས་ཅིག་གིས་གསུངས་བཞག་ནུག་ལགས། ཨ་ནི་འབད་ནི་འདི་གིས་རྒྱལ་ཁབ་མང་ཤོས་ཅིག་ནང་གཟིགས་པ་ཅིན་ལ་ལུ་གིས་འདི་ད་རུང་ད་མི་སྡེ་བརྡ་བརྒྱུད་འདི་ཚུ་ཨ་ལུ་ལོ་16་མ་ལྷོད་ཚུན་ཚོད་ནི་ནང་ལུ་བཅའ་མར་གཏོགས་ནི་མེད་ཟེར་བའི་གི་ཁྲིམས་མེད་བཟོ་ནུག། ལ་ལུ་གིས་རུང་མ་པ་ལས་ར་མི་སྡེ་བརྡ་བརྒྱུད་ཨ་ལུ་ལུ་མ་པ་ལས་སྤྲོད་ནི་མེད་པའི་གི་ཁྲིམས་མེད་བཟོ་ནུག་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་དེ་དྲག་ག་ཟེར་མི་གི་མ་པ་རུང་ཞིབ་འཚོལ་འདི་ང་བཅས་ར་གསོ་བའི་ལྷན་ཁག་གིས་ཞིབ་འཚོལ་གནང་ནི་ཨིན་ཟེར་འདི་ཚུ་ལས་ར་ཏེ་བརྡ་བརྒྱུད་ནང་ལས་ཕར་ག་ར་བཀྲམ་སྤེལ་གནང་ནུག། ཏེ་ཨ་ནི་ཅིག་ནང་ལུ་ཏེ་ང་བཅས་ད་པདྨ་ལྟེ་བ་གི་ཧོངས་ལས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་སེམས་ཁམས་ཀྱི་ནད་གཞི་འདི་ང་བཅས་ཀྱི་དམིགས་གཏད་ངོ་མ་ཅིག་འདི་སེམས་ཁམས་ཀྱི་ནད་གཞི་དང་དེ་ལས་ཨ་ལུ་གི་ཉེན་སྲུང་གི་དམིགས་གཏད་འདི་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱི་ཧོངས་ལས་རྒྱབ་སྐྱོར་ག་དེམ་ཅིག་ཕུལ་ཚུགས་ཚུགསཔ་ཅིག་ཏེ་ང་བཅས་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ཞལ་འཛོམས་ནང་འབད་བ་ཅིན་ཁོང་བཅའ་མར་གཏོགས་མི་100་ལྷགཔ་སྦེ་འདུག་སྨོ་ལགས། ད་འདི་གིས་མ་ཚད་པར་གཞན་མི་ཕར་གཞན་མི་བཅའ་མར་མ་གཏོགས་མི་སློབ་ཕྲུག་འདི་ཚུ་དེ་བཟུམ་སྦེ་ཕམ་འདི་ཚུ་ཏེ་མི་སྡེ་ནང་ལས་ཕར་ནཱ་གི་ཞལ་འཛོམས་ནང་ལུ་ཐོན་མི་གནས་སྐབས་དང་འདི་ཚུ་གི་སྐོར་ལས་ག་དེ་སྦེ་མཁྱེན་ག་དེ་ལས་ཁོང་གིས་ཁོང་ལུ་ཡང་ག་དེ་སྦེ་ཕན་ཐོགས་འོང་ག་ཟེར། ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་ནང་ལུ་བཅའ་མར་གཏོགས་མི་100་ལྷགཔ་སྦེ་ཡོད་མི་ནང་ལས་མ་འདྲཝ་མ་འདྲཝ་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཤེས་རིག་ལྷན་ཁག་གི་ང་བཅས་ར་གི་སློབ་ཕྲུག་གི་ཊི་ཅར་སློབ་དཔོན་འབད་བ་ཅིན་ཏེ་སློབ་དཔོན་མར་ECCD་ལས་འགོ་བཙུགས་ཏེ་གིས་ང་བཅས་ར་ཡར་མཐོ་རིམ་སློབ་གྲྭ་གི་སློབ་དཔོན་འདི་ཚུ་ལས་འགོ་བཙུགས། དེ་ལས་སྨན་ཁང་ནང་ལཱ་འབད་མི་འབད་བ་ཅིན་མར་HA་ལས་འགོ་བཙུགས་ཏེ་གིས་ཡར་ཌོག་ཊར་སི་པེ་ཤ་ལིསཊ་ཚུན་ཚོད་ཁོང་འདི་ཚུ། དེ་ལས་ང་བཅས་ར་པོ་ལིསི་ནང་ལས་དེ་ལས་ང་བཅས་ཀྱི་ཏེ་མི་སྡེ་ཚོགས་པ་འདི་ཚུ་དེ་ནང་ག་ར་ཡོད་ལགས། གཞན་འདི་ལུ་ཏེ་ང་བཅས་ར་གི་ཕམ་འདི་ཚུ་ཡང་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད། ག་ཅི་སྨོ་ཟེར་བ་ཅིན་ག་ར་གིས་སླབ་ནི་ཅིག་འོང་ཟེར་མནོ་ཡི་ལགས། དེ་ནང་ལུ་ང་བཅས་ར་གི་དགོ་མི་འདི་ང་བཅས་ར་གི་ཨ་ལུ་གི་སེམས་ཁམས་ཀྱི་ནད་གཞི་སེམས་ཁམས་སྒྲིང་སྒྲིང་བཟོ་ནི་མས་པ་ལགས། ཨ་ནི་འབདཝ་ད་ང་བཅས་ར་ག་ར་གིས་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་པ་ཅིན་དེ་ནང་ལས་གྲུབ་འབྲས་ཅིག་ལེགས་ཤོམ་སྦེ་ཐོན་འོང་ཟེར་མནོ་ཡི་ལགས། ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་གི་སེམས་ཁམས་ཀྱི་ནད་གཞི་ད་སྦོམ་འདི་ར་ཏེ་ང་བཅས་ར་ད་དཔེར་ན་ཨིང་སྐད་ནང་འབད་བ་ཅིན་སུ་སའིཌ་ཟེར་རང་སྲོག་རང་བཅད་མི་གི་འབད་བ་ཅིན་ཏེ་འདི་ནང་ལུ་མང་ཤོས་ཅིག་ང་བཅས་ར་ན་གཞོན་འདུག་པ་ལགས། ད་ཨ་ནི་འབདཝ་ད་ཨ་ནི་ཚ་གྱང་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མས། སྨྱོ་རྫས་དང་ལག་ལེན་འདྲེས་ཡོད་མི་འདི་ཚུ་ཡང་མང་ཤོས་ཅིག་ང་བཅས་ར་ན་གཞོན་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཞལ་འཛོམས་ནང་ལས་གནས་སྐབས་གསརཔ་ཐབས་ལམ་གསརཔ་འདི་ཚུ་བཅུད་བསྡུ་ཞིནམ་ལས་སྦེ་ཏེ་ང་བཅས་པདྨ་ལྟེ་བ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ག་ར་ལེགས་ཤོམ་སྦེ་བཟོ་ནི་གི་ཏེ་དམིགས་གཏད་བསྐྱེད་དོ་ཟེར་ཞུ་ནི་མས། འབྲུག་དང་ཕི་ལི་པིནས་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་ལམ་འདི་གཞུང་འབྲེལ་དུ་ད་རེས་གཞི་བཙུགས་འབད་ཡོདཔ་ཨིན་པས། ཏེ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་འདི་ཡང་རྒྱ་གར་ནིའུ་ལྡི་ལི་ལུ་སྦེ་ཏེ་སྐུ་ཚབ་ཝི་རྣམ་རྒྱལ་དང་ཇོ་སེལ་ཕྲན་སིས་ཀོ་གཉིས་ཀྱི་བར་ན་ལུ་བཀོད་ནུག། དེ་ཁར་སྐུ་ཚབ་གཉིས་ཀྱིས་ཏེ་དགའ་ཚོར་ཡོད་ལུགས་ཚུ་དང་ལྷོད་མེད་ལུགས་ཚུ་ནང་ལས་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་ཡོད་པའི་གི་སྐོར་ལས་བཤད་དེ་ཡོདཔ་ཨིན་མས། དེ་མ་ཚད་ད་ལས་ཕར་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཉམ་འབྲེལ་གྱི་གོ་སྐབས་གསརཔ་ཚུ་ཧེང་སྐལ་ར་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཏེ་འབྲུག་རྒྱལ་ཁབ་ཀྱིས་རྒྱལ་ཁབ་58་དང་གཅིག་ཁར་ལུ་ཏེ་ཟུང་ཕྱོགས་ཀྱི་མཐུན་ལམ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལུ་ཏེ་ཧཱ་ལུ་ཆུ་རུད་ཅིག་ཐོན་མི་དེ་གིས་ཏེ་འཕྲུལ་ཆས་ལག་ལེན་འཐབ་མི་ཅིག་ཕྱག་འབག་མི་གི་ཕུངམ་དེ་ཏེ་རྒྱ་གར་ལས་ཐོབ་ཅི་ཟེར་ཨིན་མས། ཨིན་རུང་ཏེ་ཕུངམ་ཐོབ་སའི་ས་གོ་དང་དུས་ཚོད་དེ་ཏན་ཏན་མ་ཤེས་པར་འདུག། ད་རུང་ཆུ་རུད་དེ་གིས་ཏེ་ལྟ་རྟོག་པ་ཅིག་ཡང་ཕྱག་འབག་མི་དེ་ད་ལྟོ་འཚོལ་མ་ཐོབ་པར་ཡོདཔ་ལས་དབང་འཛིན་ཚུ་གིས་བཀོད་མི་ནང་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་པས། ཏེ་ཆུ་རུད་འདི་ཐོན་པའི་སྐབས་ཁོང་གཉིས་ཆ་ར་ཏེ་ས་གནས་འདི་ནང་ལུ་ས་གཏེར་ལས་སྡེ་ཅིག་གི་ལཱ་འབད་མི་ཚུ་སྡོད་ས་གི་ཏེ་སྒར་ནང་ལུ་སྡོད་ཡོདཔ་ཨིན་མས། དེ་དང་གཅིག་ཁར་དགའ་སྐྱིད་གླིང་ལུ་ཏེ་འབྲུག་བརྒྱུད་འཕྲིན་གྱི་བརྒྱུད་ལམ་མེདཔ་ཐལ་མི་དེ་ཉམས་བཅོས་འབད་ཚུགས་ཏེ་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྣམ་དཀར་དགེ་བའི་ལཱ་ཚུ་འབད་ནི་དང་ལྷ་སྲུང་གསོལ་འདེབས་ཆ་དགུ་རྐྱབ་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་ཀླུ་མཆོད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཏེ་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་16ཏེ་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མི་ཐང་ནང་ལུ་ཀ་ལ་ཅཀྲ་དབང་མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་ Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀྲ་དབང་། མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24 སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25 སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20 སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཚོད་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སེ་ཁོ་སེ་གི་ལས་རིམ་ནང་ཨིན་པ་ཅིན་ང་བཅས་ར་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞུ་ནི། དྲི་ལན་གྱི་རིམ་པ་ཅིག་སྦེ་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་སྦེ་ཕུལ་དགོ་མི་དེ་ད་རེས་དུས་རབས་21པའི་ནང་ མི་སྡེ་དང་ཤེས་ཡོན་དཔལ་འབྱོར་དང་མཐུན་རྐྱེན་ག་ཅི་ཐད་ལས་འབད་རུང་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་འགྱོཝ་དང་འབྲེལ་ཏེ་ང་བཅས་ར་ཨིང་སྐད་ཀྱི་སྐད་ཡིག་ཟེར་ད་རུང་ཨིང་སྐད་ཀྱི་ལྷབ་སྦྱང་འབད་ནི་སློབ་སྦྱོང་འབད་ནི་ག་ཅི་ཐད་ལས་འབད་རུང་དེ་ཚུ་མ་ལྷབ་རང་ལྷབ་དང་སྤྲོ་བ་དང་འདོད་མ་སྐྱེ་རང་སྐྱེ་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་རའི་གི་རྒྱལ་ཡོངས་སྐད་ཡིག་རྫོང་ཁ་དེ་ཏེ་བརྡ་དོན་སྤྲོད་ལེན་གྱི་དོན་ལུ་རྐྱངམ་ཅིག་མེན་པར་ཞིན་ན་ཏེ་ཁེ་ཕན་གཞན་ཡང་ག་ཅི་ཡོད་ག་ཅི་ཧ་གོ་ཚུགསཔ་ཅིག་ཡོད་པ་ཅིན་ཏེ་ང་བཅས་ར་གི་རྫོང་ཁ་ཡར་རྒྱས་བཏང་ནི་ལག་ལེན་འཐབ་ནི་ཏེ་རྒྱུན་སྐྱོང་འབད་ནི་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་མནོ་སྟེ་གི་སྦེ་རེ་བ་རེ་ཆེ་ཅིག་འདི་བསྐྱེད་དེ་གི་སྦེ་ད་རེས་ལས་རིམ་ཅིག་ལོགས་སུ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དུས་ནམ་ར་འབད་རུང་སྐད་ཡིག་དང་འབྲེལ་བའི་ལས་རིམ་ཅིག་འགོ་འདྲེན་རང་གི་ཁ་ཐུག་ལས་འཐབ་འབདཝ་ད་སྐུ་མགྲོན་ཅིག་ནཱ་སློབ་དཔོན་ཀུན་བཟང་རྡོ་རྗེ་ར་ཞུ་དོ་ཟེར། ད་སློབ་དཔོན་ཀུན་བཟང་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་སྐད་ཡིག་གོང་འཕེལ་གཙོ་འཛིན་འགོ་དཔོན་སྦེ་འོགམ་སྦེ་ཕྱག་ཞུཝ་ཨིན་པས་ཟེར། ཕྱག་ཞུ་ས་གི་གཙུག་སྡེ་འདི་ཨིན་པ་ཅིན་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ནང་སྦེ་ཕྱག་ཞུཝ་ཨིན་ཟེར། སློབ་དཔོན་གྱིས་ནམ་ར་ཞུ་རུང་གོ་སྐབས་ཨ་ནེ་སྦེ་གནངམ་ཨིན་པས། ད་རེས་དུས་ཚོད་བཏོན་ཏེ་གི་སྦེ་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ད་ཅི་མ་པ་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་པས་ལགས། ཏེ་རྫོང་ཁ་གི་ཐད་ཁར་ལྷོདཔ་ད་ལུ་ང་ནཱ་ལས་ཟུར་བཞུགསཔ་ཅིག་ར་ལེགས་སློབ་དཔོན་གྱིས་ཧ་གོ་འོང་ཟེར། དེ་ནང་ལུ་ཕྱག་ལཱ་གནང་སྟེ་གི་སྦེ་ཉམས་མྱོང་སྦོམ་ཡོད་མི་གི་མི་ངོམ་ཅིག་ཨིན་ཟེར། ད་འབྲུག་མི་ག་ར་གིས་ཟེར་ཞུ་ནི་མེད་ལགས། མང་ཤོས་ཅིག་གིས་རྫོང་ཁ་འདི་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར་བ་ཅིན་རྫོང་ཁ་འདི་ཁེ་ཕན་གནམ་མེད་ས་མེད་གང་ར་འདི་མེད་ཟེར། བརྡ་དོན་སྤྲོད་ལེན་གྱི་དོན་ལུ་ཅིག་ཨིན་པས་ཟེར། གཅིག་གིས་ཨ་ནེ་སྦེ་སླབ་མི་ཅིག་ཐོནམ་མས་ཟེར། ལ་ལུ་ཅིག་གིས་ཁ་ཐོན་ཏེ་ར་ག་ཅི་སླབ་མས་ཟེར་བ་ཅིན་རྫོང་ཁ་འདི་ཤེས་རུང་མ་ཤེས་རུང་ཤེས་མི་ཚུ་ལུ་ཡང་ཏེ་གོ་ས་གོ་གནས་དང་གཡོག་གི་ས་སྟོང་ཆེམ་ཅིག་མིན་འདུག་ཟེར། ཡིག་ཚང་ནང་ལུ་ལཱ་འབད་མི་ཚུ་ལུ་ངོས་ལེན་དང་ཡིད་ཆེས་ཆེམ་ཅིག་མིན་འདུག་ཟེར། དེ་འབདཝ་ལས་བརྟེན་ཏེ་གི་སྦེ་རྫོང་ཁ་ལུ་ད་རེས་ནངས་པ་གི་ན་གཞོན་ཟེརཝ་འབད་ནི་མིན་འདུག། ད་རེས་ནངས་པ་གི་མི་སྡེ་ནང་གི་གནས་སྟངས་ཟེརཝ་འབད་ནི་མིན་འདུག། སྤྲོ་བ་དང་དང་འདོད་ཆེམ་ཅིག་སྐྱེ་མི་ཆེམ་ཅིག་མ་སྐྱེ་མི་རྒྱུ་རྐྱེན་ཅིག་འདི་འདི་ར་ཨིན་པས་ཟེར། ཐུགས་འཆར་སྦེ་བཀོད་མི་ཁ་ལས་ཐོན་ཏེ་གི་སྦེ་སླབ་མི་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་ལུ་སློབ་དཔོན་ཁྱོད་ར་སྐད་ཡིག་གི་ཕྱག་ལཱ་དང་ཞིབ་འཚོལ་གནང་སྟེ་གི་སྦེ་གནམ་མེད་ས་མེད་ཉམས་མྱོང་ཡོད་པའི་གི་ཁར་ད་རེས་འདི་སྐད་ཡིག་གཙོ་འཛིན་སྦེ་ཕྱག་ལཱ་གནང་ནི་གི་གདོང་ཁར་འབག་སྟེ་གི་སྦེ་ཡོད་ཟེར། ཨ་ནི་འབདཝ་ད་སློབ་དཔོན་ཁྱོད་ར་གི་ཉམས་མྱོང་དང་སློབ་དཔོན་ཁྱོད་ར་གི་ད་ལྟོ་ཚུན་ཚོད་ཀྱི་ཚོར་སྣང་ཚུ་ལས་བརྟེན་ཏེ་གི་སྦེ་གནས་སྟངས་ཨ་ནི་བཟུམ་བྱུང་འབདཝ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལས་འགོ་བཙུགས་ནི་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ནཱ་གིས་ལན་ཐད་ཀར་དུ་མ་ཞུ་བའི་ཧེ་མ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་རྒྱང་མཐོང་དང་པ་ར་སེ་ཁུངས་སེ་གི་ལས་རིམ་འགོ་འདྲེན་པ་ཡང་སློབ་དཔོན་ཁྱོད་ར་ཨིན་མས་ལགས། ཏེ་སློབ་དཔོན་གྱིས་ང་ད་རེས་ནཱ་སྐུ་མགྲོན་ཅིག་སྦེ་ང་ལུ་བཅའ་གི་ཡུལ་གྱི་ལྕོགས་གྲུབ་དང་འཇོན་ཐབས་ཅིག་མེད་དེ་འབད་ཟེར་ཅི་རུང་ཏེ་ནཱ་ལུ་དེ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ཡར་ལས་མར་མ་བཏུབ་བཏུབ་སྦེ་ར་གསུངས་དེས་ལགས། ཏེ་ད་ཨ་ནི་བཟུམ་སྦེ་ཁྱོད་ཀྱིས་གསུངས་དོ་བཟུམ་སྦེ་ར་ང་གིས་ད་མི་སྡེ་ནང་ལུ་དེ་བཟུམ་མའི་གི་ལོ་རྒྱུས་སླབ་མི་དང་མནོ་བསམ་བཏང་མི་འདི་དངོས་སུ་སྦེ་མཐོང་ཅི་ལགས། ཏེ་ལ་ལུ་གིས་ད་ང་རའི་གི་ངོ་ཤེས་འདྲིས་ཤེས་ཡོད་མི་ཚུ་གིས་གདོང་ཁ་ལུ་སླབ་མས་ལགས་ཟེར་རེ། དེ་འབདཝ་ད་ད་ང་གིས་འབད་བ་ཅིན་འདི་ཨ་ནི་གནས་སྟངས་འདི་དེ་སྦེ་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་མ་གཞི་འདི་ཏེ་ད་ང་བཅས་རའི་གི་རྫོང་ཁའི་གི་སྐད་ཡིག་འདི་ཏེ་རུང་ཕྱི་ཁ་གི་སྐད་ཡིག་གཞན་དང་གཞན་ཚུ་བཟུམ་སྦེ་ར་བརྡ་དོན་སྤྲོད་ལེན་འབད་ནི་དང་ཏེ་དེ་ལས་ད་རང་གི་མི་ཚེ་འཚོ་སྐྱོང་འཐབ་ནི་གི་དོན་ལུ་ལཱ་གཡོག་གི་གོ་སྐབས་གོ་ས་གོ་གནས་ཀྱི་གོ་སྐབས་ཨ་ནི་བཟུམ་གྱི་དོན་ལུ་ཨིན་ནི་འདི་མངམ་སྟེ་སྨོ་ཤིག་ལགས། ཨིན་ཏེ་ར་འབད་རུང་དེ་དང་གཅིག་ཁར་ལུ་ད་ང་བཅས་ར་གི་རྫོང་ཁ་གི་ཁ་སྐད་ལྷབ་ནི་གི་དོན་ལུ་སློབ་གྲྭ་ནང་ལས་ཕར་གྱི་སློབ་སྟོན་འབད་ནི་གི་རྩ་གཞུང་ཚུ་ནང་བལྟ་བ་ཅིན་ཏེ་ད་ང་བཅས་ར་མི་གཅིག་ཨིན་པའི་གི་ཆ་ལས་མི་ཚེ་ནང་ལུ་མི་གི་ཀུན་སློང་ཀུན་སྤྱོད་བཟང་པོ་ལུ་འགྱུར་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་སྟོན་མི་གི་ཏེ་སློབ་སྟོན་གྱི་དཔེ་ཆ་དཔེ་འབད་བ་ཅིན་ད་རྒྱལ་སྲས་ལག་ལེན་མས་ལགས། དེ་ལས་དེ་བཟུམ་སྦེ་བཤེས་སྤྲིང་མས། དེ་ལས་སྤྱོད་འཇུག་མས། དེ་ལས་ལེགས་བཤད་ཨིན་མས། ཏེ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྟོན་མི་གི་སློབ་དེབ་དཔེ་ཆ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་གིས་ང་བཅས་ད་ང་བཅས་རའི་གི་ན་གཞོན་ཚུ་གི་ཕྱི་གི་བྱ་བ་སྤྱོད་ལམ་འབད་རུང་འདྲ་ནང་ན་གི་མནོ་བའི་གི་བསམ་པ་སེམས་བསྐྱེད་འབད་རུང་འདྲ་ཨ་ནི་གི་ལེགས་བཅོས་བསྒྱུར་བཅོས་འབད་ཚུགས་པའི་གི་གོ་སྐབས་དང་ཕན་ཐོགས་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ཟེར། ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་ད་ལུ་བརྡ་དོན་སྤྲོད་ལེན་གྱི་ཁེ་ཕན་རྐྱངམ་ཅིག་མེན་པར་ཞིན་ན་ཁེ་ཕན་གཞན་མི་ཡང་ལེ་ཤ་ཡོད་ཟེར། ཡུལ་སྤྱིར་བཏང་གི་ཡོད་པ་གིས་མ་ཚད་པར་སློབ་ཕྲུག་ཚུ་གི་ ལྷག་དེབ་ཚུ་ནང་འབད་རུང་ཏེ་ནཱ་བསམ་པ་སེམས་ཀྱི་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ། བྱ་བ་སྤྱོད་ལམ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་ཚུ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། ད་དཔེ་མ་ཤེས་དོན་ཧ་མི་གོ་ཟེར་གྱི་ལོ་རྒྱུས་ཨིན་པས་སྨོ་ལགས་སློབ་དཔོན། ཨ་ནི་འབདཝ་ད་ཕི་ནང་ལུ་ཡོད་མི་ཚུ་ལས་བརྟེན་ཏེ་གིས་སྦེ་བསམ་པ་སེམས་ཀྱི་ག་ཅི་བཟུམ་ཅིག་བྱ་བ་སྤྱོད་ལམ་ག་ཅི་བཟུམ་ཅིག་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་རེ་རེ་གཉིས་གཉིས་དཔེ་དང་བཅས་པའི་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་སློབ་དཔོན། ད་ཨ་ནི་ད་མ་དཔེ་འདི་མ་ཞུ་ཧེ་མ་ཡར་ལས་མར་ལོ་རྒྱུས་ཀྱི་འཕྲོས་ཨ་ཙི་ཙི་ང་དོ་རུང་ཁུངས་དུམ་གྲ་ཅིག་ཐེབས་སྦེ་ཞུ་ད་གེ་ལགས། ད་ང་བཅས་ར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར་དུས་རབས་21པ་ནང་ལྷོད་དེ་འཛམ་བུ་གླིང་གི་གནས་སྟངས་འདི་ད་གནམ་མེད་ས་མེད་འཛམ་གླིང་གཅིག་གྱུར་དང་ཡར་རྒྱས་གོང་འཕེལ་གྱི་འགྱུར་འགྲོས་འདི་ཚུ་སྦོམ་སྦེ་ར་འགྱོ་སྦེ་འབདཝ་ད་ད་ང་བཅས་རའི་གི་འབྲུག་པའི་གི་ན་གཞོན་འདི་ཚུ་ལུ་ཏེ་རུང་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ལྕོགས་གྲུབ་འདི་ཚུ་འདི་ད་ག་བ་དྲག་སྦེ་ཏེ་རོགས་དང་དོ་འགྲན་འབད་ཚུགསཔ་སྦེ་དགོཔ་འདི་ང་བཅས་ལོ་རྒྱུས་ར་སླབ་མི་དགོ་པས་སྨོ་ཤིག་ལགས། ད་འདི་མིག་གིས་མཐོང་ས་མེད། མངོན་ཤེས་མི་དགོ་པས། རིག་ཤེས་ཀྱིས་ར་ཧ་གོ་ཚུགས་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་ག་ར་གིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ང་བཅས་ར་ན་གཞོན་ཚུ་ལུ་ར་རེ་བ་ཡང་བསྐྱེད་པའི་བློ་ཡང་གཏད་པའི་སྨོ་ཤིག་ལགས། ཏེ་རེ་བ་བསྐྱེད་ཀྱི་དགོ་པའི་བློ་ཡང་གཏད་དགོ་པའི་ག་ཅི་སྨོ་ཟེར་བ་ཅིན་མ་འོངས་པའི་གི་བུ་གཞི་ཟེར་རུང་མ་འོངས་པའི་གི་མི་སེར་ཟེར་རུང་ད་ལྟོ་གི་ན་གཞོན་འདི་ཚུ་ཨིན་མས་པ་ཏེ་སྨོ་ཤིག་ལགས། ག་ཅི་ར་རྒྱུན་འཛིན་འབད་དགོ་རུང་ཁོང་གིས་གནང་དགོ་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་གིས་སྦེ་དགོས་མཁོ་དང་འཁྲིལ་ཏེ་གིས་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ཡོན་ཏན་དེ་ལས་ལྕོགས་གྲུབ་རིག་རྩལ་འདི་ཚུ་མ་བཏུབ་བཏུབ་སྦེ་ར་དགོ་པའི་གི་ཁར་ལུ་དེ་དང་གཅིག་ཁར་ཁོང་གི་ཕྱིའི་ལུས་ངག་གི་བྱ་བ་སྤྱོད་ལམ་འདི་འཇའ་ཆི་ཆི་ཅིག། དེ་ལས་ནང་ན་མནོ་ཡི་གི་བསམ་སེམས་བསྐྱེད་འདི་བཟང་པོ་ཅིག་དགོཔ་འདི་ངེས་ཏིག་ར་ཨིན་མས་པ་ལགས། ཏེ་ངེས་ཏིག་ཨིན་མས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་མི་ག་ར་འབད་རུང་ད་ཕྱི་ཁ་གི་ཡོན་ཏན་དང་ད་ཅི་ཞུ་དོ་བཟུམ་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཡོན་ཏན་དང་ལྕོགས་གྲུབ་ཤེས་ཚད་ག་དེམ་ཅིག་ར་ཡོད་དེ་འབད་རུང་མི་ལུ་ཕྱི་ཁ་གི་བྱ་བ་སྤྱོད་ལམ་འདི་འཇའ་ཆི་ཆི་ཅིག་མེད། ནང་ན་གི་མནོ་ཡི་བསམ་སེམས་བསྐྱེད་འདི་གོ་མ་ཆོདཔ་ཅིག་སྦེ་ཡར་སོང་པ་ཅིན་ཨ་ནི་བཟུམ་མའི་གི་ད་མི་འདི་གིས་ཏེ་རྩ་བ་གསུམ་ལུ་ཕྱག་ཞུ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་མི་སྡེ་ལུ་ཕན་ཐོགས་ནི་འདི་ཕར་བཞག། ཐ་ན་བཟའ་ཚང་ནང་ལུ་ཡང་ཕན་མ་ཐོགས་པར་འགྱོ་ནི་གི་ཉེན་ཁ་སྦོམ་སྦེ་ཡོདཔ་ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་རའི་གི་རྫོང་ཁ་གི་སྐད་ཡིག་འདི་ལྷབ་སྦྱང་འབད་སའི་ས་གོ་འདི་སློབ་གྲྭ་ནང་ཨིན་མས། སློབ་གྲྭ་ནང་ལས་ཕར་ཆོས་ཚན་འདི་ཚུ་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་ལམ་སྟོན་བསླབ་བྱ་ང་བཅས་རའི་གི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ལུ་འཇུག་ཚུགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་འདི་ཚུ་ཡོད་ཟེར་ཞུ་བས་སྨོ་ལགས། ད་ཨ་ནི་ནཱ་གིས་གསུངམ་མས། ད་ཨ་ནི་ཚུ་ནང་ལས་དཔེ་རེ་ཏེ་མི་གིས་གོ་གོ་འདི་ནི་དོན་ལུ་དཔེ་རེ་བཀོད་ཚུགས་པ་ཅིན་ཟེར། ད་དཔེ་ད་ག་ར་ཞུ་བ་ཅིན་འདི་ཏེ་དུས་ཚོད་ཀྱིས་ལང་མི་ཚུགས་ཞུ་ཡང་མི་ཚུགས་སྨོ་ཤིག་ལགས། ད་ང་ར་གི་སེམས་ཁར་ཏོག་ཏོ་ག་དྲན་དྲནམ་ཅིག་ཞུ་བ་ཅིན་ད་ལུས་དང་ངག་ཡིད་ད་ཨ་ནི་ལུས་ངག་ཡིད་གསུམ་གྱི་སྤྱོད་པ་ཟེརཝ་ད་གཙོ་བོ་གཅིག་འདི་ཏེ་ད་ལུས་གུ་ལས་མར་སྦེ་འགོ་བཙུགས་གེ་སྨོ་ཤིག་ལགས། ད་ལུས་ཀྱི་སྤྱོད་པ་བཟུམ་ཅིག་འབད་བ་ཅིན་ཁག་ཆེ་ཤོས་འདི་ལུས་ཀྱི་སྤྱོད་པ་འདི་ལམ་འགྱོ་ཐངས་ཨིན་མས། དེ་ལས་སྡོད་ཐངས་ཨིན་མས། དེ་ལས་བཟའ་ཐངས་ཨིན་མས། དེ་ལས་ཞག་ཉལ་ཐངས་ཨིན་མས། ད་ཨ་ནི་བཟུམ་གྱི་སྤྱོད་པ་ཨིན་མས་སྨོ་ཤིག་ལགས། ཏེ་ད་ལམ་འགྱོ་ཐངས་བཟུམ་ཅིག་ལུ་ཆ་བཞག་རུང་ང་བཅས་ར་སྤྱོད་འཇུག་ནང་བཟུམ་ཅིག་བལྟ་བ་ཅིན་ཏེ་ལམ་འདི་ག་དེ་སྦེ་འགྱོ་དགོཔ་ཨིན་ན། དཔེ་འབད་བ་ཅིན་ཕར་ལུ་སྤྱོད་འཇུག་གི་སྤྱོད་འཇུག་ལེའུ་ལྔ་པ་ནང་ལས་མར་ཏེ་ཆུ་སྐྱར་བྱི་ལ་ཆོམ་རྐུན་དག། སྒྲ་མེད་རྒྱབ་ཀྱིས་འགྲོ་བ་ཡིས། མངོན་པར་འདོད་པའི་དོན་སྒྲུབ་པ། ཐུབ་པས་རྟག་ཏུ་དེ་བཞིན་གྱིས་ཟེར། ད་ཏེ་རེ་རེ་བཞིན་དུ་འགྲེལ་བཤད་རྐྱབ་པ་ཅིན་འདི་ཏེ་དུས་ཚོད་ཀྱིས་མི་ལང་མས། བཅུད་བསྡུ་སྟེ་ཞུ་བ་ཅིན་ང་བཅས་ར་ལམ་ཅིག་འགྱོ་སྟེ་འབད་ཟེར་བཅུག་རུང་ཏེ་བྱ་ཆུ་བྱ་དང་བྱི་ལི་ཡོདཔ་སྨོ་ལགས། བྱི་ལི་བཟུམ་སྦེ་དེ་ལས་ང་བཅས་ར་མི་ཨརཝ་རྐུ་མི་འདི་ཚུ་གིས་ལམ་ག་དེ་སྦེ་འགྱོཝ་སྨོ་ཤིག་ལགས། གནམ་མེད་ས་མེད་ཏེ་བདའ་འོང་མི་གི་འོང་སྟེ་གིས་སྦེ་འགྱོ་མི་འགྱོ་དོ་བཟུམ་མེན། གནམ་མེད་ས་མེད་ག་ཅི་ལོ་ཀྲོག་ཀྲོག་ཟེར་མེན། དག་སྡིག་ཟེར་མེན། མ་ཤེས་ན་ཏེ་ཁུ་སིམ་སི་སྦེ་ཨ་ནི་བཟུམ་སྦེ་ཏེ་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་སྦེ་བྱོན་མི་ཟེར་སྨོ་པ། འགྲོ་འགྲིལ་ལས་ཏེ་མཁས་པ་ཟེར་སྨོ། འོང་ལགས། ཏེ་ཨ་ནི་ང་བཅས་ར་ལམ་འགྱོ་ཐངས་ཅིག་ར་འབད་རུང་ཨ་ནི་བཟུམ་སྦེ་འགྱོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་ད་གཅིག་འདི་སྡོད་ཐངས་མས་སྨོ་ཤིག་ལགས། ད་ང་བཅས་ར་མར་ས་ཁར་སྡོད་རུང་འདྲ། དེ་ལས་ད་ང་བཅས་གཉིས་བཟུམ་སྦེ་ཨུབ་རྐང་དྲུག་བཀལ་སྡོད་རུང་འདྲ། ཏེ་ཨ་ནི་ཚུ་སྡོད་ཐངས་འདི་ཏེ་རྐང་པ་བརྐྱངས་ཏེ་མི་འདུག་ཅིང་། ལག་པར་མཉམ་པར་མི་ཉལ་བའོ་ཟེར་ཕར་སྤྱོད་འཇུག་ནང་ལུ། ཏེ་རྐངམ་བརྐྱངས་སྡོད་ནི་དང་དེ་ལས་ཏེ་ལགཔ་ཀོ་ཕུ་སྟེ་ཕུ་ཨ་ནི་སྦེ་ལ་ལུ་ཅིག་ཨ་ནི་སྦེ་སྡོད་ནི་འདུག་པ་སྨོ་ལགས། ཨ་ནི་བཟུམ་སྡོད་ནི། ཏེ་དེ་ལས་ལགཔ་མཉམ་པར་མི་ཉལ་ཟེར་མི་འདི་ལ་ལུ་ཅིག་གིས་འབདཝ་ད་ཏེ་ཨ་ནི་འཁྱུ་འཁྱུ་སྟེ་ཏེ་ལགཔ་འཁྱུ་འཁྱུ་ནམ་དེ་ལས་དང་པ་གཅིག་འཁྱུ་དེ་ལས་གཅིག་འཁྱུ་སྦེ་ཨ་ནི་སྦེ་འཁྱུ་དགོ་ཟེར་མས་པ། ཨ་ནི་སྦེ་གནམ་མེད་ས་མེད་ཨ་ནི་ཏེ་ཨ་ནི་བཟུམ་ད་སྡོད་ཐངས་མས་སྨོ་ལགས། ལགས། དེ་ལས་བཟའ་ཐངས་མས། ལུས་ཀྱི་སྤྱོད་པ་ལས་བཟའ་ཐངས་ཅིག་ཁག་ཆེ། ཏེ་བཟའ་ཐངས་འདི་ཕར་སྤྱོད་འཇུག་ནང་ལུ་ར་ཁ་བཀང་བ་དང་སྒྲ་བཅས་དང་། ཁ་གདངས་ནས་ནི་བཟའ་མི་བྱ་ཟེར། ཏེ་ང་བཅས་ར་བཞེས་སྒོ་ཟ་བའི་སྐབས་ལུ་སྨོ་ལགས། བཞེས་སྒོ་ཁ་ལྟེམ་ལྟེ་སྦེ་ཏེ་གནམ་མེད་ས་མེད་ཨ་ནི་སྦེ་ཕབ་ཏོ་བཟའ་ནི་བཟུམ་སྦེ། ཨ་ནི་ཁ་ཡི་གི་པགས་ཀོ་ཡང་བུད་ནི་བཟུམ་སྦེ་བླུགས་ཟ་ཨ་ནི་སྦེ་ཁ་བཀང་ཟ་ནི། དེ་ལས་སྒྲ་དང་བཅས་པ་སྦེ་སྨོ་ལགས། ཏེ་ཕབ་བཞེས་སྒོ་ཟ་བཟུམ་སྦེ་ཅག་ཅག་ལོ་ཧུ་ཧུ་ལོ་ཕུ་ཕུ་ལོ་ཟེར་ཨ་ནི་བཟུམ་ཟ་ནི་ཟེར་མི་བཏུབ་པས་པ་ལགས། ཏེ་ད་ནངས་པ་ལེ་ཤ་མཐོངམ་མས་ལགས། ང་བཅས་མི་སྡེ་ནང་ལུ་ཕར་ད་ག་ཏེ་འགྱོ་སྦེ་སྦེ་གནས་སྟངས་བལྟཝ་ད་སྨོ་ཤིག་ལགས། ཏེ་དེ་ལས་དེ་ཚུ་མ་པ་ལས་སྦེ་དུམ་གྲ་ཅིག་ད་མ་ང་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ལགས། དེ་ཚུ་ཕར་སྤྱོད་འཇུག་ནང་ལས་རྐྱངམ་ཅིག་སྦེ་མེན་པར་ང་བཅས་ར་འབད་རུང་སྒྲིག་ལམ་ཆོས་གསུམ་ཟེར་སྨོ་ལགས། ལགས། ཨ་ནི་འབདཝ་ད་བཟའ་བཅའ་འགྲོ་གསུམ་གྱི་སྒྲིག་ལམ་ཚུ་ལྷབ་རུང་ང་བཅས་ཀྱི་མི་སྡེ་ནང་གི་ལམ་སྲོལ་སྦེ་དེ་ཚུ་ལག་ལེན་འཐབ་ནི་ཡོདཔ་སྨོ་ལགས། དེ་ཚུ་ཐུགས་བདེན་ཐུགས་བདེན་ལགས། ད་ཏེ་ཨ་ནི་ཏེ་ང་བཅས་ར་ལམ་སྲོལ་དེ་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཀྱི་ལམ་སྲོལ་དེ་ཚུ་ག་ར་ང་བཅས་ར་ཕར་ནང་པའི་གི་ཆོས་དང་སྒོ་བསྟུན་ཏེ་གིས་སྦེ་བྱུང་བྱུངམ་ཙང་ཙ་ར་སྦེ་སྦེ་འབད་ནི་དེ་གིས་ཏེ་ཨ་ནི་ཚུ་སྒྲིག་ལམ་ཆོས་གསུམ་ནང་འབད་རུང་ཏེ་ཅོག་ར་འཐདཔ་ཏེ་སྨོ་ཤིག་ལགས། བཟའ་བཅའ་འགྲོ་གསུམ་གྱི་ཏེ་ང་བཅས་ཕར་རོགས་སྒྲིག་ལམ་གྱི་དཔེ་དེབ་དེ་ཚུ་ནང་མཇལ་བ་ཅིན་ཏེ་ག་ར་ཨ་ནི་སྦེ་འབད་བཏུབ་པ་ཏེ་ལགས། ད་ལམ་འགྱོ་ཐངས་དེ་ཚུ་ག་དེ་སྦེ་འགྱོ་དགོཔ་ཨིན་ན་བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་དེ་ཚུ་ཏེ་ཨ་ཕི་དཔེ་ཆ་ནང་ལས་ཐོན་མི་ཚུ་ར་ཨིན་མས་པ། ཏེ་ཨ་ནི་གི་མཐར་ཐུག་ཉིད་ལུ་ཕར་ཏེ་ད་མི་གི་སྤྱོད་པ་ལུས་ངག་ཡིད་གསུམ་གྱི་སྤྱོད་པ་འདི་ཅོག་ཁུ་རྐྱབ་སྟེ་གིས་སྦེ་བཟང་པོ་ལུ་འགྱུར་ནི་གི་ར་ཨིན་མས་པ་ཏེ་སྨོ་ཤིག་ལགས། ཏེ་བཟའ་ཐངས་འབད་རུང་ཨ་ནི་སྦེ་ཉལ་ཐངས་འབད་རུང་ཏེ་སངས་རྒྱས་སྐུ་མྱ་ངན་ལས་འདསཔ་ད་ག་དེ་སྦེ་མར་རྩྭ་མཆོག་གྲོང་ལུ་རྒྱ་གར་རྩྭ་མཆོག་འཕགས་པའི་ཡུལ་རྩྭ་མཆོག་གྲོང་ལུ་ག་དེ་སྦེ་སྐུ་མྱ་ངན་ལས་འདས་ནུག་ག་ཨ་ནི་བཟུམ་སྦེ་ཉལ་དགོ་པའི་གི་ལོ་རྒྱུས། ལགས་སོ། ཏེ་ཉལཝ་ད་ནངས་པ་སྦེ་ང་ད་ཉིམ་ཤར་ཀ་ཀ་ཉལ་ནི་ཟེར་བའི་གི་མནོ་བསམ་ཨ་ནི་བཟུམ་མེན་པར་ཞིན་ན་དྲོ་པ་ཧ་སག་ལོང་དགོ་སྨ་རེ་ཟེར་བའི་གི་དྲན་པ་དང་ཤེས་བཞིན་འདི་སེམས་ཁ་ལུ་ཚ་ཐང་ཐང་སྦེ་བསྐྱེད་ཉལ་དགོ། དེ་ཚུ་སྤྱོད་འཇུག་ནང་ལས་རྐྱངམ་ཅིག་མེན། ད་ནི་བཟའ་ཐངས་དང་ཉལ་ཐངས་དེ་ཚུ་ཏེ་བཤེས་སྤྲིང་ནང་བཟུམ་ཅིག་འབད་རུང་ལགས། གསལ་ཞིང་གསལ་བ་སྦེ་ར་ཡོད་སྨོ་ཤིག་ལགས། དེ་ཚུ་སློབ་སྟོན་འབད་ནི་ཡོད་སྨོ། ལགས། སློབ་སྟོན་ནི་རྒྱས་ཤིང་རྒྱས་སྦེ་འབད་ནི་ཡོད། ད་མགུ་ཏོ་ཅིག་ཞུ་བ་ཅིན་ཕར་བཤེས་སྤྲིང་ནང་བཟུམ་ཅིག་འབད་རུང་བཟའ་ནི་དེ་ཁ་ཟས་སྨན་དང་འདྲ་བ་རིག་པ་ཡིས་ཟེར་མི་གི་ནང་ལས་མར་འབདཝ་ད་ལགས། ཏེ་བཟའ་ཐངས་ཚུ་ག་ར་སྟོན་ནི་ཡོད། ཏེ་དེ་ལས་ཉལ་ཐངས་འབད་རུང་བཤེས་སྤྲིང་ནང་འབད་རུང་ཏེ་རིག་པའི་བདག་ཉིད་ཉིན་པར་མཐའ་དག་དང་། མཚན་མོའི་ཐུན་གྱི་སྟོད་སྨད་དེ་ནས་ནི། གནས་ཚད་འབྲས་བུ་མེད་པར་མི་འགྱུར། དྲན་དང་ལྡན་པ་དེ་དག་བར་དུ་མནལ་ཟེར་ཧིང་སངས་ས་སྦེ། ཏེ་ཨ་ནི་དེ་ཚུ་ང་བཅས་ར་སློབ་ཕྲུག་དེ་ཚུ་གིས་སློབ་གྲྭ་ནང་ལས་རིམ་པ་བཞིན་དུ་སྦྱང་སྟེ་གིས་སྦེ་ཏེ་ནམ་སྦྱང་དོ་ཟེར་བ་ཅིན་རྫོང་ཁ་གི་རྒྱལ་ཡོངས་ཀྱི་རྫོང་ཁ་གི་ཐོག་ལས་སློབ་སྦྱོང་འབད་བའི་གི་ནམ་དུས་ལུ་ཁ་སྐད་དེ་ཨ་ནི་གི་སྐད་ཡིག་གི་ཐོག་ལས་རྫོང་ཁ་གི་སྐད་ཡིག་གི་ཐོག་ལས་ཏེ་ཨ་ནི་ལྷབ་པའི་ཤུལ་ཁ་ལུ་ཨ་ནི་ཚུ་རིམ་པ་བཞིན་དུ་སྦྱང་འགྱོ་དོ་ཟེར་ལགས། ལགས། རང་གི་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་སྐད་ཡིག་སྤྲོ་བ་ལེན་ཏེ་ལྷབ་སྦྱང་འབད། དེ་ལུ་དང་འདོད་དང་སྤྲོ་བ་བསྐྱེད་པ་ཅིན་རང་གི་བྱ་བ་སྤྱོད་ལམ་ཚུ་ཡང་ཨ་ནི་སྦེ་ཅོག་ཁ་རྐྱབ་ཨ་ནི་སྦེ་ཏེ་ཚུ་ཏེ་འོང་ལགས། ལཱ་ཁག་སྦེ་དེམ་འབད་མི་དགོ་པར་ཞིན་ན་ལགས་སོ། ཏེ་ཤུལ་ཁ་སྦེ་ཨ་ནི་སྦེ་འགྱོ་དོ་ཟེར། ཅིག་འདི་ད་རེས་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་སླབ་མས། དེ་ལས་བདག་སྐྱོན་ཡོད་མི་ཤེསཔ་མཐོངམ་རེ་རེ་གཉིས་གཉིས་ཀྱིས་ག་ཅི་བཀའ་གནང་པ་ད་རེས་ནངས་པ་ཡར་ལུ་ཚུ་ཏེ་མིག་ཏོ་ལྟ་ཐངས་ར་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཆོས་ཀྱི་ཁ་ཐུག་ལས་ཕར་ང་བཅས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་ནི་ཡོད་པའི་གི་ཆོས་ཚན་ཚུ་ནང་འབད་རུང་ཏེ་ང་བཅས་ར་སྒྲིག་ལམ་ཁ་ཐུག་ལས་འབད་རུང་མིག་ཏོ་ལྟ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་མིག་ཏོ་ལྟ་ཐངས་འབད་རུང་ཨིན་མས། ནཱ་གིས་གསུངས་དོ་བཟུམ་སྦེ་ད་ད་རེས་ནངས་པ་ད་ང་བཅས་ལེ་ཤ་མཐོངམ་མས་པ་ཏེ་སྨོ་ཤིག་ལགས། མིའི་སྤྱི་ཚོགས་ནང་ལུ་སྡོད་དགོ་ཞིནམ་ལས་ཏེ་མིག་ཏོ་ལྟ་ཐངས་བཟུམ་ཅིག་འབད་རུང་ཏེ་ད་རུང་ཕར་སྤྱོད་འཇུག་ནང་ལུ་མིག་ཏོ་ལྟ་ཐངས་ག་དེ་སྦེ་ལྟ་དགོཔ་ཨིན་ན། མི་དགེ་སེམས་ཅན་ལྟ་ན་ཡང་། འདི་དག་ཉིད་ལ་བརྟེན་ནས་བདག། སངས་རྒྱས་ཉིད་དུ་འགྱུར་རོ་ཞེས། དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་ལྟཝ་ད་ཏེ་ད་གདོང་འདི་ར་དགའ་ཟིམ་སེ་སེ་སྦེ་ཏེ་མིག་ཏོ་འདི་ནཱ་ལས་ཕར་ཏེ་ག་ལས་བྱམས་པ་དང་སྙིང་རྗེ་གིས་ཀུན་ནས་བསླངས་པའི་གི་ཏེ་མིག་ཏོ་སྦེ་ཕར་གནམ་མེད་ས་མེད་ཏེ་སྦུལ་དང་ཆེ་ཆེཝ་བཟུམ་སྦེ་དགྲ་བགེགས་ལྟ་ནི་གནམ་མེད་ས་མེད་ཕར་འདི་ལུ་ངན་མ་རམ་བཟུམ་སྦེ་ལྟ་ནི་ལ་སོགས་པའི་གི་ཨ་ནི་ཚུ་སྤང་ཞིན་ན་སྦེ་ཏེ་ཕར་གྱི་འདི་ལྟ་བའི་སྒང་ལས་ར་ནཱ་ལས་ཕར་སྨོ་ཤིག་ལགས། ད་བཤད་པ་ག་ར་རྐྱབ་ཞུ་བ་ཅིན་ད་ཞུ་དོ་བཟུམ་སྦེ་དུས་ཚོད་མི་ལང་མས། གཙོ་བོ་ར་བཅུད་བསྡུ་བ་ཅིན་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ལྟ་བའི་གི་ཁུངས་སྦེ་དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་འདི་ཏེ་གནམ་མེད་ས་མེད་སྦོམ་སྦེ་རྒྱང་ལྟ་ནི་དང་ཨ་ནི་བཟུམ་མེན་པར་ཞིན་ན་བཀྲེས་མཐོང་མཐོངམ་བཟུམ་སྦེ་མེན་པར་ཞིན་ན་ཕར་མིག་ཏོ་ལྟ་ཐངས་འདི་གིས་ར་ཕར་གྱི་འདི་གིས་རང་ལུ་དགའ་བ་སྐྱེ་ཚུགསཔ། ཏེ་ཡིད་ཆེས་སྐྱེ་ཚུགསཔ། བློ་གཏད་ཚུགསཔ། ཨ་ནི་བཟུམ་མའི་གི་རྣམ་པ་སྦེ་ལྟ་དགོ་པས་ལགས། ལགས། ཅིག་ད་ང་ར་གིས་དུམ་གྲ་རེ་དཔེ་ཆ་རེ་ལྟཝ་ད་ལགཔ་གི་བརྡ་སྟོན་ཐངས་ཡང་ཏེ་སྒྲིག་ལམ་ནང་འབད་རུང་སོ་སོ་སྦེ་ཕར་དཔེ་ཆ་ནང་ལུ་འབད་རུང་ཨིན་རུང་ད་རེས་ནངས་པ་འདི་སྣང་དག་ག་ནི་ཡང་མེདཔ་བཟུམ་སྦེ་ཡར་སོངམ་བཟུམ་སྦེ་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་ཐ་ན་ཏེ་ལམ་རེ་སྟོན་བརྡ་རེ་སྟོན་དགོཔ་ད་འདི་ལུ་ཕར་བླམ་དཀོན་མཆོག་ཕར་དང་ཚུར་འགྱོཝ་ད་ལྷ་དཀར་རེ་སྟོན་དགོ། སྐུ་འདྲ་རེ་སྟོན་དགོ་རུང་ད་རེས་ནངས་པ་ཨ་ལུ་ཚུ་གིས་གཟུགས་མུ་པགས་ག་ནི་སྦེ་སྟོནམ་མས་ཟེར་སྐྱོན་བརྗོད་འབད་མི་ཅིག་ཐོན་ནི་འདུག། མ་པ་སྐྱོན་བརྗོད་མེན་པར་མནོ་བསམ་ལེགས་ཤོམ་སྦེ་བཏང་ཕམ་རྒན་ཤོས་ཚུ་གིས་བསླབ་བྱ་སྦེ་གནངམ་ཨིན་པས་ཟེར། དེ་ཚུ་ཡང་བཅོ་ཁ་རྐྱབ་དགོ་པའི་གི་རིམ་པ་འདུག་ག་ལགས། སྐད་ཡིག་གི་སྒོ་ལས་སྦེ་བཅོ་ཁ་རྐྱབ་ཚུགས་པའི་གི་འོས་འབབ་ཡང་ཡོད་ག་ཟེར། པ་ཡོད་ཡོད་ལགས། ད་ཨ་ནི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ལུས་ངག་ཡིད་གསུམ་གྱི་སྤྱོད་པ་འདི་ཏེ་རོགས་ཆ་ཚང་སྦེ་ར་ང་བཅས་ར་ཨ་ནི་སྦེ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་ར་འདུག་པ་ལགས། ད་ནཱ་གིས་གསུང་དོ་བཟུམ་སྦེ་མེན་ཏེ་ཨ་ནི་ལམ་སྟོན་ནི་དང་དེ་ལས་ད་ང་བཅས་ཡིག་ཚང་ནང་ལུ་ཕར་སྡོདཔ་ད་ལ་ལུ་ཅིག་རོགས་ཡིག་ཚང་ནང་ལཱ་ཐོན་ཞབས་ཏོག་ལེན་པར་བྱོན་སྦེ་སྦེ་ཏེ་དེ་ལས་ཡིག་ཚང་ས་གོ་ཨ་ཙི་རེ་ཁག་མ་འདྲཝ་ལེ་ཤ་ཡོདཔ་ད་མ་ཤེས་པར་དྲི་རུང་ཏེ་ད་ང་བཅས་ཨ་ནི་རྫོང་ཁ་གི་སྐད་ཡིག་སློབ་སྦྱོང་མ་འབད་མི་དང་དེ་ལས་ནང་པའི་ཤེས་ཡོན་གྱི་གོ་རྟོགས་མེད་མི་འདི་ཚུ་གིས་ཏེ་སྟོན་ཐངས་འདི་ཁྱོད་གསུང་དོ་བཟུམ་སྦེ་ར་ཨ་ནི་སྦེ་སླབ་པའི་གཟུགས་མུ་པགས་རོགས་ཕར་ཡི་འདི་མིག་ཏོ་ཁར་ཡང་སོབ་སོབ་སྦེ་འབད་ནི་འདུག་པ་སྨོ་ཤིག་ལགས། དེ་སྦེ་མེན་པར་ཞིན་ན་ཏེ་ཕར་རོགས་སྤྱོད་འཇུག་དང་འཁྲིལ་བ་ཅིན་ཨ་ནི་སོར་མོས་བརྡ་ནི་མི་བྱ་སྟེ་ཟེར་ཨ་ནི་སྦེ་སོར་མོ་ཨ་ནི་སྦེ་པགས་ཏེ་སྟོན་ནི་འདི་ཨ་ནི་སྟོན་ནི་ར་མེད་ཟེར་མས་པ། སོར་མོས་བརྡ་ནི་མི་བྱ་སྟེ་ཟེར་སྨོ་ལགས། དེ་ལས་ག་ཅི་ལོ། གུས་དང་བཅས་པའི་དབྱེ་བ་ཡིས་མེན་ལབ་པ་དག་ནི་ཀུན་གྱིས་ཀྱང་། གུས་དང་བཅས་པའི་དབྱེ་བ་ཡིས་ལམ་ཡང་དེ་དག་བསྟན་པར་བྱ་ཟེར་ལགཔ་གཡོན་མ་གིས་སྟོན་ནི་མིན་ནུག། ཨ་ནི་གཟུགས་མུ་པགས་འདི་སྟོན་ནི་མེད་པའི་ཁར་ལགཔ་གཡོན་མ་གིས་སྟོན་ནི་མིན་ནུག། ལགཔ་གཡས་པ་གིས་སྦེ་འབད་ཞིན་ན་གུས་ཞབས་ཀྱི་སྒོ་ལས་སྦེ་ཨ་ནི་སྦེ་ཏེ་ས་གོ་ཅིག་དྲི་བ་ཅིན་ཨ་ཕར་ལུ་ཨིན་ལགས་ཟེར། ཨ་ལས་ཨིན་མས་ལགས་ཟེར། ཨ་ནི་སྦེ་སྟོན་དགོ་ཟེར་འོང་པ་ལགས་ཨ་ནི་སྦེ། ཏེ་ཨ་ནི་འདི་ཚུ་ལགས། ཏེ་ག་དེམ་ཅིག་ཁག་ཆེ་ཡི་དེ་སྨོ་ཤིག་ལགས། གསུངས་ཏེ་གོ་ས་གོ་གནས་རང་ལས་ཆུང་པ་ཅིན་གཟུགས་མུ་པགས་སྟོན་རུང་ཁྱད་མེད་ག་ཟེར་དྲི་མི་ཅིག་འདུག་ལགས། ད་དེའི་ཐད་ཁར་འདི་ཏེ་རོགས་ཕར་སྤྱོད་འཇུག་གི་བསླབ་སྟོན་ལམ་སྟོན་དང་འཁྲིལ་བ་ཅིན་ད་རང་ལས་ཆུངམ་ཨིན་རུང་འདྲ་རང་དང་འདྲ་འདྲ་ཨིན་རུང་འདྲ་ཏེ་མཐོ་མཐོ་དབང་ཆེ་དཔོནམ་ཨིན་རུང་འདྲ་སྨོ། ཏེ་ད་གུས་ཞབས་ཀྱི་སྒོ་ལས་ཏེ་ག་ར་ཨ་ནི་སྦེ་ར་སྟོན་དགོ་པས་ལགས། ཏེ་ད་རང་དང་འདྲ་འདྲ་དང་ཚུ་ལུ་འདི་ཁ་ལས་འདི་གུས་ཞབས་ཀྱིས་མི་དགོ་སྨོ་ཤིག། ཏེ་དེ་འབདཝ་ད་སྟོན་ཐངས་ཀྱི་རྣམ་འགྱུར་འདི་ཕྱག་རྒྱ་འདི་ཏེ་ཨ་ནི་སྦེ་ར་འཇའ་ཆི་ཆི་སྦེ་ཚུལ་དང་མཐུན་སྦེ། ཏེ་འཇའ་ཡང་འཇའ་བ་སྨོ་ཤིག་ལགས། ལགས། ཨ་ནི་འབདཝ་ད་ཏེ་ཨ་ཙི་འདྲོག་ཡི་འདྲོག་སྨོ་པ་སྨོ་རང་གིས་བལྟ་རུང་། ལགས། ད་ད་ཅི་འགོ་བཙུགསཔ་ད་ལུ་རྫོང་ཁ་ལྷབ་མི་འདི་གིས་བརྡ་དོན་སྤྲོད་ལེན་འདི་རྐྱངམ་ཅིག་མེན་པར་ཁེ་ཕན་གཞན་ཡང་ག་ཅི་ཡོད་ཟེརཝ་ད་སློབ་དཔོན་གྱིས་ང་བཅས་ར་གི་བྱ་བ་སྤྱོད་ལམ་ཡང་བཅོ་ཁ་རྐྱབ་ཚུགས་ཟེར། བསམ་པ་སེམས་བསྐྱེད་བཅོ་ཁ་རྐྱབ་ཚུགས་ཟེར། ད་ཨ་ནི་འབདཝ་ད་ལུས་ངག་ཡིད་གསུམ་གྱི་སྤྱོད་པ་གུ་གཞི་བཟུང་སྟེ་གིས་སྦེ་སློབ་དཔོན་གྱིས་དཔེ་དང་དོན་སྦྲགས་ཏེ་གིས་སྦེ་ར་གསུངམ་ཨིན་པས། བཀའ་དྲིན་ཆེ་ཟེར། ད་བློ་སླབ་ཐངས་དང་མནོ་བསམ་བཏང་ཐངས་བསམ་པ་སེམས་བསྐྱེད་གུ་མ་འགྱོ་བའི་གི་ཧེ་མ་ད་སློབ་དཔོན་གྱིས་ད་རེས་མི་སྡེ་ནང་ལུ་སྡོད་སྤྱི་ཚོགས་ནང་ལུ་སྡོད་སྦེ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས། འདྲ་མི་འདྲ་ལེ་ཤ་གཟིགསཔ་མས་ཟེར། འདྲ་མི་འདྲ་ལེ་ཤ་མཐོང་ཚུགས་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་གི་གནས་སྟངས་ནང་ལུ་ན་གཞོན་ཚུ་གི་འབད་ཐངས་བྱ་ཐངས་ཚུ་ནང་ལུ་ལུས་ཀྱི་སྒོ་ལས་སྦེ་བཅོ་ཁ་རྐྱབ་དགོ་པའི་གི་ཨ་ནི་ཅིག་འདི་ཐད་རི་བ་རི་རྐྱབ་དགོ་པས་མས། ང་བཅས་ར་གི་ལམ་སྲོལ་འདི་ཉམས་ར་ཉམས་ནུག་སྒྲིག་ར་མེདཔ་ཐལ་སོ་ནུག་ཟེར་མི་གི་མཐོང་སྣང་རེ་རེ་གཉིས་གཉིས་ཡོད་པ་ཅིན་ང་གོ་སྐབས་ཅིག་ཨ་ནི་ཕུལ་དགོ་ནི་རེད་ཟེར། ལགས་ལགས། ད་དེ་འདི་ཏེ་ད་མ་གཞི་ད་ང་བཅས་གཉིས་ཀྱི་གསུང་གྲོས་འདི་ཧ་ལམ་ནང་པའི་གི་ཆོས་གུ་ཤུགས་བཏོན་སླབ་དོ་བཟུམ་སྦེ་འགྱོཝ་མས། ཏེ་དེ་འབདཝ་ད་རོགས་ཆོས་ཀྱི་ཁ་ཐུག་ལས་བཤད་པ་དང་ཏེ་ཨ་ནི་གནང་མི་འདི་ཏེ་རོགས་ད་རེས་ནངས་པ་ད་བླམ་སྤྲུལ་སྐུ་དང་མཁན་པོ་ཏེ་མཁས་པ་ལེ་ཤ་འདུག་སྨོ་ལགས། ཨིན་རུང་ད་ལྟོ་ནཱ་གིས་གསུང་མི་འདི་ང་མནོ་བསམ་ཨ་ནི་སྦེ་ཧང་སྟོང་མོ་བཏང་སྦེ་འབདཝ་ད་ད་ནི་ང་བཅས་འདི་ཚུ་འདི་ནཱ་མི་ནགཔ་ད་འཇིག་རྟེན་ཁྱིམ་པ་གི་སྤྱི་ཚོགས་ནང་འབད་ནི་འདི་གིས་ང་བཅས་ཀྱིས་ཚོར་བ་མ་འདྲཝ་ལེ་ཤ་སྐྱེཝ་མས། མཐོང་སྣང་ལེ་ཤ་མཐོངམ་མས་པ་སྨོ་ལགས། ད་ཨ་ནི་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་མས། ང་བཅས་ན་གཞོན་འདི་ཚུ་ད་ད་རེས་ནངས་པ་མང་ཤོས་ཅིག་ཏེ་རོགས་ཤེས་ཡོན་ད་ལ་ལུ་ཅིག་རྒྱལ་ཁབ་ཕྱི་ཁ་ལས་ཤེས་ཡོན་སྦྱང་བྱོན་སྨོ་ཤིག་ལགས། ཏེ་ལ་ལུ་ཅིག་ང་བཅས་ར་ནང་འཁོད་ར་འབད་རུང་ཏེ་ཨ་ནི་ང་བཅས་ར་གི་ད་རྫོང་ཁ་གི་སྐད་ཡིག་འདི་གནམ་མེད་ས་མེད་དང་དོད་ཅིག་མ་སྐྱེས་པའི་སྒང་ལས་ཏེ་ཆོས་ཚན་གཞན་གུ་ལུ་གཙོ་བོ་བཏོན་ལྷབ་སྦྱང་འབད་བྱོན་མི་འདི་ཚུ་ཨ་ཙི་རེ་ཨ་ནི་སྦེ་ད་ང་བཅས་ར་གི་ཁྱད་ཆོས་བཟང་པོ་འདི་ཚུ་འཐུས་ཤོར་དོ་མེན་ན་ཟེར་མི་ཅིག་ཚོར་སྣང་སྦོམ་སྦེ་ར་བྱུངམ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ང་བཅས་ཀྱིས་བློ་སླབ་དོ་བཟུམ་སྦེ་ད་ཨ་ནི་ལམ་དང་ས་གོ་ཅིག་མ་ཤེས་པར་བྲིས་ཏེ་འབད་ས་ཅིག་ར་སྟོན་ཐངས་འདི་ཨ་ནི་སྦེ་སྨོ་ཤིག་ལགས། ཏེ་དེ་ལས་ཡང་ཡུལ་གོང་མ་ལུ་གནམ་མེད་ས་མེད་གུས་ཞབས་སྦེ་བསྐྱེད་མ་ཚུགསཔ་བཟུམ་སྦེ་བསྐྱེད་མ་ཤེསཔ་བཟུམ་སྦེ་མ་པ་ནང་ན་ལས་ར་མ་བསྐྱེདཔ་ད་ཨ་ནི་བཟུམ་འདི་མེན་མས་པ། ལགས། ཏེ་དེ་འབདཝ་ད་ཨ་ནི་ཧེ་མ་སློབ་སྦྱོང་འདི་མ་འབད་བའི་སྒང་ལས་ཏེ་མི་ཤེས་པ་འདི་སྨོ་ཤིག་ལགས། ཏེ་དེ་ལས་ཏེ་ལམ་སྟོན་བསླབ་བྱ་འདི་ནང་མེད་པའི་སྒང་ལས་ཏེ་ཧ་མ་གོ། ཏེ་ཧ་མ་གོཝ་ད་ཕར་འབད་ནི་ཅིག་གདོང་ཁར་ལྷོད་པའི་སྒང་ལས་འབད་དགོཔ་ར་ཐལ་སྦེ་འབད་བའི་སྒང་ལས་ཏེ་ཨ་ཙི་ཅིག་ང་བཅས་ར་གི་སྔར་སྲོལ་ད་ཆོས་དང་ལམ་སྲོལ་ལས་མར་ཆད་དེ་འོང་མི་གི་ད་སྲོལ་བཟང་པོ་འདི་ཚུ་ཏེ་ད་ཅི་ང་བཅས་ཀྱིས་གསུང་གྲོས་གནང་དོ་བཟུམ་གྱི་ཁྱད་ཆོས་འདི་ཚུ་ཏེ་དུམ་གྲ་རེ་ཏེ་མ་མཁྱེནམ་མ་ཤེས་པའི་གི་ཐོག་ལས་སྦེ་འཐུས་ཤོར་འགྱོཝ་མེན་ན་ཟེར་མི་ཚོར་སྣང་འདི་ཏེ་བཅོ་ཁ་རྐྱབ་དགོ་པས་ལེ་ཤ་ར་ཚོརཝ་མས་ལགས། ཏེ་རྐྱབ་ད་ལུ་ད་ད་ཅི་ཞུ་དོ་བཟུམ་སྦེ་རྐྱབ་ས་འདི་ས་གོ་འདི་ཕྱིསཔ་མས་པ་ཏེ་སྨོ་ཤིག་ལགས། ཨིན་པས་ཨིན་པས། ཏེ་ཨ་ནི་ད་ རྐྱབ་དགོཔ་འདི་ལེ་ཤ་འདུག། རྐྱབ་ས་ས་གོ་འདི་ཕྱིསཔ་མས་ཟེར། ལགས་ལགས། ད་ང་ར་བཟུམ་ཅིག་འབད་བ་ཅིན་བརྡ་བརྒྱུད་པའི་ཕྱག་ཞུ་འབདཝ་ད་ལུ་མི་ཤེསཔ་མཐོངམ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཕྱག་ཞུ་ནི་གི་གོ་སྐབས་རེ་ཐོབ་པས་ཟེར། ཏེ་ན་གཞོན་ཚུ་གི་སྦུག་ན་འཛུལ་ཏེ་གི་སྦེ་ལས་རིམ་རེ་བཟོ་དགོཔ། དེ་ལས་ཨ་ནི་བཟུམ་མའི་གི་ཞལ་འཛོམས་ནང་ལས་ཕར་བཅའ་མར་གཏོགས་འབདཝ་ད་ནི་ཁྱོད་ར་གི་ཁ་ཐུག་ལས་ཉན་ད་དོ་ཟེར། ཏེ་ཕམ་ཚུ་གིས་ག་ཅི་གསུངམ་མས་ཟེརཝ་ད་པ་འདི་གང་ང་བཅས་འབད་མི་འདི་ད་ད་རེས་ནངས་པའི་ན་གཞོན་ཚུ་གིས་འདི་མནོ་ཐངས་ར་མི་འདྲ་ཟེར། ཏེ་ན་གཞོན་ཚུ་ལུ་ཏེ་ཨ་ཙི་རེ་སླབ་འབདཝ་ད་ན་གཞོན་ཚུ་གིས་ད་རུང་ཁུངས་ཅིག་བཀལ་ཉན་མི་བཏུབ་པས་ཟེར། ད་རེས་ཏེ་རྒྱལ་ཁབ་གནམ་ལངས་ག་ར་ཏེ་བཟོ་འཛམ་གླིང་རྒྱལ་སྤྱི་གི་གཅིག་གྱུར་འདི་ཚུ་ཨ་ནི་སྦེ་འོང་འབདཝ་ད་འཛམ་བུ་གླིང་གི་ལུགས་སྲོལ་སྒྲིག་ནི་མ་གཏོགས་ཏེ་ང་བཅས་ར་འབྲུག་པ་གི་ལུགས་སྲོལ་ཟེར་མ་པ་ན་གཞོན་ཚུ་གིས་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཚུ་གུ་མནོ་བསམ་མ་བཏངམ་འདི་མེན་སྨོ་ཟེར། ཨིན་རུང་ད་ལྟོ་ལོ་ན་ཆུང་དྲགས་འདི་གིས་ཁོང་གི་མནོ་བསམ་ཨ་ནི་ཚུ་འདི་མི་བཏང་པས་པ་ལགས། ཨ་ནི་འབདཝ་ད་ད་ལྟོ་མ་བློ་སླབ་ཐངས་དང་མནོ་བསམ་བཏང་ཐངས་གུ་མ་འཛུལ་བའི་གི་ཧེ་མ་ཏེ་སྤྱིར་བཏང་གི་ཁུངས་ཅིག་སློབ་དཔོན་གྱིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ད་ཕམ་རྒན་ཤོས་ཚུ་གིས་འབད་མི་འདི་ང་བཅས་ར་གིས་ལག་ལེན་འཐབ་སྟེ་གི་སྦེ་ནཱ་ལས་ཕར་འཕྲོ་མཐུད་དེ་གི་སྦེ་གནས་མ་ཚུགས་པ་ཅིན་མ་འོངས་པ་ཁྱོད་ར་ན་གཞོན་ཚུ་ང་བཅས་བཟུམ་མའི་གི་ས་གོ་ནང་ལྷོདཔ་ད་ཁྱོད་ལུ་ཉེན་ཁ་ཨ་ནི་ཡོད་ཟེར་མི་ཅིག་སློབ་དཔོན་གྱིས་གསུངས་པ་ཅིན་ཨ་ནི་ཅིག་ཕན་ནི་འདྲས་ཟེར། ལགས་ལགས། ད་མ་པ་དེ་འདི་ད་ནཱ་ལས་སྦེ་ཁྱོད་ར་གསུང་དོ་བཟུམ་སྦེ་ཡོདཔ་ཅིག་ང་བཅས་ར་མང་ཤོས་ཀྱིས་ར་ཤེས་ས་དང་མཐོང་ས་མེད་པ་སྨོ་ལགས། ཏེ་གཅིག་འདི་ང་བཅས་ཀྱིས་ད་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་ད་ཨ་ནི་མི་རབས་སོ་ཡི་སོ་ཡི་འོངམ་ད་ཏེ་དེ་དང་འཁྲིལ་དེ་ལས་ད་ད་ཅི་གོང་ལས་ཞུ་དོ་བཟུམ་སྦེ་འཛམ་གླིང་གཅིག་གྱུར་གྱི་གནས་སྟངས་འདི་རུང་ཚར་གཅིག་བ་ཚར་གཅིག་ཡར་རྒྱས་གོང་འཕེལ་ཐད་མ་འདྲཝ་མ་འདྲཝ་སྦེ་འོང་། ཏེ་དེ་ལས་དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་ནང་འབད་རུང་ནང་འཁོད་ལུ་ཏེ་དེ་ལས་འགྱུར་འགྲོས་ལེ་ཤ་འགྱོཝ་མས་པ་སྨོ་ཤིག་ལགས། ཏེ་ཨ་ནི་འདི་དང་བསྟུན་ཏེ་གི་སྦེ་ང་བཅས་ཀྱི་མི་རབས་ད་མི་རབས་དང་ཕུ་ང་བཅས་ཀྱི་ཨ་རྒས་ཨང་རྒས་ཚུ་གི་སྐབས་འདི་ང་བཅས་ཕམ་ཚུ་གིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ང་བཅས་ཕམ་ཚུ་གི་སྐབས་འབད་མི་འདི་ང་བཅས་ཀྱིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ཏེ་དུམ་གྲ་རེ་སོ་ཡི་སོ་ཡི་འགྱོཝ་མས། དེ་འབདཝ་ད་ད་ང་བཅས་ཀྱིས་ག་ཅི་ཐག་བཏང་ནི་མེནམ་ཟེར་བ་ཅིན་ཧེ་མ་ལས་ང་བཅས་ར་གིས་གནམ་མེད་ས་མེད་ལག་ལེན་འཐབ་སྟེ་སྡོད་པའི་གི་ཁར་ལུ་ང་བཅས་ཀྱི་རྒྱལ་ཁབ་དང་མི་སེར་ལུ་གནམ་མེད་ས་མེད་ཕན་ཐོགས་ཡོད་པའི་གི་ཁྱད་ཆོས་བཟང་པོ་འདི་ཚུ་ད་ག་ཅི་ལོ་ཁ་ཨོམ་ས་མ་ཎི་བགྱང་མ་རུང་ཐུགས་སུ་གདོན་འདི་གཙོ་བོ་ཟེར་སླབ་དོ་བཟུམ་སྦེ་གཙོ་བོ་ར་ང་བཅས་རའི་གི་རྒྱལ་ཡོངས་སྐད་ཡིག་འདི། ཏེ་རྒྱལ་ཡོངས་སྐད་ཡིག་འདི་ར་མ་ཉམས་པ་བཏང་ཟེར་འབད་ད་པ་ཅིན་དེ་ནང་ལས་ག་ནི་ཕར་ཤེས་བཞགཔ་མས་པ་ཏེ་སྨོ་ཤིག་ལགས། ཆོས་ཡོན་དེ་གིས་ཤེས་བཞགཔ་མས། ལམ་སྲོལ་བཟང་པོ་ཚུ་ག་ར་དེ་གིས་ཤེས་བཞགཔ་མས། ཏེ་དེ་ལས་ཁྱད་ཆོས་བཟང་པོ་འདི་ཚུ་ག་ར་དེ་ལས་བརྟེན་ཏེ་གི་སྦེ་ཧ་གོ་ཚུགས་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ང་བཅས་ར་གི་མ་འོངས་པའི་ན་གཞོན་ཚུ་གིས་འབད་རུང་ཏེ་ཕམ་ཚུ་གིས་གསུང་མི་འདི་གཙོ་བོ་ར་ཐབས་འདི་སྒྲིང་སྒྲི་སྦེ་བཟུང་ར་དགོ་པ་ཅིན་རྒྱལ་ཡོངས་སྐད་ཡིག་འདི་ར་བདག་འཛིན་སྦེ་སློབ་སྦྱོང་འབད་གནང་སྤྲོ་བ་བསྐྱེད་གནང་ཟེར་མི་འདི་ར་མས་པ་ལགས། ངེའི་ཁ་ཐུག་ལས། ལགས། ད་མ་ང་བློ་སླབ་ཐངས་དང་མནོ་བསམ་བཏང་ཐངས་གུ་རིགས་བསྒྲེས་ཏེ་གི་སྦེ་སློབ་དཔོན་ལུ་དྲི་བ་ལོགས་སུ་སྦེ་ཞུ་དགོ་ནི་མས། ད་ལྟོ་གི་ནང་ལུ་སྐད་ཡིག་འདི་ལྷབ་མི་འདི་གིས་བློ་སླབ་ནི་ལུ་རྐྱངམ་ཅིག་མེན་ཟེར། ང་བཅས་ར་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་ཚུ་ཡང་ཕན་ཐོགས་ཟེར། བསམ་པ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་ལོ་རྒྱུས་སླབ་འབདཝ་ད་དང་པ་ར་སློབ་དཔོན་གྱི་ཁ་ཐུག་ལས་ལུས་ཀྱི་སྒོ་ལས་འབད་ཐངས་བྱ་ཐངས་ཚུ་ཁག་ཆེ་ཟེར། དེ་ཡང་སྐད་ཡིག་ལས་བརྟེན་ཏེ་གི་སྦེ་ལྷབ་དགོ་ཟེར། དེ་ཚུ་ཕར་ཆོས་ཀྱི་ཁ་ཐུག་ལས་སྒྲིག་ལམ་ང་བཅས་ར་གི་ལམ་སྲོལ་ཕ་མེས་ཀྱི་བསླབ་བྱ་ལམ་སྟོན་ཚུ་ཡང་དེ་སྦེ་གནང་པས་ཟེར་སློབ་དཔོན་གྱིས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་མ་ཡང་འཕྲོ་མཐུད་དེ་སྦེ་བཀའ་དྲིན་བསྐྱང་དགོ་ནི་མས་ལགས། སློབ་དཔོན་བློ་སླབ་ཐངས་དང་མནོ་བསམ་བཏང་ཐངས་གུ་ལས་ཕར་གྲོས་བསྡུར་གྱི་རིམ་པ་འཕྲོ་མཐུད་དེ་གི་སྦེ་འབད་དགོ་ནི་མས་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་འོང་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀ་ར་དབང་། མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24 སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25 སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20 སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་ཏེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀ་ར་དབང་། མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24་སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25་སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20་སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་ས་དྲོ་པ་ཐིམ་ཕུག་གཞིས་ཆེན་མཁར་ནང་སྦེ་འགོ་འདྲེན་འཐབ་མི་ཏེ་ལོ་ལྟར་པདྨ་ལྟེ་བའི་གྲལ་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཁ་ཙ་ཕུན་ཚོགས་གླིང་ལུ་ཆུ་རུད་སྦོམ་ཅིག་ཐོན་པའི་སྐབས་ལུ་ཏེ་རིག་གསར་བཟོ་སྐྲུན་ལས་སྡེ་ནང་ལུ་སྲུང་རྒྱབ་སྦེ་ཕྱག་ཞུ་མི་ཕོ་སྐྱེས་གཉིས་ཕྱག་བདའ་ཡོད་རུང་ཏེ་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུངམ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་བཙུན་མཆོག་གིས་ད་ས་དྲོ་པ་ཐིམ་ཕུག་ལུ་ཡོད་པའི་ཏེ་གཞིས་ཆེན་མཁར་ནང་ལུ་འགོ་འདྲེན་འཐབ་མི་ལོ་ལྟར་པདྨ་ལྟེ་བའི་གྲལ་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཉིནམ་གསུམ་གྱི་གྲོས་འཛོམས་འདི་ཡང་ན་གཞོན་དབང་ཆ་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྗོད་དོན་གུ་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་བློན་ཆེན་དང་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་འབྲེལ་ཡོད་ལས་སྡེ་དང་རྒྱལ་སྤྱིའི་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་ཤེས་རིག་གི་གཙུག་སྡེ་ཚུ་ནང་ལས་ངོ་ཚབ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་འགོ་འདྲེན་འཐབ་མི་གྲོས་འཛོམས་འདི་གིས་འབྲུག་ལུ་མཉམ་འབྲེལ་དང་སེམས་ཁམས་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དུས་ཅི་གི་གྲོས་འཛོམས་ནང་ལུ་ཨ་ལུ་དང་ན་ལོན་ཚུ་ལུ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་གསོ་བ་དང་ཤེས་རིག་དེ་ལས་མི་སྡེའི་ལས་སྡེ་ཚུ་གི་ནང་འཁོད་ལམ་ལུགས་སྒྲིང་སྒྲིང་བཟོ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། འདི་དང་གཅིག་ཁར་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་དང་བྲེབ་ཟེར་མི་ཡོངས་འབྲེལ་ཞབས་ཏོག་གི་ལས་རིམ་འདི་ཡང་སྒོ་འབྱེད་གནང་ནུག། ཏེ་ལས་རིམ་འདི་ཡང་སེམས་ཁམས་འཕྲོད་བསྟེན་གྱི་དོན་ལས་རྒྱལ་ཡོངས་དང་ལེན་གྱི་མཉམ་འབྲེལ་ཡར་དྲག་གཏང་ནི་ནང་ཐབས་ལམ་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གྲོས་འཛོམས་འདི་ནང་ན་གཞོན་ཚུ་གི་སེམས་ཁམས་འཕྲོད་བསྟེན་ལུ་རྒྱབ་སྐྱོར་ཡར་དྲག་གཏང་ནིའི་དོན་ལས་ཏེ་མཁས་མཆོག་དང་འབྲེལ་ཡོད་ལས་སྡེ་ཚུ་འཛོམས་ཡོདཔ་ཨིན་མས། ཏེ་གནད་དོན་འདི་གུ་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། ད་ད་རེས་ཀྱི་ཉིནམ་གསུམ་གྱི་མཁས་པའི་ཞལ་འཛོམས་འདི་ཚོགས་པའི་སྒང་ལས་ད་འདི་གིས་ང་བཅས་ར་རྒྱལ་ཁབ་ཀྱི་ན་གཞོན་དང་ཨ་ལུ་ཚུ་གི་སེམས་ཁམས་འཕྲོད་བསྟེན་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན་ཅིག་གསུང་གནང་ལགས། ལགས་ལགས། ད་རེས་ཀྱི་ཞལ་འཛོམས་འདི་ཉིནམ་གསུམ་གྱི་ཞལ་འཛོམས་འདི་ནང་ལུ་ད་རེས་ཀྱི་ང་བཅས་ཞལ་འཛོམས་འདི་པདྨ་གི་ཞལ་འཛོམས་གསུམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། པདྨ་གི་ཞལ་འཛོམས་ནང་ལུ་ང་བཅས་ཀྱི་དམིགས་གཏད་ཅིག་ཡོདཔ་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ད་རེས་ཀྱི་དམིགས་གཏད་འདི་འབད་བ་ཅིན་ང་བཅས་ར་གི་ན་གཞོན་དང་ང་བཅས་ར་ཨ་ལུ་འདི་ཚུ་གི་སེམས་ཁམས་ཀྱི་ནད་གཞི་འདི་ད་བཅོས་ཁ་རྐྱབ་ནི་ར་འབད་རུང་འདྲ་གོ་བ་བརྡ་སྤྲོད་ར་སྤྲོད་ནི་འབད་རུང་འདྲ་ག་དེ་སྦེ་འབདཝ་དྲག་ག་ཟེར་བའི་གི་ཏེ་གནས་སྐབས་གསརཔ་རེ་ཐབས་ལམ་གསརཔ་རེ་འཚོལ་ནི་གི་ཏེ་ཞལ་འཛོམས་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཞལ་འཛོམས་འདི་ནང་ལུ་ད་ཐབས་ཤེས་འདི་ཚུ་སྟོན་ཞིནམ་ད་ལས་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་དམིགས་གཏད་འདི་འབད་བ་ཅིན་ད་ན་གཞོན་ཚུ་ལྕོགས་གྲུབ་ཡོདཔ་བཟོ་ནི་དེ་ལས་མ་འོངས་པ་ནང་ལུ་ཡང་ཁོང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཐབས་ཤེས་འདི་ཚུ་ག་དེ་སྦེ་ར་ལག་ལེན་འཐབ་འོང་ག་ཟེར་ལགས། ད་རེས་ཞལ་འཛོམས་ནང་ལུ་ཐོན་མི་འདི་ཚུ། ལགས་ལགས། ཏེ་ང་བཅས་ར་གི་ཞལ་འཛོམས་འདི་ནམ་ར་བརྩམས་ཏེ་གིས་སྦེ་འབད་རུང་ར་དེ་ནང་ལས་ཐོན་མི་གི་གྲུབ་འབྲས་འདི་ང་བཅས་ཀྱི་ལོ་གཅིག་གི་ནང་འཁོད་ནང་ལུ་ར་ཏེ་གྲུབ་འབྲས་སྟོན་ཚུགས་པའི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཞལ་འཛོམས་འདི་ཨ་ནི་བཟུམ་སྦེ་ཞལ་འཛོམས་ཚོགསཔ་ད་ལུ་དང་པ་འདི་གོ་བ་བརྡ་སྤྲོད་འབད་ནི་གི་ང་བཅས་ར་གི་ཨ་ལུ་གི་ཉེན་སྲུང་འདི་དང་ཨ་ལུ་གི་སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་རྒྱལ་ཁབ་ནང་ལུ་ལགས། ད་ལྟོ་ང་བཅས་ར་གི་ན་གཞོན་དང་ཨ་ལུ་འདི་བདག་འཛིན་མ་འབད་བ་ཅིན་དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་གནོད་པ་ག་དེ་སྦེ་ར་འོང་ནི་ཨིན་ན་ཨ་ནི་གི་གོ་བ་བརྡ་སྤྲོད་སྤྲོད་ནི་ཅིག་ལགས། གཉིས་པ་གནས་སྐབས་གསརཔ་ཐབས་ལམ་གསརཔ་འཚོལ་ནི་གི་གོ་སྐབས་ཅིག་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལས་ཐོན་མི་གི་གོ་སྐབས་འདི་ཏེ་ང་བཅས་ཀྱིས་བར་སྟོང་མ་བཏངམ་སྦེ་ཏེ་ལོ་གཅིག་གི་ནང་འཁོད་ནང་ར་ཏེ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཏེ་གྲུབ་འབྲས་ཨ་ནི་སྦེ་སྟོན་ནི་གི་འཆར་གཞི་བརྩམས་དོ་ཟེར་ཞུ་ནི་སྦེ། ད་ད་རེས་ནངས་པ་གི་གནས་སྟངས་ནང་ལུ་བལྟ་བ་ཅིན་ད་སྟབས་མ་བདེཝ་ཅིག་འདི་ད་ང་བཅས་ར་འཕྲུལ་རིག་འདི་ཚུ་གོང་འཕེལ་འགྱོ་བའི་སྒང་ལས་འཕྲུལ་རིག་གིས་སྦེ་ཡང་ཨ་ལུ་གི་སེམས་ཁམས་འཕྲོད་བསྟེན་ལུ་གནོད་ནི་གི་ཉེན་ཁ་འདུག་པ་ལགས། ཏེ་འདི་ཚུ་ད་ང་བཅས་རྒྱལ་ཁབ་ཀྱིས་ག་དེ་སྦེ་ར་གདོང་ལེན་འབད་དོ་ག་འདི་ཚུ་ག་དེ་སྦེ་ར་སེལ་དོ་ག་ཟེར་ལགས། ལགས་ལགས། ཏེ་མ་པ་ང་བཅས་ར་མི་སེར་ཡོངས་ཀྱིས་མཁྱེན་ལགས། ང་བཅས་ར་གི་ད་རེས་ཀྱི་ད་དཔེ་འབད་བ་ཅིན་མི་སྡེ་བརྡ་བརྒྱུད་ར་འབད་རུང་འདྲ་ད་ཨ་ལུ་མང་ཤོས་ཅིག་ར་ཏེ་ག་ཏེ་ར་བལྟ་རུང་ར་སྨན་ཁང་ནང་འབད་རུང་ཚོང་ཁང་ནང་འགྱོ་རུང་ག་ཅི་འགྱོ་རུང་ཨ་ལུ་ངུ་ཅིན་ཨ་ལུ་འདི་གི་གདོང་ཁ་ལུ་མོ་བཱའིལ་ཕོན་ཅིག་སྤྲོད་སྦེ་དེ་ལས་ཨ་ལུ་འདི་གིས་མོ་བཱའིལ་ཕོན་བཏང་སྦེ་དེ་ནང་ལུ་སེམས་ཡེངས། ད་མོ་བཱའིལ་ཕོན་ནང་ལས་ལྷབ་ནི་རིག་པ་གསརཔ་སྦེ་རྒྱགས་ཚད་ཐོབ་དོ་འོང་ལགས། ཡོན་ཏན་གསརཔ་སྦེ་རྒྱགས་ཚད་ཐོབ་དོ་འོང་ལགས། ད་འདི་དང་འདྲཝ་འདི་ཏེ་ང་བཅས་ར་འདི་ར་བལྟ་སྡོད་པ་ཅིན་འདི་དང་བསྟུན་བསྟུན་མི་གི་ཏེ་སེམས་ཁམས་ཀྱི་ནད་གཞི་ ད་འདི་རུང་མཁས་མཆོག་མང་ཤོས་ཅིག་གིས་གསུངས་བཞག་ནུག་ལགས། ཨ་ནི་འབད་ནི་འདི་གིས་རྒྱལ་ཁབ་མང་ཤོས་ཅིག་ནང་གཟིགས་པ་ཅིན་ལ་ལུ་གིས་འདི་ད་རུང་ད་མི་སྡེ་བརྡ་བརྒྱུད་འདི་ཚུ་ཨ་ལུ་ལོ་16་མ་ལྷོད་ཚུན་ཚོད་ནི་ནང་ལུ་བཅའ་མར་གཏོགས་ནི་མེད་ཟེར་བའི་གི་ཁྲིམས་མེད་བཟོ་ནུག། ལ་ལུ་གིས་རུང་མ་པ་ལས་ར་མི་སྡེ་བརྡ་བརྒྱུད་ཨ་ལུ་ལུ་མ་པ་ལས་སྤྲོད་ནི་མེད་པའི་གི་ཁྲིམས་མེད་བཟོ་ནུག་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་དེ་དྲག་ག་ཟེར་མི་གི་མ་པ་རུང་ཞིབ་འཚོལ་འདི་ང་བཅས་ར་གསོ་བའི་ལྷན་ཁག་གིས་ཞིབ་འཚོལ་གནང་ནི་ཨིན་ཟེར་དེ་ཚུ་ལས་ར་ཏེ་བརྡ་བརྒྱུད་ནང་ལས་ཕར་ག་ར་བཀྲམ་སྤེལ་གནང་ནུག། ཏེ་ཨ་ནི་ཅིག་ནང་ལུ་ཏེ་ང་བཅས་ད་པདྨ་ལྟེ་བ་གི་ཧོངས་ལས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་སེམས་ཁམས་ཀྱི་ནད་གཞི་འདི་ང་བཅས་ཀྱི་དམིགས་གཏད་ངོ་མ་ཅིག་འདི་སེམས་ཁམས་ཀྱི་ནད་གཞི་དང་དེ་ལས་ཨ་ལུ་གི་ཉེན་སྲུང་གི་དམིགས་གཏད་འདི་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱི་ཧོངས་ལས་རྒྱབ་སྐྱོར་ག་དེམ་ཅིག་ཕུལ་ཚུགས་ཚུགསཔ་ཅིག་ཏེ་ང་བཅས་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ཞལ་འཛོམས་ནང་འབད་བ་ཅིན་ཁོང་བཅའ་མར་གཏོགས་མི་100་ལྷགཔ་སྦེ་འདུག་སྨོ་ལགས། ད་འདི་གིས་མ་ཚད་པར་གཞན་མི་ཕར་གཞན་མི་བཅའ་མར་མ་གཏོགས་མི་སློབ་ཕྲུག་འདི་ཚུ་དེ་བཟུམ་སྦེ་ཕམ་འདི་ཚུ་ཏེ་མི་སྡེ་ནང་ལས་ཕར་ནཱ་གི་ཞལ་འཛོམས་ནང་ལུ་ཐོན་མི་གནས་སྐབས་དང་འདི་ཚུ་གི་སྐོར་ལས་ག་དེ་སྦེ་མཁྱེན་ག་དེ་ལས་ཁོང་གིས་ཁོང་ལུ་ཡང་ག་དེ་སྦེ་ཕན་ཐོགས་འོང་ག། ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་ནང་ལུ་བཅའ་མར་གཏོགས་མི་100་ལྷགཔ་སྦེ་ཡོད་མི་ནང་ལས་མ་འདྲཝ་མ་འདྲཝ་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཤེས་རིག་ལྷན་ཁག་གི་ང་བཅས་ར་གི་སློབ་ཕྲུག་གི་ཊི་ཅར་སློབ་དཔོན་འབད་བ་ཅིན་ཏེ་སློབ་དཔོན་མར་ECCT་ལས་འགོ་བཙུགས་ཏེ་གིས་ང་བཅས་ར་ཡར་མཐོ་རིམ་སློབ་གྲྭ་གི་སློབ་དཔོན་འདི་ཚུ་ལས་འགོ་བཙུགས། དེ་ལས་སྨན་ཁང་ནང་ལཱ་འབད་མི་འབད་བ་ཅིན་མར་HA་ལས་འགོ་བཙུགས་ཏེ་གིས་ཡར་ཌོག་ཊར་སི་པེ་ཤ་ལིསཊ་ཚུན་ཚོད་ཁོང་འདི་ཚུ། དེ་ལས་ང་བཅས་ར་པོ་ལིསི་ནང་ལས་དེ་ལས་ང་བཅས་ཀྱི་ཏེ་མི་སྡེ་ཚོགས་པ་འདི་ཚུ་དེ་ནང་ག་ར་ཡོད་ལགས། གཞན་འདི་ལུ་ཏེ་ང་བཅས་ར་གི་ཕམ་འདི་ཚུ་ཡང་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད། ག་ཅི་སྨོ་ཟེར་བ་ཅིན་ག་ར་གིས་སླབ་ནི་ཅིག་འོང་ཟེར་མནོ་ཡི་ལགས། དེ་ནང་ལུ་ང་བཅས་ར་གི་དགོ་མི་འདི་ང་བཅས་ར་གི་ཨ་ལུ་གི་སེམས་ཁམས་ཀྱི་ནད་གཞི་སེམས་ཁམས་སྒྲིང་སྒྲིང་བཟོ་ནི་མས་པ་ལགས། ཨ་ནི་འབདཝ་ད་ང་བཅས་ར་ག་ར་གིས་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་པ་ཅིན་དེ་ནང་ལས་གྲུབ་འབྲས་ཅིག་ལེགས་ཤོམ་སྦེ་ཐོན་འོང་ཟེར་མནོ་ཡི་ལགས། ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་གི་སེམས་ཁམས་ཀྱི་ནད་གཞི་ད་སྦོམ་འདི་ར་ཏེ་ང་བཅས་ར་ད་དཔེར་ན་ཨིང་སྐད་ནང་འབད་བ་ཅིན་སུ་སའིཌ་ཟེར་རང་སྲོག་རང་བཅད་མི་གི་འབད་བ་ཅིན་ཏེ་དེ་ནང་ལུ་མང་ཤོས་ཅིག་ང་བཅས་ར་ན་གཞོན་འདུག་པ་ལགས། ད་ཨ་ནི་འབདཝ་ད་ཨ་ནི་ཚ་གྱང་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མས། སྨྱོ་རྫས་དང་ལག་ལེན་འདྲེས་ཡོད་མི་འདི་ཚུ་ཡང་མང་ཤོས་ཅིག་ང་བཅས་ར་ན་གཞོན་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཞལ་འཛོམས་ནང་ལས་གནས་སྐབས་གསརཔ་ཐབས་ལམ་གསརཔ་འདི་ཚུ་བཅུད་བསྡུ་ཞིནམ་ལས་སྦེ་ཏེ་ང་བཅས་པདྨ་ལྟེ་བ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ག་ར་ལེགས་ཤོམ་སྦེ་བཟོ་ནི་གི་ཏེ་དམིགས་གཏད་བསྐྱེད་དོ་ཟེར་ཞུ་ནི་མས། འབྲུག་དང་ཕི་ལི་པིནས་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་ལམ་འདི་གཞུང་འབྲེལ་དུ་ད་རིས་གཞི་བཙུགས་འབད་ཡོདཔ་ཨིན་པས། ཏེ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་འདི་རྒྱ་གར་ནིའུ་ལྡི་ལི་ལུ་སྦེ་ཏེ་སྐུ་ཚབ་ཝི་རྣམ་རྒྱལ་དང་ཏེ་ཇོ་སེལ་ཧྥ་རན་སིས་ཀོ་གཉིས་ཀྱི་བར་ན་ལུ་བཀོད་ནུག། དེ་ཁར་སྐུ་ཚབ་གཉིས་ཀྱིས་ཏེ་དགའ་ཚོར་ཡོད་ལུགས་ཚུ་དང་ལྷོད་མེད་ལུགས་ཚུ་ནང་ལས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་ཡོད་པའི་སྐོར་ལས་བཤད་དེ་ཡོདཔ་ཨིན་མས། དེ་མ་ཚད་ད་ལས་ཕར་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཉམ་འབྲེལ་དང་གོ་སྐབས་གསརཔ་ཚུ་ཧེང་སྐལ་ར་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་ལུ་ཏེ་ད་རིས་འབྲུག་རྒྱལ་ཁབ་ཀྱིས་རྒྱལ་ཁབ་58་དང་གཅིག་ཁར་ལུ་ཟུང་ཕྱོགས་ཀྱི་མཐུན་ལམ་ཚུ་ཡོདཔ་ཨིན་མས། ཁ་ཙ་ཕུན་ཚོགས་གླིང་ལུ་ཏེ་ཆུ་རུད་ཐོན་པའི་གི་སྐབས་ལུ་ཏེ་རིག་གསར་བཟོ་སྐྲུན་ལས་སྡེ་ནང་ལུ་སྲུང་སྐྱོབ་སྦེ་ཕྱག་ཞུ་མི་ཕོ་སྐྱེས་གཉིས་བཟོ་སྐྲུན་གྱི་ས་གོ་ནང་ལུ་བྱེམ་སྤུངམ་བཞག་མི་གུ་ལུ་ཐོགས་ལུས་ཡོདཔ་ཨིན་མས། ཏེ་ཨ་མོ་ཆུ་འདི་བྲལ་མི་ལུ་བརྟེན་ཏེ་སྦེ་ཁོང་གཉིས་སྡོད་ས་གི་ས་གོ་འདི་ཡང་ཏེ་ཕྱགས་འབག་ནི་འགོ་བཙུགས་ཏེ་འདུག། ཏེ་དེ་གིས་སྦེ་ཁོང་གཉིས་འགྱོ་ས་གི་ལམ་མེདཔ་ལས་ཏེ་ཕྱགས་བདའ་ཡོད་རུང་ཚེ་ལུ་བར་ཆད་མ་བྱུངམ་ཨིན་མས། ཏེ་གསོ་བའི་ལྟ་ཞིབ་འབད་བའི་གི་སྐབས་ལུ་ཁོང་གཉིས་ཆ་རའི་གནས་སྟངས་འདི་ལེགས་ཤོམ་སྦེ་ར་ཡོདཔ་མ་ཚད་ཏེ་ཁོང་གཉིས་ལཱ་འབད་སའི་ལས་སྡེ་གིས་ཡང་རིམ་གྲོ་འབད་ནི་ཚུ་རྩིས་ཏེ་སྦེ་ཏེ་དགོས་མཁོའི་རྒྱབ་སྐྱོར་ཚུ་ག་དེ་དྲག་དྲག་འབད་འོང་ཟེར་མས། ཏེ་ད་རིས་ཁོང་ཕོ་སྐྱེས་གཉིསཔོ་འདི་ངལ་གསོ་ནང་ལུ་བཏང་སྟེ་འདུག། ཏེ་ང་བཅས་རྒྱང་བསྒྲགས་ཀྱིས་ཁོང་གཉིས་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། ཇར་ཀིན་ཟེར་ཁོ་ཨ་ནི་སྦེ་ག་རི་གི་སིཊ་འདི་ཚུ་སིཊ་གི་ཀ་བར་འདི་ཚུ་ཚེ་ཏེ་དེ་ལས་ཨ་ནི་གྲུ་བཟོ་ནི་ཏྲའི་འབད་ན་ཅིག། གྲུ་བཟོ་ནི་ཏྲའི་འབདཝ་ད་ཐགཔ་འདི་ཚུ་སེལ་མ་ཐོབ། ཨ་ནི་སྦོ་ཡི་སྦོ་ཡི་ར་འོངམ་ད་ཨ་ནི་ག་ཅི་འབད་ན་མ་ཤེས་ང་བཅས། ཏིང་ཏིང་རྐྱབ་སྦེ་ར་འགྱོ་ཡི་ལགས། འགྱོ་ནི་འདི་ནཱ་ལས་ག་ཅི་ལོ་ནཱ་འཐེན་ནི་ཏྲའི་འབད་བ་ལགས། ང་བཅས་ནི་ཕརསཊ་ནང་དེ་ལས་ཆུ་གི་ཆག་པ་སྦེ་མར་ལྟར་འབག་ཡི་ཟེར་མས། ཡ་ཡ་ཝ་ཆ་ར་ད་སྦེ་འདི་ཚུ་རེ་ནུག་ཟེར་ཨ་ནི་སྦེ་ར་བྱོན་ཡི་ལགས་མས། ཕརསཊ་ཊའིམ་ནང་ཕྱི་ཁར་འཐོནམ་ད་འདི་ཤི་ཤི་བཟུམ་སྦེ་ར་མནོ་ཡི་ལགས་མས། ང་ནཱ་ལས་ཇའི་སྒང་བརྒལ་ཅི་ལགས་མས། ཇའི་སྒང་ལས་ཧ་ལམ་མར་ལྟར་ལྷོད་ཅི་ལགས། ག་ཅི་སླབ་མི་ཤེས་ལགས། ས་གོ་མིང་འདི་མར་ཧ་ལམ་རྡོ་རུ་ཆུ་ཧ་ལམ་འདུག་མས། ག་ར་ཨ་ནི་ཆུ་མེད་ལགས། སུའི་མིང་བཏང་སྦེ་འགྱོ་ཡི་ལགས། སྦུག་ན་ལས་ཤིང་གུ་ཐོག་སྦེ་ལུས་སོ་ལགས། ཤིང་ད་ཟུམ་ས་ད་ཨ་ནི་སྦེ་ས་ད་ཡར་ད་མར་ད་འགྱོ་ད་འདི་ཨ་ཙི་ཧོབ་ར་མི་བདེ་བས་ལགས། ཆུ་ཨ་ནི་སྦེ་ག་ར་ཨ་ནི་སྦོམ་སྦོམ་སྦེ་འདུག་ལགས། ག་ར་ཨ་ཙི་ཨ་ནི་ཤིང་འདི་དེ་ལས་མར་ལས་ལམ་བདའ་སྦེ་ཕར་ཨར་མི་ཀེམཔ་ནང་ ཊ་རིག་ཕར་འགྱོ་བ་ལགས། ཕར་འགྱོ་བའི་ཀོལ་བཏང་ཡི་ལགས་ཨ་པ་ལུ། སར་ཝེ་འབད་ས་གིས་མ་ལང་ཟེར། ཨ་ནི་ཊིག་ཊོག་ནང་འདི་བཟོ་ནུག་པ་ལགས། ལའིབ་བཟོ་སྦེ་ཏེ་ཕེ་མི་ལི་ཨ་པ་གིས་ཤེས་ནུག་ལགས་ཨ་ནི་ནང་། ཏེ་ཊིག་ཊོག་ནང་རེསཊ་ཨིན་པིས་ཚུ་བཞག་ནུག་ཟེར། ཡ་སྨན་ཁང་ནང་འགྱོ་སྨན་ཁང་ནང་ལྷོདཔ་ད་རྐྱངམ་ཅིག་ང་ལུ་སླབ་ཅི་ལགས། ཨ་པ་དང་ཨིན་ཅི་ལགས། ད་ནཱ་ཚུ་ག་ནི་མ་འབད་བ་ཅིན་ཡར་ཤོག་ཨི་ཁར་ཤོག་ཟེར་སླབ་ནི་ལགས། ཨ་ནི་རིམ་གྲོ་ལུ་ཨ་ནི་ཚུ་འབད་ནི་ག་ནི། ཧེ་ལི་ཀོབ་ཊར་ཨ་ནི་ཆ་རོགས་འབད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅིབ་སར་ནཱ་སའིཌ་གི་སུ་པར་ཝའི་ཛར་ཚུ་གིས་ད་ཨ་ནི་བཟུམ་མ་འབད་བ་ཅིན་ང་བཅས་ནཱ་ད་ལྟོ་མི་སྦེ་མ་ལྷོད་འོང་ལགས། ཏེ་དྲག་ཤོས་པོ་ལིསི་ཚུ་པོ་ལིསི་འདི་ཚུ་དེ་ལས་ང་བཅས་ར་ནཱ་སི་ཊཱཕ་ཚུ་ལུ་ཨ་ནི་བཟུམ་བཀའ་དྲིན་ཆེ་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་ཧར་ལུ་ཏེ་ཆུ་རུད་ཅིག་ཐོན་མི་དེ་གིས་འཕྲུལ་ཆས་ལག་ལེན་འཐབ་མི་ཅིག་ཕྱག་འབག་མི་གི་ཕུངམ་དེ་རྒྱ་གར་ལས་ཐོབ་ཅི་ཟེར་མས། ཨིན་རུང་ཏེ་ཕུངམ་དེ་ཐོབ་སའི་ས་གོ་དང་དུས་ཚོད་དེ་ཏན་ཏན་མ་ཤེས་པར་འདུག། ད་རུང་ཆུ་རུད་དེ་གིས་ཏེ་ལྟ་རྟོག་པ་ཅིག་ཕྱག་འབག་མི་དེ་ད་ལྟོ་ཡང་འཚོལ་མ་ཐོབ་པར་ཡོདཔ་ལས་དབང་འཛིན་ཚུ་གིས་བཀོད་མི་ནང་ལུ་ཏེ་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་མས། ཏེ་ཆུ་རུད་ཐོན་པའི་གི་སྐབས་ལུ་ཁོང་གཉིས་ཆ་ར་ཏེ་ས་གནས་དེ་ནང་ལུ་ས་གཏེར་ལས་སྡེ་ཅིག་གི་ལཱ་འབད་མི་ཚུ་སྡོད་ས་གི་སྒར་ནང་ལུ་སྡོད་ཡོདཔ་ཨིན་མས། དེ་དང་གཅིག་ཁར་ཏེ་དགའ་སྐྱིད་གླིང་ལུ་འབྲུག་བརྒྱུད་འཕྲིན་གྱི་རྒྱུན་ལམ་མེདཔ་ཐལ་མི་དེ་ཏེ་ཉམས་བཅོས་འབད་ཚུགས་ཏེ་འདུག། བསམ་རྩེ་ལུ་ཁ་ཙ་ཏེ་ཆུ་རུད་ཅིག་ཐོན་མི་དེ་གིས་རིང་ཚད་ཕིཊ་400འབད་མི་ཏེ་རྣམ་རྒྱལ་སྡེ་གི་ཟམ་དེ་ཆག་འབག་པའི་གི་ཤུལ་ལུ་དོན་ཆུ་ཁ་རྒེད་འོག་གི་མི་སེར་ཚུ་གཞན་མི་ས་གོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་མ་ཚུགས་པར་འདུག། ད་རུང་རྒེད་འོག་དེ་ནང་ལུ་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་ཡང་མེདཔ་འགྱོ་སྟེ་ཡོདཔ་ཨིན་མས། རྫོང་ཁག་དེ་ནང་དོན་ཆུ་ཁ་རྒེད་འོག་དེ་གཞན་མི་རྒེད་འོག་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་སྤྱི་ལོ་2017ལུ་རྐྱབ་མི་ཟམ་དེ་ལས་བརྒལ་མེདཔ་ཨིན་མས། ཨིན་རུང་ཟམ་དེ་བདུན་ཕྲག་ངལ་གསོའི་སྐབས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཆག་ད་ཡོདཔ་ལས་རྒེད་འོག་དེ་ནང་གི་མི་སེར་སྟོང་ཕྲག་བཞི་མ་ལངམ་ཅིག་གཞན་མི་ས་གོ་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་འདུག། ད་རུང་སློབ་ཕྲུག་30དེ་ཅིག་དང་སློབ་དཔོན་ཚུ་རྒེད་འོག་དེ་ནང་ཐོག་ལུས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཟླ་གསར་གྱི་དུས་སྟོན་དེ་བརྩི་སྲུང་འབད་ནི་གི་དོན་ལས་གཡུས་ཁར་འོང་མི་ཚུ་ཨིན་མས། དེ་བཟུམ་སྦེ་རྒེད་འོག་སོ་སོ་ཚུ་ནང་ལཱ་འབད་མི་དོན་ཆུ་ཁ་གི་མི་སེར་ཚུ་ཡང་ལོག་རང་སོའི་ས་གོ་ཚུ་ནང་འགྱོ་མ་ཚུགས་པར་འདུག། དེ་དང་གཅིག་ཁར་རྒེད་འོག་དེ་ནང་བྱ་དང་ཕགཔ་གསོ་སྐྱོང་ཁང་ལེ་ཤ་ཡོད་མི་དང་བསྟུན་ཧེ་མ་ལས་ཡོད་པའི་གཟེམ་དང་ལྟོ་ཚུ་རྫོགས་དོ་ཡོདཔ་ལས་སོ་ནམ་པ་ཚུ་ཚ་གྱང་ལང་སྟེ་འདུག། ཏེ་གནས་སྟངས་ཚུ་ལྟ་རྟོག་འབད་ནི་གི་དོན་ལས་དོ་རུང་ཁ་དྲུང་ཁག་བདག་སྐྱོང་དང་རྫོང་ཁག་གི་འགོ་དཔོན་ཚུ་ཁ་ཙ་ལས་ཟམ་གྱི་ས་གོ་ནང་ལྷོད་དེ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གཞན་ཁར་འགྱོ་མ་ཚུགས་པར་ལུས་མི་དང་དགོས་མཁོ་བའི་ཅ་རྣམ་ཚུ་བཀྲམ་ནི་དེ་ལས་སྒོ་ནོར་གྱི་ཕྱགས་ཚུ་བསྐྱལ་ནི་གི་དོན་ལས་གནམ་གྲུ་ཧེ་ལི་ཀོབ་ཊར་དགོ་པའི་སྐོར་ལས་ནང་སྲིད་ལྷན་ཁག་ལུ་ཞུ་བ་ཕུལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་ཚོ་དྲོ་པ་ཐིམ་ཕུག་གཞིས་ཆེན་མཁར་ནང་སྦེ་འགོ་འདྲེན་འཐབ་མི་ལོ་ལྟར་པདྨ་ལྟེ་བའི་གྲོས་འཛོམས་ཐེངས་གསུམ་པའི་ནང་དབུ་བཞུགས་གནང་ནུག། ཁ་ཙ་ཕུན་ཚོགས་གླིང་ལུ་ཆུ་རུད་སྦོམ་ཅིག་ཐོན་པའི་སྐབས་ལུ་རི་ས་བཟོ་སྐྲུན་ལས་སྡེ་ནང་ལུ་སྲུང་རྒྱབ་སྦེ་ཕྱག་ཞུ་མི་ཕོ་སྐྱེས་གཉིས་ཕྱག་བདའ་ཡོད་རུང་ཚེ་ལུ་བར་ཆད་མ་བྱུངམ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྣམ་དཀར་དགེ་བའི་གི་ལཱ་ཚུ་འབད་ནི་དང་ལྷ་ཚུ་གསོལ་ནི་བྱ་སྒུག་རྐྱབ་ནི། སྨན་སྦྱོར་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩིས་ནི་ལས་བའི་བསྟུན་གྲོས་འབད་ནི་གཉེན་རྐྱབ་ནི་ཀླུ་མཆོད་ནི་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་16གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ལས་བའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀྲ་དབང། མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24 སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25 སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20 སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར། ད་ཅི་གནས་ཚུལ་གྱི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་འདི་ལྷབ་པ་ཅིན་བློ་སླབ་ནི་བརྡ་དོན་སྤྲོད་ལེན་འབད་ནི་འདི་རྐྱངམ་ཅིག་ཨིན་ན་ཡང་ཅིན་ཁེ་ཕན་གཞན་ཡང་ཡོད་ག་ཟེར། ང་ར་ནཱ་སྐད་ཡིག་གཙོ་འཛིན་འགོ་དཔོན་འོགམ་སློབ་དཔོན་ཀུན་བཟང་རྡོ་རྗེ་ལུ་ཞུ་འབདཝ་ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་མི་འདི་ལས་བརྟེན་ཏེ་གི་སྦེ་བརྡ་དོན་སྤྲོད་ལེན་གྱིས་མ་ཚད་ང་བཅས་ར་གི་ཕྱིའི་བྱ་བ་སྤྱོད་ལམ་ནང་གི་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ཟེར། དེ་ཚུ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་དཔེ་དང་དོན་དང་བཅས་པའི་སློབ་དཔོན་ཁོ་ར་གིས་ར་ད་ཅི་བཀའ་དྲིན་བསྐྱངས་ཡི་ཟེར། ད་ཅི་བཟུམ་ཅིག་འབད་བ་ཅིན་སློབ་དཔོན་ང་བཅས་ར་ནི་གི་དྲི་བ་དྲིས་ལན་གྱི་རིམ་པ་འདི་ཏེ་ལུས་ཀྱི་སྒོ་ལས་འདི་ཡོངས་སུ་རྫོགསཔ་འདི་ད་རེས་དུས་ཚོད་ཀྱི་རིམ་པ་གིས་བདའ་མི་ཟུན་པས། ཨིན་རུང་ཏེ་དུམ་གྲ་རེ་དཔེ་དང་དོན་སྦྲགས་ཏེ་གི་སྦེ་བཤད་པ་ཅིན་མི་གིས་ཧ་གོ་ནི་འཇམ་ནི་འདྲས་ཟེར་ང་ར་གིས་དྲི་བ་ཞུ་བཞིན་དུ་སློབ་དཔོན་གྱིས་མ་ཚད་ཟེར་བའི་བཀའ་དྲིན་བསྐྱངས་ཡི། བཀའ་དྲིན་ཆེ་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་བློ་སླབ་ཐངས་ཀྱི་ཅིག་ཁག་ཆེ་ནི་འདྲས་ཟེར་ལགས། ཨ་ནི་འབདཝ་ད་བློ་སླབ་ཐངས་ནང་ལུ་སྐད་ཡིག་ལྷབ་པ་ལས་བརྟེན་ཏེ་གི་སྦེ་སྐད་ཡིག་དང་འབྲེལ་བའི་གི་ཆོས་ཚན་རྫོང་ཁ་གི་ཆོས་ཚན་ནང་ཡོད་མི་ཚུ་ལས་བརྟེན་བློ་སླབ་ཐངས་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ལོག་སྟེ་ར་ལས་རིམ་འཕྲོ་མཐུད་གཟིགས་མི་གི་ད་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ར་ཨིན། ད་ཅི་ང་བཅས་ལུས་དང་ངག་གི་འབདཝ་ད་ལུས་ཀྱི་འདི་ཧ་ལམ་ཅིག་ཆེ་ད་ཀོ་ད་ཅིག་མཇུག་བསྡུ་ད་ཡི་ལགས། ད་ངག་གི་འདི་བཟུམ་ཅིག་འབད་རུང་ད་ངག་གི་སྤྱོད་པ་འདི་ད་ཁག་ཆེ་ར་ཆེ་བ་སྨོ་ཤིག་ལགས། མ་པ་འདི་ཏེ་ད་ལུས་ངག་ཡིད་གསུམ་འདི་ཏེ་ཁག་མི་ཆེ་ཟེར་ག་གིས་མི་སླབ་འོང་། ལུས་ངག་ཡིད་གསུམ་གྱི་སྤྱོད་པ་འདི་སྤྱོད་པ་བཟང་པོ་འདི་ང་བཅས་ར་ཆོས་ལུགས་ག་ཅི་ཨིན་རུང་ཨིན། མི་རིགས་ག་ཅི་ཨིན་རུང་ཨིན། ག་ར་ལུ་ཁག་ཆེ་ར་ཅིག་ག་ར་ལུ་དགོ་ར་དགོ་པས་སྨོ་ཤིག་ལགས། ག་གིས་སྤྱོད་པ་ངན་པ་འདི་ཆོས་ལུགས་ག་ཅི་ནང་ལས་ར་འབད་རུང་སྤྱོད་པ་ངན་པ་འབད་ས་ག་ཏེ་ལས་མི་ཐོན་མས་ལགས། ཏེ་ག་ར་ཆོས་ལུགས་ག་ར་ནང་ལས་ལམ་སྟོན་བསླབ་བྱ་འདི་སྤྱོད་པ་ལེགས་ཤོམ། ལུས་ངག་ཡིད་གསུམ་གྱི་སྤྱོད་པ་འདི་བཟང་པོ་སྨོ་ཤིག་ལགས། དེ་ར་འབད་རུང་ང་བཅས་ར་མི་རིགས་འབད་རུང་མི་རིགས་ག་གིས་ར་འབད་རུང་རེ་བ་འདི་དེ་ར་འབད་དོ་བ། ཏེ་འདི་ང་བཅས་ར་ག་ར་ལུ་དགའ་མི་གི་ད་བྱ་བ་སྤྱོད་ལམ་ཅིག་འབདཝ་ད་ད་ངག་གི་འདི་གཙོ་བོ་ར་མི་གི་ནང་ན་ག་ཅི་མནོ་ཡི་ན་འདི་གནམ་མེད་ས་མེད་ང་བཅས་མིག་ཏོ་གིས་བདའ་མ་ཚུགས་ནི་འདི་གིས་མིག་ཏོ་གིས་མངོན་སུམ་མ་མཐོང་ནི་འདི་གིས་ཏེ་ལཱ་ཁག་ཙམ་ཅིག་འདུག། དེ་འབདཝ་ད་ལུས་ཀྱི་རྣམ་འགྱུར་དང་ངག་གི་ཐོག་ལས་ངག་ཐོག་ལས་སླབ་ཐངས་བཅའ་ཐངས་འདི་ཚུ་མི་གིས་མཐོང་ནི་ཡོད་གོ་ནི་ཡོད་ནི་འདི་གིས་འདི་ཁག་ཆེ་ར་ཆེ་བ་འདི་སྨོ་ཤིག་ལགས། ད་ཨ་ནི་འབདཝ་ད་ད་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཞུ་བ་ཅིན་ཏེ་ངག་གི་བཟུམ་ཅིག་འབད་རུང་ཏེ་ད་གཙོ་བོ་ར་ང་བཅས་ར་བློ་སླབ་པའི་གི་སྐབས་སུ་ལུ་ད་ད་ཅི་སྤྱོད་འཇུག་ནང་ལས་ལེ་ཤ་ཞུ་ད་ཡི། ཏེ་སྤྱོད་འཇུག་འདི་སློབ་གྲྭ་ནང་འབད་རུང་གནམ་མེད་ས་མེད་རྒས་ཤིང་རྒསཔ་འདི་ལྟ་ནི་མིན་འདུག་པ་སྨོ་ལགས། ཏེ་ཧེ་མ་འདི་འདུག། ད་ད་རེས་ནངས་པ་མེདཔ་འདི་མེན་མེན་འདུག་ནི་འདུག། ད་སྤྱོད་འཇུག་ ད་ཨ་ནི་ང་གིས་འདི་ཁག་ཆེ་ནི་འདི་གིས་སྤྱོད་འཇུག་ནང་ལས་ཅིག་ཞུ་ད་པ་ཅིན་སྤྱོད་འཇུག་ནང་ལས་འབད་རུང་ཨ་ནི་སྨྲ་ན་ཡིད་ཕེབས་འབྲེལ་བ་དང་། དོན་གསལ་ཡིད་དུ་འོང་བ་དང་། ཆགས་སྡང་ཞེ་སྡང་སྤང་བ་དང་། འཇམ་ཞིང་རན་པར་སྨྲ་བར་བྱ་ཟེར་མི་ཚིག་ཅིག་ཡོད་པས་ལགས། ལགས། ཏེ་ད་ཨ་ནི་ཚུ་གི་གོ་དོན་ཨིན་མས། དེ་ལས་དེ་བཟུམ་སྦེ་བཤེས་སྤྲིང་ནང་བཟུམ་ཅིག་འབད་རུང་ཏེ་བཤེས་སྤྲིང་དང་དགེ་ཚུལ་ལག་ལེན་འདི་མར་ང་བཅས་ཨ་ཙི་ཞིབ་ཆ་སྦེ་བལྟ་ནི་ཨིན་ལགས། མི་སྡེ་ནང་ཡང་ཡོངས་གྲགས་ཨིན་མས་ལགས། མི་སྡེ་ནང་ཡང་ཡོངས་གྲགས་འདུག། ལགས། ད་སྤྱོད་འཇུག་གི་འདི་ཡང་འགྲེལ་བཤད་སྦེ་མ་རྐྱབ་པར་ཞིནམ་ལས་ལུང་རྐྱངམ་ཅིག་སྦེ་བཞག་ཞིནམ་ལས་མར་བཤེས་སྤྲིང་དང་དགེ་ཚུལ་ལག་ལེན་ནང་ལས་ཞུ་དགོ་ནི་མས། ལགས། བཤེས་སྤྲིང་ནང་བཟུམ་ཅིག་འབད་རུང་ག་ཅི་ལོ་སློབ་དཔོན་ཀླུ་སྒྲུབ་ཀྱིས་ཕར་རྒྱལ་པོ་བདེ་སྤྱོད་བཟང་པོ་ལུ་ལམ་སྟོན་བསླབ་བྱ་ཅིག་ག་དེ་སྦེ་གསུངས་ནུག་ཟེར་བ་ཅིན། རྒྱལ་བའི་སྙིང་ལ་འབབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེ་བོ་རྣམས་ཀྱིས་ནི། སྦྲང་རྩི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་ལས་ཐ་མ་སྤང་ཟེར་གསུངས་ནུག་པ། དོན་དག་རྡོག་རྡོག་སྦེ་བཅུད་བསྡུ་སྟེ་སྦེ་ཞུ་བ་ཅིན་ག་ཅི་སླབ་སྨོ་ཟེར་བ་ཅིན་ག་ཅི་གསུངམ་སྨོ་ཟེར་བ་ཅིན་ཏེ་ང་བཅས་ར་ཕར་སྙིང་ལ་འབབ་པ་སྦྲང་རྩི་ལྟ་བུ་གི་ཚིག་ཟེར་སྨོ་ལགས། དེ་ལས་ཏེ་སྙིང་ལ་འབབ་དང་ལྡན་པར་སྨྲ་བ་མེ་ཏོག་ལྟ་བུ་གི་ཚིག། ལོག་པར་སྨྲ་བ་མི་གཙང་བ་ལྟ་བུའི་ཚིག་ཟེར་དཔེ་དང་དོན་སྦྲགས་ཏེ་གི་སྦེ་དཔེ་དང་དཔེ་ཅན་སྦྲགས་ཏེ་གི་སྦེ་གསུམ་གསུངས་ནུག་པ་སྨོ་ལགས། ཏེ་ཨ་ནི་གསུམ་ལས་ག་དེ་སྤང་དགོཔ་སྨོ་ཟེར་བ་ཅིན་མར་ཐ་མ་ལོག་པར་སྨྲ་བ་མི་གཙང་ལྟ་བུའི་ཚིག་དེ་སྤང་དགོ་ཟེར། ད་བཅུད་ངོ་མ་དེ་ག་ཅི་སྨོ་ཟེར་བ་ཅིན་མི་ལུ་ནམ་ར་སླབ་རུང་བློ་འདི་ཏེ་རོགས་ཀྱི་སེམས་ཁར་བབས་པའི་གི་བློ་རྣ་བར་འཛུལ་བའི་གི་ཚིག་སྨོ་ལགས། ཧན་ཏོང་ཏོ་སྦེ་དེ་ལས་སླབ་ཐངས་དེ་འཇམ་ཏོང་ཏོ་སྦེ། མེ་ཏོག་བཟུམ། འོང་ལགས། མེ་ཏོག་བཟུམ་སྦེ་དང་དེ་ལས་སྦྲང་རྩི་ལྟ་བུ། སྦྲང་རྩི་ཟེརཝ་ད་སྦྱང་མས་སྨོ་ཤིག་ལགས། ལགས། སྦྱང་མི་སྦྱང་འདི་ག་གིས་ཐུགས་དགྱེས་པས་སྨོ་ཤིག་ལགས། མེ་ཏོག་འབད་རུང་མེ་ཏོག་ག་གི་མིག་ཁར་ཡང་ལེགས་པས། ཨ་ནི་བཟུམ་མའི་གི་ཚིག་འདི་ཚུ་དགེ་ཚུལ་ལག་ལེན་བཟུམ་ཅིག་འབད་རུང་རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་། རྒྱལ་བའི་སྲས་ཀྱི་སྤྱོད་ཚུལ་ཉམས་འགྱུར། དེ་ཕྱིར་གཞན་གྱི་ཡིད་དུ་མི་འོང་བའི། ཚིག་རྩུབ་སྤོང་བ་དགེ་ཚུལ་ལག་ལེན་ཨིན་ཟེར་མི་ཅིག་ཡོདཔ་འདི་སྨོ་ཤིག་ལགས། གསུངས་ཏེ། ད་ཨ་ནི་ཚུ་ཚིག་རྩུབ་འདི་སྤང་དགོ། ཚིག་རྩུབ་འདི་སྤངམ་ད་ལུ་ཕར་ག་ཅི་སླབ་དགོཔ་སྨོ་ཟེར་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་རོགས་ཀྱི་སེམས་ཁར་བབས་པའི་གི་ཚིག་དང་གཏམ་འདི་ཚུ་སླབ་དགོ་པའི་ལོ་རྒྱུས་མས་པ་འདི་སྨོ་ཤིག་ལགས། རྫོང་ཁ་ལུ་སྤྲོ་བ་བསྐྱེད་དེ་གི་སྦེ་ཨ་ནི་དགེ་ཚུལ་ལག་ལེན་ལྷབ་ནི་ཡོད་མི་ཚུ་ལེགས་ཤོམ་སྦེ་སྦྱང་དགོ་ནི་མས་སྨོ་ལགས། ཐུགས་བདེན་མས་ལགས། དེ་ལས་ཅིག་རྫོང་ཁ་གི་སྐད་ཡིག་འདི་ལུ་སྤྲོ་བ་བསྐྱེད་དེ་སློབ་སྦྱོང་གནང་པ་ཅིན། ལགས། ཏེ་ཨ་ནི་རྫོང་ཁའི་སྐད་ཡིག་ལྷབ་པའི་ཞོར་ཁ་ལུ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་རང་གི་མི་ཚེ་ནང་ལུ་ཁག་ཆེ་བའི་གི་ཁག་ཆེ་བའི་ནང་ལས་ཆེ་ཤོས་ཟེར་ཞུ་རུང་བཏུབ་པས་སྨོ་ཤིག་ལགས། ཨ་ནི་བཟུམ་འདི་ཚུ་ཏེ་ང་བཅས་ཧ་གོ་ཚུགས་ཟེར། ལགས་སོ། ད་ངོ་མ་འདི་ར་ང་བཅས་ར་དཔྱེ་གཏམ་ནང་ཡང་སླབ་ནི་ཡོདཔ་སྨོ་ལགས། ལེབ་ཁ་ལས་མ་ག་ཅི་ལོ་བཟོཔ་ཁ་ལས་མ་ཐོནམ་ལེབ་ཧིང་ཁར་མ་ཉོ་མ་མནོ་ཟེར། ཏེ་ང་བཅས་ར་གི་ཁྱད་ཆོས་བཟངམ་ཅིག་འདི་ང་བཅས་ར་འབྲུགཔ་ཟེརཝ་ད་ལུ་བསམ་པ་སེམས་བསྐྱེད་བཟང་ར་བཟང་དགོ་ཟེར། བསམ་པ་སེམས་བསྐྱེད་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་ཁ་ལས་བློ་སླབ་ནི་འདི་དང་འབད་བཞག་བཅའ་བཞག་འདི་ཨ་ནི་བསམ་པ་སེམས་བསྐྱེད་ཀྱིས་སྦེ་ལཱ་བཀོལཝ་ཨིན་ཟེར་སླབ་ནི་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ད་བསམ་པ་སེམས་བསྐྱེད་ཀྱི་ཐད་ཁར་ལྷོད་དེ་འབད་རུང་སྐད་ཡིག་ལུ་སྤྲོ་བ་བསྐྱེད། སློབ་གྲྭ་ནང་འབད་བ་ཅིན་ལྷབ་སྦྱང་འབད་ནི་སྨོ་ལགས། རང་གི་དོན་ཚན་རྫོང་ཁ་གི་ཤེས་ཚད་འདི་ལྷབ་སྦྱང་འབད་བ་ཅིན་ཤར་དང་ལྷོ་ཁ་ནང་ཚུ་ཡང་བཅོ་ཁ་རྐྱབ་ཚུགས་ནི་མས་ཟེར། ད་མི་སྡེ་ནང་བཟུམ་ཅིག་འབད་བ་ཅིན་ཏེ་རྫོང་ཁ་འདི་སྣང་མེད་བཅུག་མ་བཞག་པར་ཞིན་ན་རྫོང་ཁ་དང་འབྲེལ་བའི་ཀི་དེབ་རེ་ཐུགས་ལྷབ། ཆོས་དང་འབྲེལ་བའི་གི་ཀི་དེབ་རེ་ཐུགས་ལྷབ་པ་ཅིན་སྐད་ཡིག་ཡང་གོང་འཕེལ་ཐེབས་པའི་ཁར་རང་གི་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ནི་ཨིན་པས་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་སྦེ་ལུས་པའི་གི་ང་བཅས་ར་བསམ་པ་སེམས་བསྐྱེད་བཅོ་ཁ་རྐྱབ་ནི་གི་ལམ་སྟོན་དང་བསླབ་བྱ་ཅིག་སྐད་ཡིག་དང་རིགས་བསྒྲེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས་སྦེ། ད་ཨ་ནི་བསམ་པ་སེམས་བསྐྱེད་ཀྱི་ལོ་རྒྱུས་འདི་མ་ཞུ་བའི་གི་ཧེ་མ་ད་ཅི་ཨ་ཙི་ཙི་ཁ་སྐོང་ཅིག་ད་ཅི་འདི་ཁ་སྐོང་ཅིག་ཞུ་དགོ་ནི་མས་ལགས། ང་བཅས་ནི་འཇིག་རྟེན་དཔྱེ་གཏམ་ལུ་ཡང་སླབ་ནི་ཡོདཔ་སྨོ་ལགས། ཁ་ཧེམ་རོགས་ལུ་བྱིན། ཟས་ཞིམ་རང་གིས་ཟ་ཟེར་སྨོ་ལགས། ད་ཨ་ནི་དཔྱེ་གཏམ་ལས་འབད་རུང་ཨ་ནི་བཟུམ་སྦེ་འདུག། དེ་ལས་ད་ད་ཅི་ད་གནད་འགག་ཆེ་ཤོས་ཅིག་ག་ཅི་ཁ་གསལ་ཅིག་ཞུ་དགོ་པས་ཟེར་བ་ཅིན་ད་ང་བཅས་ཁ་ཧེང་ཏོག་ཏོ་སླབ་ནི་གི་ཨ་ནི་ལམ་སྟོན་བསླབ་བྱ་འདི་ཚུ་ཞུ་ཡི་པ་སྨོ་ཤིག་ལགས། དེ་འབདཝ་ད་ད་རུང་ལ་ལུ་ཅིག་གིས་གོ་བ་ཆེ་ཞུ་སྦེ་ཏེ་ནང་ན་སེམས་ཁར་ག་དེ་སྦེ་གནགཔོ་སྦེ་མནོ་ག་དེ་སྦེ་ཨ་ནི་སྦེ་རོགས་ལུ་གནོད་པ་བཀལ་ནི་གི་གནོད་སེམས་མནོ་སྟེ་འབད་རུང་ཕྱི་ཁ་འདི་ཧེང་ཏོག་ཏོ་སླབ་སྡོད་དགོཔ་འདྲས་ཟེར་མནོ་ནི་གི་ཉེན་ཁ་ཅིག་འདུག་པ། ཨིན་པས། ཨ་ནི་འདི་ཨིན་པས། རྩ་ལས་མི་བཏུབ་ཟེར་ལགས། ད་རེས་ནངས་པ་ཨ་ནི་སྦེ་འབད་མི་ལེ་ཤ་མཐོངམ་མས་པ། ནཱ་གིས་གསུངས་དོ་བཟུམ་སྦེ་ཨ་ནི་ལེབ་ཧིང་ཁར་མ་མནོ་བཟོཔ་ཁར་མ་ཐོན་མི་ལེ་ཤ་ཐོན་མས་པ། ཨ་ནི་རྩ་ལས་མི་བཏུབ་ལགས། ཨ་ནི་ཆོས་དང་ཡང་འགལ་བ་ཨིན། ང་བཅས་ར་གི་སྔར་སྲོལ་བཟང་པོ་གི་ཁྱད་ཆོས་དང་འབད་རུང་འདི་ཚུ་མ་པ་ལས་མ་བཏུབ་སྦེ་ར་འབད་དོ་བ་སྨོ་ཤིག་ལགས། ཏེ་མི་འདི་དྲང་པོ་དྲང་བཞག་ནང་ཁར་མནོ་མི་འདི་ཕྱི་ཏེ་ཧིང་སངས་ས་སྦེ་ཨ་ནི་ཕྱི་ཁར་བློ་ཧེང་ཏོག་ཏོ་ཁ་ཧེང་ཏོག་ཏོ་སླབ་དགོ་ཟེརཝ་ད་ད་རུང་ཨ་ནི་ནང་ན་འདི་དང་ཡར་ཐོན་མི་གི་ཚིག་འདི་ད་མཐུན་མ་མཐུན་རུང་བཏུབ་ནི་འདྲས་ཟེར་སྨོ་ལགས། མི་གིས་ཨ་ནི་སྦེ་ད་མ་མཐུན་རུང་བཏུབ་ནི་མས་ཟེར་གོ་བ་ལེན་ནི་ཉེན་ཁ་ཅིག་འདུག་པ་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཨ་ནི་གསལ་ཞུ་གེ་ཟེར། ད་དེ་ལས་བསམ་པ་སེམས་བསྐྱེད་འདི་ད་ལུས་ངག་ཡིད་གསུམ་གྱི་སྤྱོད་པ་ནང་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པ། ཏེ་ད་ཡིད་ཀྱི་སྤྱོད་པ་འདི་ཏེ་མཐར་ཐུག་ས་ར་ཨ་ནི་མས་ཏེ་སྨོ་ཤིག་ལགས། ཏེ་མཐར་ཐུག་ད་སེམས་འདི་ར་བཅོ་ཁ་རྐྱབ་ཚུགས་པ་ཅིན་འདི་ཏེ་ད་ཡར་གྱི་སངས་རྒྱས་ཀྱི་གོ་འཕང་ཐོབ་དགོ་རུང་སེམས་བཅོ་ཁ་རྐྱབ་སྟེ་གི་སྦེ་ཐོབ་དགོ་པས་སྨོ་ཤིག་ལགས། དེ་ལས་ནཱ་ང་བཅས་ར་བར་ན་མི་སྡེ་ལུ་མི་སྡེ་ཀུན་ལུ་ཕན་པའི་གི་མི་བསམ་པ་བཟང་པོ་གནམ་མེད་ས་མེད་ཕན་སེམས་ཅན་ཅིག་བྱུང་དགོ་རུང་ཏེ་བསམ་པ་ཁོ་ན་ཡིད་ཀྱི་སྤྱོད་པ་འདི་ལུ་ར་རག་ལས་དགོ་པས་སྨོ་ཤིག་ལགས། བསམ་སེམས་བསྐྱེད་འདི་ར་ཅོག་ཁར་རྐྱབ་དགོ་པས། ཐ་མ་ད་གཞན་ལུ་ཕན་ནི་བཏང་མ་ཚུགས་ག་ནི་འབད་མ་ཚུགས་རུང་གནོད་པ་མ་བཀལ་བའི་གི་མི་མནོ་ཤེསཔ་བསམ་ཤེསཔ་ཅིག་བཟོ་དགོ་རུང་ཏེ་ད་བསམ་སེམས་བསྐྱེད་འདི་ར་ཅོག་ཁར་རྐྱབ་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ཡིད་ཀྱི་སྤྱོད་པ་འདི་ཁག་ཆེ་ཟེར་མི་འདི་ཨ་ནི་མས་སྨོ་ཤིག། ཏེ་ད་ཡིད་ཀྱི་སྤྱོད་པ་ཟེརཝ་ད་ད་ང་བཅས་ར་གི་ཨ་ནི་འདི་ནཱ་རྫོང་ཁ་གི་སྐད་ཡིག་ལྷབ་པའི་ཤུལ་ཁར་ག་དེ་སྦེ་ང་བཅས་ཀྱིས་ཅོག་ཁར་རྐྱབ་ཚུགསཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ད་ཡིད་ཀྱི་སྤྱོད་པ་འདི་ཅོག་ཁར་རྐྱབ་ནི་གི་དོན་ལུ་ལཱ་གཞན་དང་གཞན་འབདཝ་ད་ང་བཅས་ཐབས་དང་ཤེས་རབ་ཐབས་ཤེས་ལུ་བརྟེན་དགོ་དོ་བཟུམ་སྦེ་ནང་གི་སེམས་ཡིད་ཀྱི་སྤྱོད་པ་འདི་བསམ་སེམས་བསྐྱེད་འདི་ཅོག་ཁར་རྐྱབ་བཟང་པོ་ཅིག་ལུ་བཟོ་དགོ་པ་ཅིན་ཐབས་དང་ཤེས་རབ་ལུ་གུ་ར་བསྐྱལ་དགོ་པས། ཨིན་པས། ཏེ་ཐབས་དང་ཤེས་རབ་ཟེརཝ་ད་ད་དེ་ནང་ལུ་ཐབས་དང་ཤེས་རབ་ཟེར་མི་འདི་གནམ་མེད་ས་མེད་གནས་སྐབས་སོ་སོ་བསྟུན་འབད་དགོཔ་ག་ནི་མེད། རོགས་ཕར་རྒྱལ་སྲས་ལག་ལེན་དང་བཤེས་སྤྲིང་སྤྱོད་འཇུག་ལ་སོགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་ཚུ་ནང་ལས་ག་ཅི་གསུངམ་སྨོ་ཟེར་བ་ཅིན་ཐབས་འདི་སེམས་ཅོག་ཁར་རྐྱབ་ནི་གི་ཐབས་འདི་ད་འདུག་ནི་འདི་ཆམ་ཆིམ་ལེ་ཤ་འདུག། ཨིན་རུང་ཚུར་བཅུད་བསྡུ་བ་ཅིན་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ར་མས་པ། ཨ་ནི་རྒྱུ་འདི་ཨ་ནི་ཚུ་ར་མས་པ་ཏེ་ལགས། ལགས། ད་ཐབས་ཟེར་སླབ་རུང་རྒྱུ་ཟེར་སླབ་རུང་ཨ་ནི་ར་མས་པ། ཏེ་དེ་ལས་དེ་གུ་ཤེས་རབ་འདི་བསྐྱལ་དགོ་པས། ད་ཤེས་རབ་འདི་ལྟ་མ་མར་འོག་ལས་ཞུ་གེ་ལགས། ཏེ་ད་དཔེ་འབད་བ་ཅིན་ང་བཅས་སེམས་མི་གི་སེམས་འདི་བཟང་པོ་ཅིག་ལུ་འགྱུར་དགོ་པ་ཅིན་གཙོ་བོ་ར་མི་འདི་གི་རྒྱུད་ལུ་བྱམས་པ་ཅིག་དགོ་པས། བྱམས་པའི་གི་སེམས་ཅིག་དགོ་པས་སྨོ་ཤིག་ལགས། དེ་ལས་སྙིང་རྗེ་གི་སེམས་ཅིག་སྐྱེ་དགོ་པས། ཏེ་ད་དེ་གོ་རིམ་དེ་རུང་ད་ང་བཅས་ར་ཕར་ནང་པའི་གི་དཔེ་ཆ་ཚུ་ནང་ལས་འབད་བ་ཅིན་ཏེ་དང་པ་དང་པ་ར་བྱམས་པ་ཡང་དག་པ་ཅིག་སེམས་ཁ་ལུ་སྐྱེ་བ་ཅིན། ལགས། ད་བྱམས་པ་ཟེར་མི་འདི་མ་པ་ཏེ་ཕར་དཔེ་ཆ་ནང་རྒྱལ་སྲས་ལག་ལེན་བཟུམ་ཅིག་ནང་ལས་ར་འབད་རུང་ ཨ་ནི་གུ་སྦེ་གསུང་བཀའ་དྲིན་བསྐྱངས་ལགས། ལེགས་སྦེ། ལགས། ཨ་ནི་ལགས། བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་སློབ་གྲྭ་ནང་ལུ་ལྷབ་སྦྱང་འབད་ནི་ཡོད་མི་འདི་ད་ལྟོ་ཡོངས་གྲགས་སྦེ་ཡོད་མི་འདི་བཤེས་སྤྲིང་དང་རྒྱལ་སྲས་ལག་ལེན་ཨིན་མས། ལགས་ལགས། ཨ་ནི་ཚུ་ཁྱེད་ཀྱིས་ཧ་གོ་བ་ཅིན་ན་གཞོན་ཚུ་གིས་ཧ་གོ་བ་ཅིན་མི་སྡེ་གིས་མཁྱེན་པ་ཅིན་ལས་རིམ་གཟིགས་མི་ཚུ་གིས་མཁྱེན་པ་ཅིན་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་སྐྱེ་ཚུགསཔ་ལས་བརྟེན་ཏེ་གིས་སྦེ་བསམ་པ་སེམས་བསྐྱེད་ཅོག་ཁར་རྐྱབ་ཚུགས་ཟེར་མི་ཅིག། ལགས་སོ་ལགས་སོ། ཨིན་མས་ལགས། ད་ང་བཅས་དུས་ཚོད་དང་འཁྲིལ་ཚུགས་བཏུམ་སུ་བཏུམ་སུ་སྦེ་གཏང་དགོཔ་ད། ད་རྒྱལ་སྲས་ལག་ལེན་འདི་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ཡོངས་གྲགས་ཡོད། ག་ར་གིས་ཧ་གོ་ཡང་འཇམ་མས་སྨོ་ལགས། ད་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འབདཝ་ད་བྱམས་པ་བཟུམ་ཅིག་འབད་རུང་རྒྱལ་སྲས་ལག་ལེན་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་མ་འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། བྱམས་པའི་སེམས་ཀྱིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་ཟེར་མི་ཚིག་ཅིག་ཡོདཔ་ལགས། ཨ་ནི་ག་ལས་སློབ་སྟོན་པའི་ག་ལས་སློབ་དཔོན་འདི་གིས་མར་སློབ་ཕྲུག་ཚུ་ལུ་བྱམས་པ་ཟེར་མི་འདི་སྨོ་ལགས། བྱམས་པའི་གི་སེམས་འདི་ངོ་སྤྲོད་གནང་དགོ། བྱམས་པའི་གི་སེམས་བསྐྱེད་ཐངས་འདི་ཚུ་ག་ར་མར་ལམ་སྟོན་སློབ་སྟོན་གནང་དགོ་པས། ད་ཨ་ནི་ག་ལས་བྱམས་པ་འདི་ཧ་གོ་ཡི་དེ་སྨོ་ཤིག་ལགས། བྱམས་པའི་གི་སེམས་འདི། ཏེ་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར་བའི་གི་བློ་འདི་བྱམས་པ་ཨིན་ཟེར་མི་འདི་སློབ་དཔོན་འདི་མར་སྟོན་དགོ་པས་དེ་སྨོ་ཤིག་ལགས། གསུངས་ཏེ། ཏེ་རྒྱལ་སྲས་ལག་ལེན་ནང་ད་བྱམས་པ་འདི་འགྱོཝ་མས། དེ་ལས་སྙིང་རྗེ་བཟུམ་ཅིག་འབད་རུང་སྙིང་རྗེ་འདི་ད་རྒྱལ་སྲས་ལག་ལེན་ཁོ་ར་ནང་ར་བདག་ལ་ཉེས་པ་ཅུང་ཟད་མེད་བཞིན་དུ། གང་དག་བདག་གི་མགོ་བོ་གཅོད་བྱེད་ན། སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། བདག་ལ་ལེན་པ་རྒྱལ་སྲས་ལག་ལེན་ཡིན་ཟེརཝ་ད་ཨ་ནཱ་ལུ་སྙིང་རྗེ་འདི་ངོ་སྤྲོད་འབད་དགོ་པས། སྙིང་རྗེ་སློབ་སྟོན་འབད་དགོ་པས། ཏེ་སྙིང་རྗེ་འདི་ད་མཐོང་ཡི་དེ་སྨོ་ཤིག་ལགས། གསུངས་ཏེ། རྒྱལ་སྲས་ལག་ལེན་བལྟ་མི་གི་སློབ་ཕྲུག་འདི་ཚུ་གིས་སྙིང་རྗེ་ཧ་གོ་ཅི་པ་དེ་ལགས། ཏེ་དེ་བཟུམ་སྦེ་བྱང་ཆུབ་ཀྱི་སེམས་འདི་དེ་སྦེ་ར་ཨིན་ལགས། བྱང་ཆུབ་སེམས་འདི་རྒྱལ་སྲས་ལག་ལེན་ནང་ར་བཟུམ་ཅིག་སྦེ་ཞུ་བ་ཅིན་མ་པ་འདི་ཏེ་ཨ་ནི་བྱང་ཆུབ་ཀྱི་སེམས་འདི་སྤྱོད་འཇུག་ནང་ལུ་རྒྱས་ཤིང་རྒྱས་སྦེ་ར་འདུག། ཨིན་རུང་ད་རྒྱལ་སྲས་ལག་ལེན་ནང་བཟུམ་ཅིག་འབད་རུང་ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེས་ཅི་ཞིག་བྱ། དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར། བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན་ཟེརཝ་ད་བྱང་ཆུབ་ཀྱི་སེམས་བསྐྱེད་ཟེར་མི་འདི་ག་དེ་སྦེ་ཨིན་ན། བཤད་ཐངས་ལམ་སྟོན་སློབ་སྟོན་འབད་ཐངས་ག་ར་ནཱ་ཤེས་དགོ་པ་དེ་སྨོ་ཤིག་ལགས། ཨ་ནི་འབདཝ་ད་ད་ཐབས་འདི་ཏེ་དེ་ནང་ལུ་སེམས་ཅོག་ཁར་རྐྱབ་ནི་གི་ཐབས་ལེ་ཤ་ཡོད་པའི་ནང་ལས་གཙོ་བོ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་གསུམ་ཨིན་ཟེར་ཞུ་ཡི། དེ་ད་རྫོགས་ཟེར་བ་དེ་སྨོ་ཤིག་ལགས། གསུངས་ཏེ། ཏེ་ཨ་ནི་འདི་ཁེ་ཕན་ག་ཏེ་ལས་བརྟེན་བྱུངམ་སྨོ། རྫོང་ཁའི་སྐད་ཡིག་གི་སློབ་སྦྱོང་འབད་ནི་གི་ཞོར་ཁར་འདི་ལྷབ་ནི་ཡོད་པ་ལས་བརྟེན་ཏེ་གིས་སྦེ་ཐོབ་མས་ཟེར། བཀའ་དྲིན་ཆེ་སློབ་དཔོན། ཅིག་སློབ་དཔོན་ལུ་ད་རེས་དུས་ཚོད་དང་འཁྲིལཝ་ད་ནཱ་ལས་ཕར་གྱི་ལམ་ཡང་ཁག་ཆེ་བས་སྨོ་ལགས། ད་རེས་མ་འོངས་པའི་ནང་ལུ་ག་ར་གིས་གནམ་འགྱུར་འགྱུར་ས་འགྱུར་འགྱུར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་པས་ཟེར། དེ་ནང་ལུ་འབད་རུང་ཡང་ནི་དྲན་པ་དང་ཤེས་བཞིན་འདི་ཁག་ཆེཝ་སྦེ་ཏེ་དེ་སྦེ་ཨིན་པས། ཨ་ནི་འབདཝ་ད་ད་རེས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་མི་དཔེ་ཆ་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་འདི་ན་གཞོན་ཚུ་གི་རྒྱུད་ལུ་ས་བོན་སྦེ་བཏབ་དགོ་ཡོདཔ་ལགས་སྨོ་ལགས། ཨ་ནི་འབདཝ་ད་སྐད་ཡིག་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་ཧ་གོ་ཚུགསཔ། དྲན་པ་དང་ཤེས་བཞིན་ཧ་གོཝ་ལས་བརྟེན་ཏེ་གིས་སྦེ་མ་འོངས་པ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་དང་ན་གཞོན་ཚུ་གི་མནོ་ཐངས་འབད་ཐངས་བཅའ་ཐངས་ཚུ་མཐུན་དགོ་ཡོདཔ་ལགས། ཨ་ནི་ཚུ་ཡང་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་དེ་ཚུ་བཅོ་ཁ་རྐྱབ་ཚུགས་པའི་གི་འོས་འབབ་ག་དེ་སྦེ་ཡོད་ག་ཟེར། ལགས་སོ་ལགས། དེ་ཡོད་ར་ཡོད་ལགས། ད་དེ་ཏེ་ད་སྤྱོད་འཇུག་ནང་བཟུམ་ཅིག་འབད་ན་ཏེ་རྒྱས་ཤིང་རྒྱསཔ་སྦེ་ར་ཡོད་སྨོ་ལགས། མ་སྤྱོད་འཇུག་ལེའུ་གསུམ་པ་ལེའུ་བཞི་པ་མས། ལེའུ་བཞི་པ་འཇུག་ལྡོག་གི་གནས་ལ་བཟོད་པ་ལྷུར་དུ་ལེན་པ་བག་ཡོད་ཀྱི་ལེའུ་ཟེར་མི་ཚུ། དེ་ལས་ལེའུ་ལྔ་པ་ལུས་སེམས་ཀྱི་གནས་སྐབས་ལ་ཡང་ཡང་བརྟག་པ་ཤེས་བཞིན་གྱི་ལེའུ་ལུ་ཟེར་མི་ཚུ་ནང་ལུ་དྲན་པ་དང་ཤེས་བཞིན་གྱི་སྐོར་ལས་རྒྱས་ཤིང་རྒྱསཔ་སྦེ་ར་འདུག་པ་ལགས། ད་ཨ་ནི་སློབ་དཔོན་གྱིས་ད་ལྟོ་གི་ལན་འདི་ཐད་ཀར་དུ་མ་ཞུ་ཧེ་མ་ད་ལས་དུམ་གྲ་ཅིག་ཚིག་གསལ་ཆ་ཅིག་ཞུ་དགོ་ནི་མས། ད་ཨ་ནི་ང་བཅས་ཀྱིས་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་བསྐྱེདཔ་ད་ལུ་དོ་རུང་དེ་ནང་ལུ་ཤེས་རབ་འདི་མེད་པ་ཅིན་ཤེས་རབ་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ཐབས་དང་ཤེས་རབ་ཟེར་དོ། ཤེས་རབ་འདི་མེད་པ་ཅིན་ད་བྱམས་པ་ཉོན་མོངས་པ་དང་འདྲིས་འདྲིས་པའི་བྱམས་པ། ཉོན་མོངས་པ་དང་འདྲིས་འདྲིས་པའི་སྙིང་རྗེ། ཉོན་མོངས་པ་དང་འདྲིས་འདྲིས་པའི་གི་བྱང་ཆུབ་ཀྱི་སེམས་སྦེ་འགྱོ་ནི་ཉེན་ཁ་ཅིག་འདུག་པ། ཏེ་ཨ་ནི་བཟུམ་འདི་ཚུ་ད་ཕར་ང་བཅས་རའི་གི་རྒྱལ་སྲས་ལག་ལེན་བཟུམ་ཅིག་ནང་ཆ་བཞག་སྟེ་འབད་ཟེར་ཅི་རུང་ཤེས་རབ་བསྐྱེད་ཐངས་ཀྱི་སྐོར་ལས་འདུག་པ་ལགས། དཔེ་འབད་བ་ཅིན་ཤེས་རབ་མེད་ན་ཕ་རོལ་ཕྱིན་ལྔ་ཡིས། རྫོགས་པའི་བྱང་ཆུབ་ཐོབ་པར་མི་ནུས་པས། ཐབས་དང་ལྡན་ཞིང་འཁོར་གསུམ་མི་རྟོག་པའི། ཤེས་རབ་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་མི་ཨ་ནི་ཤེས་རབ་འདི་གིས་མ་པ་འདི་ད་ཤེས་རབ་འདི་དོན་དག་ཆེ་ཆུང་འདི་དེ་ལེ་ཤ་ཅིག་ཤེས་ནི་ཡོད། གཙོ་བོ་ར་བཟང་ངན་དང་དེ་ལས་དགེ་སྡིག་དེ་ལས་ངོ་མ་དང་རྫུན་མ་ཨ་ནི་བཟུམ་འདི་ཚུ་ག་ར་དབྱེ་བ་དཔྱད་དེ་བརྟག་དཔྱད་འབད་ཤེས་པའི་གི་རིག་པ་འདི་ཤེས་རབ་འབད་དོ་བ། ཏེ་ཨ་ནི་འབད་བའི་སྒང་ལས་ད་ཐབས་ཡང་སྟོན་ས་ཡི་ས་ཤེས་རབ་བརྟག་དཔྱད་འབད་ནི་གི་རིག་པ་འདི་ཚུ་ཕར་ཚང་མི་སྒང་ལས་འདི་ཏེ་ཐབས་ཤེས་གནས་སྐབས་ ཏེ་ཐབས་ཤེས་གནས་སྐབས་ད་ཚང་སྲིད་པ་ཏེ་སྨོ་ཤིག་ལགས། ཏེ་མི་གི་སེམས་འདི་ག་ཅི་བཅོ་ཁ་རྐྱབ་མི་ཚུགས་ནི་ཏེ་ལགས། ཐབས་ཤེས་གནས་སྐབས་ད་རྫོགས་སྲིད་པ་ཏེ་སྨོ་ཤིག་ལགས། ཐབས་དང་ཤེས་རབ་ག་ར་མཐོང་ཡི་པ་ཏེ་སྨོ་ཤིག་ལགས། ཏེ་ད་ནཱ་གི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཏེ་ད་ང་བཅས་ར་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ག་གིས་ཤེས་ས་མཐོང་ས་ཨིན་སྨོ་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་མ་ད་དགེ་ལེགས་ཕུག་ལས་དྲན་ཤེས་ཁྲོམ་ཚོགས་ཟེར་གནམ་མེད་ས་མེད་ཏེ་མིང་ཅན་གྲགས་ཅན་སྦེ་ཏེ་གནམ་མེད་ས་མེད་ང་བཅས་ར་ཏེ་ལས་འགུལ་རྩ་ཆེ་ཏོག་ཏོ་སྦེ་དེ་སྦེ་ད་ལྟོ་མར་འགོ་བཙུགས་བཞིན་མི་ག་ར་ཡོད་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་དྲན་པ་དང་ཤེས་བཞིན་འདི་ཚུ་ཡང་མ་གཞི་འདི་ཏེ་ད་ཨ་ནི་དྲན་ཤེས་ཟེར་མི་འདི་ར་ད་རེས་ནངས་པ་ཨིང་སྐད་ཀྱི་ཐོག་ལས་སྦེ་མའིནཌ་ཕུལ་ནེསི་ཟེར་འགྱོ་དེ་སྦེ་སྨོ་ལགས། གཙོ་བོ་ར་ཨ་ནི་དྲན་པ་ཉེར་བཞག་གི་སྒོམ་ནི་མས་པ། ཏེ་དྲན་པ་ཉེར་བཞག་གི་སྒོམ་དེ་རུང་བླམ་ཆོསཔ་ཡང་དག་གིས་སྒོམ་ནི་དང་དེ་ལས་ང་བཅས་བཟུམ་མའི་གི་ད་མི་སྡེ་ནང་སྡོད་མི་མིའི་སྤྱི་ཚོགས་ནང་གི་མི་ཕལ་པ་ང་བཅས་བཟུམ་གྱིས་སྒོམ་ནི་རིམ་པ་སོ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 ་སྦེ་འདུག་པ་ལགས། ཏེ་ད་གཙོ་ཆེ་བ་འདི་འཛམ་བུ་གླིང་ནང་ཟེར་སླབ་རུང་འདྲ་ང་བཅས་རའི་གི་རྒྱལ་ཁབ་ནང་ཟེར་སླབ་རུང་འདྲ་མི་ཆ་ད་ང་བཅས་བཟུམ་མའི་གི་འཇིག་རྟེན་ཁྱིམ་པ་འདི་གྱངས་མང་མང་ཏེ་སྨོ་ཤིག་ལགས། མི་སེར་ང་བཅས་མི་སེར་ཕལ་པ་གྱངས་མང་མང་། ཏེ་ཨ་ནི་འབདཝ་ད་མི་སེར་ལུ་ཕན་ནི་འདི་གཙོ་བོ་སྟོན་དགོ་པ་སྨོ་ཤིག། ཏེ་རོགས་བླམ་ཆོསཔ་གི་ཐད་ཁར་འདི་ཏེ་རོགས་རྒས་ཤིང་རྒསཔ་འབད་རུང་ཁོང་ར་སྒོམ་གནང་གཟིགས་དང་གཟིགས་བཞིན་པ་མཁྱེན་དང་མཁྱེན་བཞིན་པ་མས། གནམ་མེད་ས་མེད་ཞུ་དགོཔ་སྦེ་མིན་ནུག་སྨོ་ཤིག་ལགས། མཁྱེན་པའི་བདག་མས། ད་ཨ་ནི་ང་བཅས་བཟུམ་ལུ་འབད་བ་ཅིན་ཏེ་རྒྱལ་སྲས་ལག་ལེན་བཟུམ་ཅིག་ནང་ལས་འབད་རུང་དེ་ཚུ་མདོར་ན་གང་དུ་སྤྱོད་ལམ་ཅི་བྱེད་ཀྱང་། རང་གི་སེམས་ཀྱི་གནས་སྐབས་ཅི་འདྲ་ཞིག། རྒྱུན་དུ་དྲན་དང་ཤེས་བཞིན་ལྡན་པ་ཡིས། གཞན་དོན་སྒྲུབ་པ་རྒྱལ་སྲས་ལག་ལེན་ཡིན་ཟེར་མི་ཅིག་ཡོད་པ་དེ་ལགས། ད་ཨ་ནཱ་ལུ་ག་ཅི་ངོ་སྤྲོད་འབདཝ་སྨོ་ཟེར་བ་ཅིན་དྲན་པ་དང་ཤེས་བཞིན་ཟེར་མི་འདི། དྲན་པ་དང་ཤེས་བཞིན་འདི་ག་ཅི་བཟུམ་ཅིག་ཨིན་ན་ག་དེ་སྦེ་སྟོན་དགོཔ་ཨིན་ན་དེ་ཚུ་ག་ར་ད་དེ་ལས་ཕར་རྩ་བ་འདི་གུ་ལུ་འགྲེལ་བཤད་རྐྱབ་མར་སློབ་སྟོན་འབད་བའི་སྒང་ལས་ཏེ་མར་སློབ་ཕྲུག་ཚུ་གིས་དེའི་སྐོར་ལས་ཧ་གོ་ར་གོ་ཚུགས་པ་ལགས། ལགས། དྲན་པ་དང་ཤེས་བཞིན། དྲན་པ་དང་ཤེས་བཞིན་གྱི་དེ་ལགས། སྐད་ཡིག་ལྷབ། སྐད་ཡིག་ལྷབ་པའི་གི་སྐད་ཡིག་ལུ་སྤྲོ་བ་སྐྱེ་བ་ཅིན་གདོང་ཁ་ལུ་རྒྱལ་སྲས་ལག་ལེན་དང་བཤེས་སྤྲིང་ཚུ་བལྟ་ནི་འདུག་ཟེར། ཏེ་འདི་གིས་སྦ་སྲིན་མོ་འཇོམས་སྤྱོད་འཇུག་ནང་རྒྱས་ཤིང་རྒྱས་པའི་ཟེར་སློབ་དཔོན་ཡང་ནི་བཀའ་གནང་མི་འབད། བཀའ་དྲིན་ཆེ་ཟེར། གཅིག་འདི་ད་སྒོམ་ནི་གི་ད་གཅིག་འདི་ཉམས་ལེན་ཡང་ཁག་ཆེ་བ་སྨོ་ལགས། ང་བཅས་ར་བྱ་བ་སྤྱོད་ལམ་བཅོ་ཁ་རྐྱབ་དགོ། ད་ད་རེས་ནངས་པ་ས་གོ་ཐེམ་ཐེ་ཁ་ལས་ཕར་བཅའ་མར་གཏོགས་ནི་གི་གོ་སྐབས་རེ་ཐོབ་འབདཝ་ད་ལུ་ད་རུང་ཨ་ནི་དཔེ་ཆ་རེ་སྟོན་སྦྱོང་བརྡར་རེ་གནང་མི་ཚུ་གིས་ང་བཅས་སྦྱོང་བརྡར་འགོ་མ་བཙུགས་པའི་གི་ཧེ་མ་ག་ཅི་ཅིག་སྒོམ་དགོ་པས་ཟེར་ཨ་ནི་སྦེ་བཀའ་སློབ་གནང་སྦེ་སྒོམ་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ནང་པའི་ཁ་ཐུག་ལས་སྒོམ་ནི་ཅིག་ལམ་སྲོལ་གྱི་ཁ་ཐུག་ལས་སྒོམ་ཐངས་ཅིག་ག་དེ་སྦེ་ཡོད་ག་ཟེར། ཕི་ནཱ་ལུ་ཉན་སྦེ་བལྟཝ་ད་ལུ་མི་གཅིག་གིས་ནང་པའི་གི་བླམ་ཟེར་ནང་པའི་གི་དཔེ་ཆ་ཨ་ནི་བཟུམ་ཅིག་ནང་ལས་ཟེར་མི་གསུང་པས་པ་ལགས། ཕྱི་པའི་གི་ལུགས་སྲོལ་ཨིན་ཟེར་ཨ་ནི། ཨ་ནི་སྦེ་མིག་ཏོ་ཨ་ནི་སྦེ་བཙུམ་ཟེར། ཁྱེད་མནོ་བསམ་ཨ་ནི་སྦེ་བཏང་ཟེར། ཨ་ནཱ་ལྷོདཔ་སྦེ་མནོ་བསམ་བཏང་ཟེར། ཏེ་ཨ་ནི་ཚུ་ཡང་ང་བཅས་སྐད་ཡིག་ལུ་སྤྲོ་བ་སྐྱེ། སྐད་ཡིག་གི་དཔེ་ཆ་ལྟཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་གི་གོ་སྐབས་ཡང་ག་དེ་སྦེ་ཡོད་ག། ས་གོ་ཡང་ཡོད་ག་ཟེར། དེ་བཟུམ་འབད་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་རྒྱས་ཤིང་རྒྱསཔ་སྦེ་གཟིགས་དགོ་པ་ཅིན་ཏེ་སྤྱོད་འཇུག་ནང་ལུ་བསམ་གཏན་ལེའུ་ཟེར་སྨོ་ལགས། ལེའུ་བརྒྱད་པ། ཀུན་རྫོབ་ཀྱི་སེམས་བསྐྱེད་གོང་དུ་སྤེལ་བར་བྱེད་པ་བསམ་གཏན་གྱི་ལེའུ་ཟེར་པ་ཏེ་སྒོམ་གྱི་སྐོར་ལས་ག་ར་རྒྱས་ཤིང་རྒྱསཔ་སྦེ་ཨ་ཕི་ཁ་ལུ་ ཡོད་ཟེར་ཞུ་ནི་སྦེ་ཨིན། ཏེ་ད་ནཱ་ཆུང་ཤོས་ང་བཅས་ར་ད་རྒྱལ་སྲས་ལག་ལེན་འདི་ཆུང་ཀུ་འདི་མེན། ཏེ་དེ་འབདཝ་ད་དཔེ་ཆ་གི་བོངས་ཚད་དང་ཨ་ནི་བཟུམ་འབདཝ་ད་ད་གནམ་མེད་ས་མེད་མེད་ནི་འདི་གིས་ཆུང་ཤོས་སྦེ་རྩིས་ཏེ་གི་སྦེ་ཞུ་འགྱོ་ཅི་འབད་བ་ཅིན་རྒྱལ་སྲས་ལག་ལེན་བཟུམ་ཅིག་ནང་འབད་རུང་ཏེ་ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱས་ནས། གཟུགས་མེད་བཞི་ལས་ཡང་དག་འདས་པ་ཡི། བསམ་གཏན་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་ཡོདཔ་འདི་སྨོ་ཤིག་ལགས། ད་ཨ་ནི་འབད་སྒང་ལས་ཏེ་ཞི་གནས་འདི་ག་དེ་སྦེ་སྒོམ་དགོཔ་ཨིན་ན། སྒོམ་ཐངས་ག་དེ་སྦེ་སྒོམ་ནི་ཨིན་ན། ག་དེམ་ཅིག་གི་གནས་ཚད་ནང་ཕར་ག་དེ་སྦེ་སྒོམ་དགོཔ་ཨིན་ན་འདི་ཚུ་ག་ར་ཨ་ནཱ་སློབ་སྟོན་འབད་དེ་ཐོནམ་མས་ལགས། ད་ཨ་ནི་འབད་སྒང་ལས་ཞི་གནས་སྒོམ་ཐབས་ཟེར་ཏེ་ཕར་རོགས་ལས་ཉམས་སོ་སྐྱིད་སོ་སྦེ་སྦྱང་དགོཔ་སྦེ་མིན་ནུག་སྨོ་ལགས། ཏེ་དེ་ལས་གནམ་མེད་ས་མེད་བསྐྱར་དུ་ཐབས་འཚོལ་དགོཔ་སྦེ་མིན་ནུག། ག་ར་ད་ང་བཅས་ར་ནཱ་སློབ་གྲྭ་ནང་ལས་ར་ཨ་ནི་གཞི་རྩ་འདི་ད་ཨིང་ལིཤ་ནང་ལས་མ་སོང་བེ་སིག་ཟེར་སྨོ་ཤིག་ལགས། ད་ཨ་ནི་གཞི་རྟེན་འདི་མར་ང་བཅས་ཀྱི་རྒྱལ་སྲས་ལག་ལེན་ནང་ལས་ར་སྤྲོད་ཚུགས་པས་ལགས། དེ་བཟུམ་སྦེ་བཤེས་སྤྲིང་གཟིགས་པའི་སྒང་ལས་བཤེས་སྤྲིང་ནང་ལུ་ཡང་ལེ་ཤ་ཡོད་ལགས། བསམ་གཏན་སྒོམ་ཐབས་དང་དེ་ལས་དེ་བཟུམ་སྦེ་བདེན་པ་བཞི་སྒོམ་ཐངས་འདི་ཚུ་ཕར་བཤེས་སྤྲིང་ནང་ལུ་ཡང་མ་བཏུབ་བཏུབ་སྦེ་གསུངས་ཏེ་ཡོདཔ། ཨ་ནི་འབདཝ་ད་ད་མདོར་བསྡུ་བ་ཅིན་ཏེ་ད་རེས་ནངས་པ་ལོ་རྒྱུས་ཁོག་ཏུ་བཟུམ་སྦེ་འབད་བ་ཅིན་རུང་འཛམ་བུ་གླིང་གི་རྒྱལ་ཁབ་ཏེ་མང་ཤོས་ཅིག་ནང་ར་ད་མི་ག་ར་ཏེ་འཚོ་བ་སྐྱེལ་ནི་གི་དོན་ལུ་ཚོང་ཅིག་རྐྱབ་རུང་ལཱ་ཅིག་འབད་རུང་ག་ར་འགྲན་བསྡུར་གྱི་ཐོག་ལས་སྦེ་འགྱོ་དགོ་ནི་འདི་གིས་ཨ་ཙི་སེམས་ཀྱི་ཚ་གྱང་དཀའ་ངལ་སྡུག་བསྔལ་འདི་མང་སུ་ཅིག་འོངམ་མས་པ་སྨོ། ཏེ་ཨ་ནི་གཙོ་བོ་ར་སེམས་ཁམས་ལུ་ཕན་ནི་གི་འདི་ཏེ་ད་ཨ་ནི་ཞི་གནས་སྒོམ་མས་པ་སྨོ་ཤིག་ལགས། ཞི་གནས་དང་དེ་ལས་དྲན་པ་ཉེར་བཞག་ལ་སོགས་པ་སྒོམ་མས། ཏེ་ཨ་ནི་སྒོམ་ནི་འདི་ཚུ་ང་བཅས་ར་ཏེ་ད་འབྲུག་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་དེ་ལས་དེ་ནང་བཞུགས་མི་གི་མི་འདི་ཚུ་མི་སེར་ཏེ་ག་ར་ཏེ་ད་ཆོས་དང་ལྡནམ་སྨོ་ལགས། ཏེ་ཆོས་འདི་ད་ཨིན་ཅི་མིན་ཅི་ནང་པ་ཡང་འབད་མི་དགོ་པས། ཆོས་ག་ཅི་ནང་ར་འབད་རུང་ཞི་གནས་སྒོམ་ཐབས་རུང་ག་ཅི་ནང་ཡང་ཡོད་པ་ལགས། ཏེ་ཨ་ནི་འབདཝ་ད་ཞི་གནས་སྒོམ་ནི་འདི་ཚུ་དཀའ་ངལ་མེད་པར་ང་བཅས་ར་རྫོང་ཁ་གི་སྐད་ཡིག་ལྷབ་པའི་གི་ཤུལ་ཁ་ལུ་སྦྱང་ཚུགས་པས་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ཅི་ང་བཅས་ར་གི་ལམ་སྲོལ་ཟེརཝ་འབད་ནི་མིན་འདུག། ཆོས་ཀྱི་ཁ་ཐུག་ལས་སྤྲོ་བ་སྐྱེ་མི་གནམ་མེད་ས་མེད་མིན་འདུག་ཟེར་སླབ་མི་ཚུགས་པས་ལགས། ད་རེས་ནངས་པ་ག་ཅི་སྨོ་ཟེར་བ་ཅིན་བླམ་མཁནམ་ལ་ལུ་ཅིག་རོགས་ཕྱི་པའི་གི་ཁ་ཐུག་ལས་སྐད་ཡིག་ག་ཅི་གི་ཐོག་ལས་འབད་རུང་ཆོས་གསུང་ཚུགས་པས་ཟེར་མི་ལ་ལུ་ཅིག་ཡང་དེ་སྦེ་ཁ་ཤ་རྐྱབ་མས་ལགས། ག་དེ་སྦེ་སླབ་སྨོ་ཟེར་བ་ཅིན་ང་བཅས་རྫོང་ཁའི་ཐོག་ལས་ར་ཉན་མི་དགོ་ཟེར། རྫོང་ཁའི་ཐོག་ལས་ཉནམ་ད་ཁྱེམ་ཅིག་ཧ་མི་གོ་ཡ་ཟེར། རང་ནི་ཕྱི་གླིང་པའི་ནང་ལས་གསུང་མི་གི་མཁན་པོ་དང་བླམ་སྤྲུལ་སྐུ་ཚུ་སྦེ་ང་བཅས་ཧིང་སངས་ས་སྦེ་ཧ་གོ་ཚུགས་པས་ཟེར། ཨ་ནི་འབདཝ་ད་ཨིན་ཅི་མིན་ཅི་སྐད་ཡིག་ལས་བརྟེན་ཏེ་གིས་སྦེ་ར་ང་བཅས་རྒྱཝ་ཅིག་སླབ་ད་བསམ་པ་སེམས་བསྐྱེད་བཅོ་ཁ་རྐྱབ་དགོཔ་མེད། ཕར་ཨིང་སྐད་ནང་འབད་རུང་ཀི་དེབ་བྲིས་བྲིསཝ་འདུག་ཟེར། ཨ་ནི་འབདཝ་ད་མི་ཚུ་གིས་རང་དང་རོགས་ཀྱི་ཁྱད་པར་ཅིག་ཧ་གོ་དགོཔ་མིན་འདུག་ག་ཟེར་སླབ་པས། ང་བཅས་ར་གི་སྐད་ཡིག་ཨིན་པས་པ་ལགས། རྫོང་ཁ་ཟེར་མི་འདི། རྫོང་ཁ་སྐད་ཡིག་ཉམས་སོང་འབད་བའི་གི་ཁར་ལུ་རང་གི་རྒྱཝ་ཅིག་སླབ་མི་བཅོ་ཁ་རྐྱབ་ཚུགས་པས་པ་ལགས། ལོགས་ཅིག་ཁ་ལས་ཕྱི་གླིང་པའི་གི་ཁ་ཐུག་ལས་མ་པ་ཨིང་སྐད་ཀྱི་ཐོག་ལས་བལྟ་ནི་ཡོད་དེ་འབད་རུང་རྒྱཝ་ཅིག་སླབ་ད་བསམ་པ་སེམས་བསྐྱེད་འདི་རྐྱབ་ཚུགས་པས། ཨིནམ་ད་ལུ་སྐད་ཡིག་ཉམས་སོང་འབད་མི་གི་གྲལ་ཁར་མ་ཚུདཔ་བཟུམ་སྦེ་ང་ར་གིས་འདི་མནོ་བསམ་ཨ་ནི་སྦེ་བཏངམ་མས་ཟེར། ཨ་ནི་བཟུམ་མའི་གི་གནས་སྟངས་ཅིག་ཤར་ནི་འདུག་ལགས་པས། ཐུགས་རྗེ་ཆེ། ག་ཅི་གནངམ་མས་ཟེར། ད་དེ་ནཱ་གིས་གསུངས་མི་འདི་བརྒྱ་ཆ་100་བདེན་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ནངས་པ་ང་བཅས་ར་རོགས་ཨིང་ལིཤ་གི་སྐད་ཡིག་འདི་ཏེ་ཧ་ལམ་འཛམ་གླིང་གཅིག་གྱུར་གྱི་སྐད་ཡིག་བཟུམ་ཅིག་སྦེ་འགྱོ་ནི་འདི་གིས་གནས་སྟངས་འདི་དེ་སྦེ་ཤརཝ་མས་པ་ལགས། དེ་འབདཝ་ད་མ་གཞི་འདི་ཏེ་ཁོང་དེ་སྦེ་ཐུགས་འཆར་བཀོད་མི་འདི་ཚུ་གིས་གསུངས་མི་འདི་བདེན་བདེན་ནི་འདི་ཏེ་ནང་པའི་ཆོས་ག་ར་ད་བཀའ་འགྱུར་བསྟན་འགྱུར་ནང་ག་ཅིག་ག་ར་ཨིང་ལིཤ་ནང་ཕར་སྐད་སྒྱུར་འབད་དེ་སྨོ་ཤིག་ལགས། ཏེ་དེ་ལས་ད་རེས་ནངས་པ་ད་ཉེ་བར་མཁོ་བའི་གི་ལམ་སྟོན་བསླབ་བྱ་ཕར་ནང་པའི་ཆོས་ནང་ཡོད་མི་དང་དེ་ལས་ཆོས་ལུགས་ག་ཅི་ནང་ར་ཡོད་དེ་འབད་ས་ཅིག་རུང་དེ་ཚུ་ག་ར་ཨིང་ལིཤ་གི་ཐོག་ལས་བསྡུ་ནི་འདུག་པ་སྨོ་ཤིག། ཡོདཔ་ད་ལུ་སྐད་སྒྱུར་གྱི་རིམ་པ་ནང་ད་ང་བཅས་ནི་སྐད་སྒྱུར་གྱི་ལཱ་འབད་སྡོད་མི་ཅིག་འབདཝ་ད་ཁྱད་པར་འདི་ག་ཅི་ཡོདཔ་ཟེར་བ་ཅིན་ཏེ་དང་ཕུ་ལས་ར་མ་པ་མཁས་པ་པཎྜི་ཏ་དང་ལོ་ཙཱ་བ་འདི་ཚུ་གིས་གསུངས་གསུངསམ་ལེ་ཤ་འདུག་པ། ཨ་ནི་སྐད་སྒྱུར་འདི་འབད་བའི་སྒང་ལས་དེ་ནང་གི་བཅུད་འདི་ཧ་ལམ་ཅིག་འདི་ཉམས་ཏེ་ར་འགྱོཝ་མས་ལགས། ག་དེམ་ཅིག་ར་བརྒྱ་ཆ་ཨ་ནི་50 60་སྦེ་མ་ཉམས་ར་ཡོདཔ་ཅིག་བརྒྱ་ཆ་20 15 20 30་འདི་འདི་ཉམས་ཏེ་ར་འགྱོ་འོང་ཟེར་དང་ཕུ་ལས་དེ་སྦེ་གསུངས་ཏེ་འདུག། ད་རེས་ང་བཅས་ཀྱིས་དངོས་སུ་ལག་ལེན་འཐབ་ད་རུང་དེ་སྦེ་ར་འགྱོཝ་མས་པ། དང་པ་འདི་མས་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ད་ནཱ་གིས་གསུངས་དོ་བཟུམ་སྦེ་ར་ཨ་ནི་ཕར་ཁ་སྐད་གཞན་གྱི་ཐོག་ལས་སྦེ་ང་བཅས་རའི་གི་ལམ་སྲོལ་དང་དེ་ལས་ཆོས་འདི་ཚུ་འབད་བ་གིས་འདི་སྐད་ང་བཅས་འབྲུག་གི་རྒྱལ་ཡོངས་སྐད་རྫོང་ཁ་ཉམས་སོང་འབད་ནི་གི་གྲངས་སུ་འདི་མ་པ་ལས་མ་ཚུདཔ་ཐག་ཆོད་ར་མས་ཏེ་སྨོ་ཤིག་ལགས། ཏེ་མ་ཚུད་པའི་གི་ཁར་ལུ་དཀའ་ངལ་འདི་ག་ཅི་ཐོན་འོང་ཟེར་བ་ཅིན་ང་བཅས་རའི་གི་ལམ་སྲོལ་ཟེར་ནི་མེད། ཆོས་ཟེར་ནི་མེད། ང་བཅས་རའི་གི་སྐད་ཡིག་ཟེར་ནི་མེད། ཨ་ནི་ཚུ་ཉམས་དང་ཉམས་དོ་མི་ཚོར་བ་ལགས། འགྲོས་ཀྱིས་ད་ཉམས་འགྱོཝ་མས་པ་སྨོ་ཤིག་ལགས། ལོ་གཅིག་བ་ལོ་གཅིག་ཏེ་གནས་ཚད་དམའཝ་ལོ་གཅིག་བ་ལོ་གཅིག་དམའཝ་སྦེ་ཨ་ནི་སྦེ་འགྱོ་ཞིན་ན་ཏེ་གནམ་མེད་ས་མེད་ལུ་རྩ་མེད་ཡར་སོང་པ་ཅིན་དེ་ལས་ལོག་ཡར་སླར་གསོ་འབད་དགོ་པ་ཅིན་ནི་འཇམ་ཏོང་ཏོ་སྦེ་འབད་མི་ཚུགས་པ་ལགས། གནམ་མེད་ས་མེད་མི་རབས་ལས་མི་རབས་འགོར་ནུག། དང་པ་ལུ་ཉམས་གསོ་ཡར་སླར་ཉམས་སྲུང་འབད་ཚུགས་ག་ཡང་མི་ཤེས་པས། འབད་ཚུགས་ཏེ་འབད་རུང་མི་རབས་ལས་མི་རབས་སྦེ་འགོར་ཏེ་ཡར་ནུག་པ། ཏེ་ད་གཞན་མི་ད་ང་བཅས་ཨ་ནི་གྱོན་ཆས་དང་ཨ་ནི་བཟུམ་གྱི་འབད་བ་ཅིན་འདི་ཏེ་གྱོན་ཆས་གྱོན་ཐངས་འདི་ད་ཨ་ཙི་ཙི་འཐུས་ཤོར་འགྱོ་འགྱུར་བཅོས་འགྱོ་ཉམས་ཆག་ཡར་སོང་པ་ཅིན་ད་འབྲེལ་ཡོད་ཀྱི་ལྷན་ཁག་འབད་རུང་ཡིག་ཚང་འབད་རུང་ཅིག་གིས་ད་ང་བཅས་འབྲུག་པའི་གི་རྒྱལ་ཡོངས་གྱོན་ཆས་འདི་དེ་སྦེ་མེན་མས། ནངས་པ་ལས་ར་ཨ་ནི་སྦེ་གྱོན་དགོ། དེ་མེན་པ་ཅིན་ང་བཅས་ཉེས་ཆད་བཀལ་ནི་ཟེར་བ་ཅིན་ཡང་ཉིནམ་དང་པ་ཅིག་ནང་ར་འདི་ཅོག་ཁུ་རྐྱབ་འབད་ཚུགས་པ་འདི་སྨོ་ཤིག་ལགས། ཏེ་ཨ་ནི་ཁ་སྐད་དང་ཆོས་ལམ་སྲོལ་གུ་ལྷོདཔ་ད་དེ་སྦེ་འགྱོ་མི་བཏུབ་པས། ཚར་གཅིག་ལག་ལེན་དང་དུས་རྒྱུན་གྱི་ལག་ལེན་འདི་ཁག། དུས་རྒྱུན་དུ་ལག་ལེན་འདི་ཁག་ཆེ་ཟེར། ཨ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ར་བེ་ལེནསི་ཟེར་སླབ་མས་ཨིང་ལིཤ་ནང་ལས་འབདན། ཁོད་སྙོམས་དགོ་པས། ཏེ་འབད་རབ་བྱུང་པ་ཅིན་ཏེ་ད་ཨིང་ལིཤ་འདི་ང་བཅས་ར་དགོས་མཁོ་དང་འཁྲིལ་འཛམ་གླིང་གི་དགོས་མཁོ་དང་སྤྱི་སྤྱོད་དང་འཁྲིལ་དགོ་ར་དགོ་པས་སྨོ་ཤིག་ལགས། ཏེ་ཨིང་ལིཤ་འདི་50%། ཏེ་རྫོང་ཁ་འདི་50%སྦེ་ཤུགས་བཏོན་ད་པ་ཅིན། རབ་ཏུ་བྱུང་པ་ཅིན། རབ་ཏུ་བྱུང་པ་ཅིན། ལགས། ཏེ་དེ་མེན་རུང་རྫོང་ཁ་འདི་30%འདི་རྩ་ལས་བཀོ་བཞག་མ་ད་ཟེར། ང་ནི་སྐད་གོང་འཕེལ་གྱི་མི་ཅིག་ལཱ་འབད་མི་མི་ཅིག་འབདཝ་ད་ངེའི་སེམས་ཁར་ཨ་ནི་སྦེ་ར་མནོཝ་མས་ལགས། ལགས། 30%འདི་རྩ་ལས་བཀོ་བཞག་མ་ད་ལོག་སྟེ་རྩ་མེད་ཡར་སོང་པ་ཅིན་ང་བཅས་ཀྱིས་འབད་མི་ཚུགས། ཏེ་རོགས་ཀྱིས་ཏེ་རང་གིས་ལྷབ་རང་གིས་ཏེ་རྒྱབ་ཁར་བཅུག་བཞག་མ་ད་པ་ཅིག་ཁར་སྦེ་སྤྲོ་བ་སྐྱེད་དེ་སྦེ་ལྷབ་ན་ཟེར། སྤོག་ཏོ་འདྲ་འདྲ་མེད་པ་ཅིན་ད་མ་རྐངམ་ཐོག་འགྱེལ་ནི་གི་ཉེན་ཁ་ཡོད། ཐུགས་བདེན་ལགས། ད་མཇུག་ཅིག་ང་སློབ་དཔོན་ལུ་གོ་སྐབས་ག་ཅི་ཕུལ་ནི་ཟེར་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་གསུངས་མས་སློབ་དཔོན། གནམ་མེད་ས་མེད་བཀའ་དྲིན་ཆེ། མི་ལུ་ཡང་ཕན་ཐོགས་ནི་མས་ཟེར་ང་ལུ་གནམ་མེད་ས་མེད་རེ་བ་རེ་ཆེ་སྦོམ་སྦེ་བསྐྱེད་དོ། ལགས་བཀའ་དྲིན་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་ལམ་སྟོན་ཅིག་སློབ་དཔོན་ཁྱོད་ར་སྐད་ཡིག་གི་ཞིབ་འཚོལ་ལས་ཚར་ལེ་ཤ་གནང་ཡི། ཏེ་སྐབས་སློབ་དཔོན་གྱི་ཕྱག་ཞུ་ལཱ་འབད་ནི་གི་གོ་སྐབས་རེ་དུམ་གྲ་རེ་ཐོབ་ཅི། ཨ་ནི་འབདཝ་ད་སྐད་ཡིག་ནང་ལུ་ལཱ་འབད་དེ་གི་སྦེ་ཕར་དང་ཚུར་སྦྱོང་བརྡར་ར་སྦྱིན་པ་འགྱོ་འབདཝ་ད་བསླབ་བྱ་ལམ་སྟོན་ལེ་ཤ་གནང་དོ་སློབ་དཔོན་གྱིས་ང་ར་གིས་ཤེས་ལགས། ཨིན་རུང་ད་རེས་ལས་རིམ་གཟིགས་མི་ཚུ་གིས་རྫོང་ཁ་ལུ་གནང་ཨ་ནི་ཡིད་ཆེས་དང་ངོས་ལེན་ར་མེད་པས་ཟེར་གྱི་ཁ་སྦེ་བཏངམ་མེན་པ་སྨོ་ལགས། ཨིན་རུང་མ་འོངས་པའི་ནང་ལུ་ཉེན་ཁ་ཆེ་ད་རེས་གནས་སྟངས་ཨ་ནི་སྦེ་མཇུག་འགྱོ་དེས་ཟེར་མི་འདི་གུ་གཞི་བཟུང་སྟེ་གི་སྦེ་སློབ་དཔོན་ང་བཅས་ར་ནི་གི་དྲི་ལན་ཨ་ནི་སྦེ་འབད་ཡི་ཟེར། ཨ་ནི་འབདཝ་ད་སྤྱིར་བཏང་ལས་རིམ་གཟིགས་མི་ཚུ་ལུ་ཕན་ཐོགས་ཅིག་འདི་གི་ནང་དོན་ནི་ལས་ན་གཞོན་མ་འོངས་པའི་གི་རྒྱལ་ཁབ་ཀྱི་འགོ་ཁྲིདཔ་ན་གཞོན་ཚུ་གི་དོན་ལུ་རྫོང་ཁ་འདི་ཁྱེད་ཀྱིས་ཉམས་སྲུང་འབད་དགོ་ཟེར། རྫོང་ཁ་ལུ་ཁྱེད་ཀྱིས་དང་འདོད་དང་སྤྲོ་བ་བསྐྱེད་གནང་ཟེར། ང་བཅས་ར་གི་ལམ་སྲོལ་ཨིན། འདི་གིས་རྒྱལ་ཁབ་བདག་འཛིན་འབད་ཡོད་ཟེར། རང་གི་མ་འོངས་པའི་གི་གཏན་འཇགས་འདི་གིས་འདྲེས་ཚུགས་ཟེར་མི་གི་བསླབ་བྱ་ལམ་སྟོན་བཀའ་སློབ་ག་ཅི་ར་གནང་རུང་མཇུག་བཀྲ་ཤིས་ཕབ་ནི་གི་གོ་སྐབས་ཅིག་ང་སློབ་དཔོན་ལུ་ཨ་ནི་ཕུལ་གེ་ཟེར། ལགས་སོ་ལགས། སློབ་དཔོན་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་དེ་ཁ་ཡོདཔ་ད་དེ་གནམ་མེད་ས་མེད་རྒྱ་ཆེཝ་སྦེ་ཞུ་བ་འདི་ད་དུས་ཚོད་ཀྱིས་མི་ལང་མས་སྨོ་ཤིག་ལགས། ཏེ་བཅུད་བསྡུ་སྟེ་གི་སྦེ་ཞུ་བ་ཅིན་ད་མ་འོངས་པའི་གི་ང་བཅས་རའི་གི་ད་མི་སེར་ཟེར་རུང་བུ་གཞི་ཟེར་རུང་ག་ར་ན་གཞོན་འདི་ཚུ་མས། གཙོ་བོ་ར་ན་གཞོན་འདི་ཚུ་གིས་ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ཀྱི་དཔལ་ལྡན་འབྲུག་པའི་གི་ཆོས་དང་ལམ་སྲོལ་རྒྱུན་འཛིན་འབད་ནི་གི་དོན་ལུ་དང་དེ་ལས་དེ་བཟུམ་སྦེ་ར་མི་རང་ཡང་མི་ཚེ་གཅིག་ནང་ལུ་དམ་པའི་གི་ཆོས་ཀྱི་གོ་བ་རེ་ལེན་ནི་དང་དེ་ལས་དེ་བཟུམ་སྦེ་ཆོས་སྒྲུབ་ནི་དེ་ལས་ཁ་ཐུན་དགེ་སྦྱོར་བཏང་ནི་དེ་ལས་དེ་བཟུམ་སྦེ་ད་ཅི་ཞུ་དོ་བཟུམ་མའི་གི་ཁྱད་ཆོས་འདི་ཚུ་རང་གི་རྒྱུད་ལུ་ལྡན་ནི་གི་དོན་ལུ་ཏེ་དེ་ལས་ང་བཅས་རའི་གི་རྒྱལ་ཡོངས་སྐད་ཡིག་གཞི་རྩ་གཙོ་བོ་འདི་རྒྱལ་ཡོངས་སྐད་ཡིག་ཨིན་མས་པ། ཏེ་རྒྱལ་ཡོངས་སྐད་ཡིག་འདི་སྤྲོ་བ་དང་དང་འདོད་བསྐྱེད་དེ་ལྷབ་གནང་ཟེར་ལགས། ཏེ་ད་གཞན་གྱིས་ང་བཅས་འདི་ར་ལྷབ་དགོ་གཞན་མི་འདི་ལྷབ་ནི་མེད་ཟེར་བ་ད་ཅི་ཞུ་དོ་བཟུམ་མའི་གནས་སྟངས་ཀྱིས་ར་འགྱོ་མི་བཏུབ་པས། དགོས་མཁོ་གིས་འགྱོ་མི་བཏུབ་པས། རང་ཡང་རོགས་དང་འདྲ་འདྲ་མི་ཚེ་སྐྱེལ་དགོ་པས། རོགས་དང་འདྲ་འདྲ་འཛམ་བུ་གླིང་ནང་དོ་འགྲན་འབད་དེ་གིས་སྦེ་འགྱོ་དགོ་པས། གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་དེ་ལས་གཞན་གྱི་སྐད་ཡིག་ལྷབ་རང་གི་དེ་རྒྱབ་ཁར་བཅུག་བཞག་མ་ད་པར་ལྷབ། དེ་ལས་ཨ་ནི་སྦེ་ཤོང་མནོ་བསམ་འདི་ཨ་ནི་སྦེ་བཏང་ད་པ་ཅིན་ཏེ་ང་བཅས་ཀྱི་རྒྱལ་ཡོངས་སྐད་ཡིག་འདི་ལགས། མར་ཉམས་མི་གི་གནས་སྟངས་འདི་མ་པ་ལས་མི་ཤར་ཟེར་མནོཝ་མས། ཏེ་དེ་མེན་པར་རོགས་ཀྱིས་དེ་སྦེ་ཟེར་རང་གིས་ལྷབ་ད་སྦེ་རང་གིས་དེ་རང་གིས་མ་ལྷབ་པ་ཅིན་ཏེ་རོགས་ཀྱིས་རང་གིས་དེ་ལྷབ་མི་བཏུབ་སྨོ་ཤིག་ལགས། ལགས། ཏེ་དེ་ལས་རང་གིས་དེ་རྩ་མེད་འགྱོ་ནི་ཅིག་ལས་བརྒལ་གཞན་མིན་ནུག་པ། ཏེ་ཨ་ནི་འབད་ནི་འདི་གིས་རོགས་ཁ་མ་བྱང་རང་ཁ་བྱང་། ཏེ་ཨ་ནི་སྦེ་སླབ་དོ་བཟུམ་མས་སྨོ་ལགས། ཏེ་དེ་ལས་ཏེ་རོགས་ཀྱིས་དེ་གནམ་མེད་ས་མེད་ཅིག་ར་མཐར་མ་ཕྱིན་མཐར་ཕྱིན་རུང་རོགས་ཀྱིས་བདག་དབང་འདི་རོགས་ལུ་འབད་ནི་འདི་དེ་རང་གིས་གནམ་མེད་ས་མེད་ཅིག་འབད་མ་ཚུགས། ལགས། རང་གིས་དེ་ག་ཟེར་མི་ལགས་སོ་ལགས། བཏང་མ་ད་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཤ་ཞེན་བསྐྱེད་སྤྲོ་བ་བསྐྱེད་ཏེ་ཕམ་གིས་འབད་རུང་བུ་གཞི་ལུ་བསླབ་བྱ་བྱིན། ན་གཞོན་བུ་ཚུ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་འདི་ས་ཤོར་མ་སོངམ་ཅིག་སྦེ་ཏེ་སྤྲོ་བ་བསྐྱེད་ལྷབ་གནང་ཟེར། ལགས་སོ། བཅུད་འདི་ད་ཅི་སློབ་དཔོན་གྱིས་གསུངས་ཏེ་འབདཝ་སྨོ་ལགས། ཁ་དང་ལགཔ་ལྟག་མཐུན་དགོ་ཟེར། ཁ་ལས་ཧན་ཏོང་ཏོ་སླབ་ནང་ན་ག་དེ་འབད་རུང་ཁྱད་མེདཔ་འདྲས་ཟེར་མནོ་བ་ཅིན་མི་བཏུབ་ཟེར་སྨོ་ལགས། ཨ་ནི་འབདཝ་ད་ཏེ་ལས་རིམ་གཟིགས་མི་ག་ར་འབད་རུང་ཆེ་འབྲིང་ཆུང་གསུམ་ཟེར་འབད་ནི་མིན་འདུག། རྒན་གཞོན་བར་གསུམ་ཟེར་འབད་ནི་མིན་འདུག་ལགས། རྫོང་ཁ་འདི་ཁག་ཆེ་ཟེར་ཁག་མི་ཆེ་ཟེར་མི་སླབ་མི་འདི་ཆེམ་ཅིག་མཐོང་ནི་ར་མིན་འདུག་ལགས། སློབ་དཔོན་ཁག་ཆེ་ཟེར་སླབ་པའི་ཁག་ཆེ་ཆེ་བའི་དང་འབྲེལ་བའི་གི་ལག་ལེན་ཁག་ཆེ་བ་ཅིན་འདི་དང་བསྟུན་བསྟུན་པའི་གི་འགན་ཁུར་འབག་ནི་འདི་ང་བཅས་འབྲུག་མི་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་ཕྱག་ཞུ་དགོཔ་ཨིན་ཟེར། མ་པ་ར་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་བཅོ་ཁ་རྐྱབ་དགོ། གཞན་ལས་རྐྱབ་ཚུགས། གཞན་ལས་རྐྱབ་མི་འདི་རང་གིས་རྫོང་ཁ་ལྷབ་སྟེ་གིས་སྦེ་རྐྱབ་མི་ནི་ གནམ་མེད་ས་མེད་ས་དང་གནམ་གྱི་ཁྱད་པར་ཡོད་ཡོད་ཟེར་སློབ་དཔོན་གྱིས་བཀའ་སློབ་བཅུད་ལམ་སྟོན་ཨ་ནི་སྦེ་གནངམ་མས། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་སློབ་དཔོན། ལགས་ལགས། ལོག་ཤུལ་ལས་ཨ་ནི་བཟུམ་མའི་གི་གོ་སྐབས་འཕྲལ་འཕྲལ་ཞུ་དགོཔ་ཐོན་འོང་ལགས། དེ་ཁར་ཡང་བཀའ་དྲིན་བསྐྱང་དགོ། ད་རིས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། རྒྱལ་ཡོངས་སྐད་ཡིག་རྫོང་ཁག་འདི་ང་བཅས་ར་ག་ར་ལགཔ་གཅིག་ཁར་མཐུད་མནོ་བསམ་གཅིག་སྦེ་བཏང་སྟེ་གི་སྦེ་ཉམས་སྲུང་འབད་ནི་དར་ཁྱབ་བཏང་ནི་ལག་ལེན་འཐབ་ནི་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གེ་ཟེར། ག་ར་ལུ་བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ། Britannia, The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀྲ་དབང་མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24 སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25 སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20 སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀི་ལ་བན་ཇོ་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་ས་དྲོ་པ་ཐིམ་ཕུག་གཞིས་ཆེན་མཁར་ནང་སྦེ་འགོ་འདྲེན་འཐབ་མི་ལོ་ལྟར་པདྨ་སྡེ་པའི་གྲོས་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཁ་ཙ་ཆརཔ་ཤུགས་སྦེ་ར་རྐྱབ་སྟེ་ས་གནས་ཁག་ལས་ཕར་ཆུ་རུད་ཚུ་ཐོན་མི་ལུ་བརྟེན་ཏེ་སྦེ་མི་དང་གཞི་རྟེན་མཁོ་ཆས་ཚུ་ལུ་གནོད་སྐྱོན་བྱུང་ཡོདཔ་ཨིན་པས། ཆུ་ཁ་དར་ལ་གློག་མེ་ལས་འགུལ་འདི་ཏེ་ཁ་ཙ་ཆུ་རུད་སྦོམ་ཐོན་ཏེ་སྦེ་ཏེ་ཆུ་ཚུ་ཆུའི་ཀ་ར་གི་ཐོག་ཁ་ལས་ལུད་འགྱོ་ཡོད་རུང་ཏེ་ད་རིས་ལས་གློག་མེ་འཕྲུལ་ཨམ་གསུམ་གྱི་ནང་ལས་ཏེ་གློག་ཤུགས་ཚུ་བཏོན་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་བཙུན་མཆོག་གིས་ཏེ་ད་ས་དྲོ་པ་ཐིམ་ཕུག་ལུ་ཡོད་པའི་གཞིས་ཆེན་མཁར་ནང་སྦེ་འགོ་འདྲེན་འཐབ་མི་ཏེ་ལོ་ལྟར་པདྨ་སྡེ་པའི་གྲོས་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཉིནམ་གསུམ་གྱི་གྲོས་འཛོམས་འདི་ཡང་ན་གཞོན་དབང་ཆ་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྗོད་དོན་གུ་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་བློན་ཆེན་དང་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་འབྲེལ་ཡོད་ལས་སྡེ་དང་རྒྱལ་སྤྱིའི་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་ཤེས་རིག་གི་གཙུག་སྡེ་ཚུ་ནང་ལས་ངོ་ཚབ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་འགོ་འདྲེན་འཐབ་མི་གྲོས་འཛོམས་འདི་གིས་འབྲུག་ལུ་མཉམ་འབྲེལ་དང་སེམས་ཁམས་འཕྲོད་བསྟེན་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དུས་ཅི་གི་གྲོས་འཛོམས་ནང་ལུ་ཨ་ལུ་དང་ན་ལོན་ཚུ་ལུ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་གསོ་བ་དང་ཤེས་རིག་དེ་ལས་མི་སྡེའི་ལས་སྡེ་ཚུ་གི་ནང་འཁོད་ལམ་ལུགས་སྒྲིང་སྒྲིང་བཟོ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། འདི་དང་གཅིག་ཁར་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་དང་བྲེབ་ཟེར་མི་ཡོངས་འབྲེལ་ཞབས་ཏོག་གི་ལས་རིམ་འདི་ཡང་སྒོ་འབྱེད་གནང་ནུག། ཏེ་ལས་རིམ་འདི་ཡང་སེམས་ཁམས་འཕྲོད་བསྟེན་གྱི་དོན་ལས་རྒྱལ་ཡོངས་དང་ལེན་གྱི་མཉམ་འབྲེལ་ཡར་དྲག་གཏང་ནི་ནང་ཐབས་ལམ་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གྲོས་འཛོམས་འདི་ནང་ན་གཞོན་ཚུ་གི་སེམས་ཁམས་འཕྲོད་བསྟེན་ལུ་རྒྱབ་སྐྱོར་ཡར་དྲག་གཏང་ནིའི་དོན་ལས་མཁས་མཆོག་དང་འབྲེལ་ཡོད་ལས་སྡེ་ཚུ་འཛོམས་ཡོདཔ་ཨིན་མས། ཏེ་གནད་དོན་འདི་གུ་ལུ་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་མོ་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། ད་ད་རིས་ཀྱི་ཉིནམ་གསུམ་གྱི་མཁས་པའི་ཞལ་འཛོམས་འདི་ཚོགས་པའི་སྒང་ལས་ད་འདི་གིས་ང་བཅས་ར་རྒྱལ་ཁབ་ཀྱི་ན་གཞོན་དང་ཨ་ལུ་ཚུ་གི་སེམས་ཁམས་འཕྲོད་བསྟེན་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན་ཅིག་གསུང་གནང་ལགས། ལགས་ལགས། ད་རིས་ཀྱི་ཞལ་འཛོམས་འདི་ཉིནམ་གསུམ་གྱི་ཞལ་འཛོམས་འདི་ནང་ལུ་ད་རིས་ཀྱི་ང་བཅས་ཞལ་འཛོམས་འདི་པདྨ་གི་ཞལ་འཛོམས་གསུམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། པདྨ་གི་ཞལ་འཛོམས་ནང་ལུ་ང་བཅས་ཀྱི་དམིགས་གཏད་ཅིག་ཡོདཔ་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ད་རིས་ཀྱི་དམིགས་གཏད་འདི་འབད་བ་ཅིན་ང་བཅས་ར་གི་ན་གཞོན་དང་ང་བཅས་ར་ཨ་ལུ་འདི་ཚུ་གི་སེམས་ཁམས་ཀྱི་ནད་གཞི་འདི་ད་བཅོ་ཁ་རྐྱབ་ནི་ར་འབད་རུང་འདྲ་གོ་བ་བརྡ་སྤྲོད་ར་སྤྲོད་ནི་འབད་རུང་འདྲ་ག་དེ་སྦེ་འབདཝ་དྲག་ག་ཟེར་བའི་གི་ཏེ་གནས་སྐབས་གསརཔ་རེ་ཐབས་ལམ་གསརཔ་རེ་འཚོལ་ནི་གི་ཏེ་ཞལ་འཛོམས་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཞལ་འཛོམས་འདི་ནང་ལུ་ད་ཐབས་ཤེས་འདི་ཚུ་སྟོན་ཞིནམ་ད་ལས་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་དམིགས་གཏད་འདི་འབད་བ་ཅིན་ད་ན་གཞོན་ཚུ་ལྕོགས་གྲུབ་ཡོདཔ་བཟོ་ནི་དེ་ལས་མ་འོངས་པ་ནང་ལུ་ཡང་ཁོང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ད་པ་ལགས། ད་ཨ་ནི་འབདཝ་ད་ལུ་ད་ཐབས་ཤེས་འདི་ཚུ་ག་དེ་སྦེ་ར་ལག་ལེན་འཐབ་འོང་ག་ཟེར་ལགས། ད་རིས་ཞལ་འཛོམས་ནང་ལུ་ཐོན་མི་འདི་ཚུ། ལགས་ལགས། ད་ང་བཅས་ར་གི་ཞལ་འཛོམས་འདི་ནམ་ར་བརྩམས་ཏེ་གིས་སྦེ་འབད་རུང་ར་དེ་ནང་ལས་ཐོན་མི་གི་གྲུབ་འབྲས་འདི་ང་བཅས་ཀྱི་ལོ་གཅིག་གི་ནང་འཁོད་ནང་ལུ་ར་ཏེ་གྲུབ་འབྲས་སྟོན་ཚུགས་པའི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཞལ་འཛོམས་འདི་ཨ་ནི་བཟུམ་སྦེ་ཞལ་འཛོམས་ཚོགསཔ་ད་ལུ་དང་པ་འདི་གོ་བ་བརྡ་སྤྲོད་འབད་ནི་གི་ང་བཅས་ར་གི་ཨ་ལུ་གི་ཉེན་སྲུང་འདི་དང་ཨ་ལུ་གི་སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་རྒྱལ་ཁབ་ནང་ལུ་ལགས། ད་ལྟོ་ང་བཅས་ར་གི་ན་གཞོན་དང་ཨ་ལུ་འདི་བདག་འཛིན་མ་འབད་བ་ཅིན་དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་གནོད་པ་ག་དེ་སྦེ་ར་འོང་ནི་ཨིན་ན་ཨ་ནི་གི་གོ་བ་བརྡ་སྤྲོད་སྤྲོད་ནི་ཅིག་ལགས། གཉིས་པ་གནས་སྐབས་གསརཔ་ཐབས་ལམ་གསརཔ་འཚོལ་ནི་གི་གོ་སྐབས་ཅིག་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལས་ཐོན་མི་གི་གོ་སྐབས་འདི་ཏེ་ང་བཅས་ཀྱིས་བར་སྟོང་མ་བཏངམ་སྦེ་ཏེ་ལོ་གཅིག་གི་ནང་འཁོད་ནང་ར་ཏེ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཏེ་གྲུབ་འབྲས་ཨ་ནི་སྦེ་སྟོན་ནི་གི་འཆར་གཞི་བརྩམས་དོ་ཟེར་ཞུ་ནི་སྦེ། ད་ད་རིས་ནངས་པ་གི་གནས་སྟངས་ནང་ལུ་བལྟ་བ་ཅིན་ད་སྟབས་མ་བདེཝ་ཅིག་འདི་ད་ང་བཅས་ར་འཕྲུལ་རིག་འདི་ཚུ་གོང་འཕེལ་འགྱོ་བའི་སྒང་ལས་འཕྲུལ་རིག་གིས་སྦེ་ཡང་ཨ་ལུ་གི་སེམས་ཁམས་འཕྲོད་བསྟེན་ལུ་གནོད་ནི་གི་ཉེན་ཁ་འདུག་པ་ལགས། ཏེ་འདི་ཚུ་ད་ང་བཅས་རྒྱལ་ཁབ་ཀྱིས་ག་དེ་སྦེ་ར་གདོང་ལེན་འབད་དོ་ག་འདི་ཚུ་ག་དེ་སྦེ་ར་སེལ་དོ་ག་ཟེར་ལགས། ལགས་ལགས། ཏེ་མ་པ་ང་བཅས་ར་མི་སེར་ཡོངས་ཀྱིས་མཁྱེན་ལགས། ང་བཅས་ར་གི་ད་རིས་ཀྱི་ད་དཔེ་འབད་བ་ཅིན་མི་སྡེ་བརྡ་བརྒྱུད་ར་འབད་རུང་འདྲ་ད་ཨ་ལུ་མང་ཤོས་ཅིག་ར་ཏེ་ག་ཏེ་ར་བལྟ་རུང་ར་སྨན་ཁང་ནང་འབད་རུང་ཚོང་ཁང་ནང་འགྱོ་རུང་ག་ཅི་འགྱོ་རུང་ཨ་ལུ་ངུ་ཅིན་ཨ་ལུ་འདི་གི་གདོང་ཁ་ལུ་མོ་བཱའིལ་ཕོན་ཅིག་སྤྲོད་སྦེ་དེ་ལས་ཨ་ལུ་འདི་གིས་མོ་བཱའིལ་ཕོན་བལྟ་སྦེ་དེ་ནང་ལུ་སེམས་ཡེངས། ད་མོ་བཱའིལ་ཕོན་ནང་ལས་ལྷབ་ནི་རིག་པ་གསརཔ་སྦེ་ལྕགས་ཚེ་ཐོབ་དོ་འོང་ལགས། ཡོན་ཏན་གསར་པའི་རྒྱགས་ཚད་ཐོབ་དོ་འོང་ལགས། ད་འདི་དང་འདྲཝ་འདི་ལུ་ཏེ་ང་བཅས་ར་འདི་ར་བལྟ་སྡོད་པ་ཅིན་འདི་དང་བསྟུན་བསྟུན་མི་གི་ཏེ་སེམས་ཁམས་ཀྱི་ནད་གཞི་ད་འདི་རུ་མཁས་མཆོག་མང་ཤོས་ཅིག་གིས་གསུངས་བཞག་ནུག་ལགས། ཨ་ནི་འབད་ནི་འདི་གིས་རྒྱལ་ཁབ་མང་ཤོས་ཅིག་ནང་གཟིགས་པ་ཅིན་ལ་ལུ་གིས་འདི་ད་རུང་ད་མི་སྡེ་བརྡ་བརྒྱུད་འདི་ཚུ་ཨ་ལུ་ལོ་16་མ་ལྷོད་ཚུན་ཚོད་ནི་ནང་ལུ་བཅའ་མར་གཏོགས་ནི་མེད་ཟེར་བའི་གི་ཁྲིམས་མེད་བཟོ་ནུག། ལ་ལུ་གིས་རུང་མ་པ་ལས་ར་མི་སྡེ་བརྡ་བརྒྱུད་ཨ་ལུ་ལུ་མ་པ་ལས་སྤྲོད་ནི་མེད་པའི་གི་ཁྲིམས་མེད་བཟོ་ནུག་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་དེ་དྲག་ག་ཟེར་མི་གི་མ་པ་རུང་ཞིབ་འཚོལ་འདི་ང་བཅས་ར་གསོ་བའི་ལྷན་ཁག་གིས་ཞིབ་འཚོལ་གནང་ནི་ཨིན་ཟེར་འདི་ཚུ་ལས་ར་ཏེ་བརྡ་བརྒྱུད་ནང་ལས་ཕར་ག་ར་བཀྲམ་སྤེལ་གནང་ནུག། ཏེ་ཨ་ནི་ཅིག་ནང་ལུ་ཏེ་ང་བཅས་ད་པདྨ་ལྟེ་བ་གི་ཧོངས་ལས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་སེམས་ཁམས་ཀྱི་ནད་གཞི་འདི་ང་བཅས་ཀྱི་དམིགས་གཏད་ངོ་མ་ཅིག་འདི་སེམས་ཁམས་ཀྱི་ནད་གཞི་དང་དེ་ལས་ཨ་ལུ་གི་ཉེན་སྲུང་གི་དམིགས་གཏད་འདི་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱི་ཧོངས་ལས་རྒྱབ་སྐྱོར་ག་དེམ་ཅིག་ཕུལ་ཚུགས་ཚུགསཔ་ཅིག་ཏེ་ང་བཅས་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ཞལ་འཛོམས་ནང་འབད་བ་ཅིན་ཁོང་བཅའ་མར་གཏོགས་མི་100་ལྷགཔ་སྦེ་འདུག་སྨོ་ལགས། ད་འདི་གིས་མ་ཚད་པར་གཞན་མི་ཕར་གཞན་མི་བཅའ་མར་མ་གཏོགས་མི་སློབ་ཕྲུག་འདི་ཚུ་དེ་བཟུམ་སྦེ་ཕམ་འདི་ཚུ་ཏེ་མི་སྡེ་ནང་ལས་ཕར་ནཱ་གི་ཞལ་འཛོམས་ནང་ལུ་ཐོན་མི་གནས་སྐབས་དང་འདི་ཚུ་གི་སྐོར་ལས་ག་དེ་སྦེ་མཁྱེན་ག་དེ་ལས་ཁོང་གིས་ཁོང་ལུ་ཡང་ག་དེ་སྦེ་ཕན་ཐོགས་འོང་ག། ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་ནང་ལུ་བཅའ་མར་གཏོགས་མི་100་ལྷགཔ་སྦེ་ཡོད་མི་ནང་ལས་མ་འདྲཝ་མ་འདྲཝ་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཤེས་རིག་ལྷན་ཁག་གི་ང་བཅས་ར་གི་སློབ་ཕྲུག་གི་ཊི་ཅར་སློབ་དཔོན་འབད་བ་ཅིན་ཏེ་སློབ་དཔོན་མར་ECCD ལས་འགོ་བཙུགས་ཏེ་གིས་ང་བཅས་ར་ཡར་མཐོ་རིམ་སློབ་གྲྭ་གི་སློབ་དཔོན་འདི་ཚུ་ལས་འགོ་བཙུགས། དེ་ལས་སྨན་ཁང་ནང་ལཱ་འབད་མི་འབད་བ་ཅིན་མར་HA ལས་འགོ་བཙུགས་ཏེ་གིས་ཡར་ཌོག་ཊར་སི་པེ་ཤ་ལིསཊ་ཚུན་ཚོད་ཁོང་འདི་ཚུ། དེ་ལས་ང་བཅས་ར་པོ་ལིསི་ནང་ལས་དེ་ལས་ང་བཅས་ཀྱི་ཏེ་མི་སྡེ་ཚོགས་པ་འདི་ཚུ་དེ་ནང་ག་ར་ཡོད་ལགས། གཞན་འདི་ལུ་ཏེ་ང་བཅས་ར་གི་ཕམ་འདི་ཚུ་ཡང་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད། ག་ཅི་སྨོ་ཟེར་བ་ཅིན་ག་ར་གིས་སླབ་ནི་ཅིག་འོང་ཟེར་མནོ་ཡི་ལགས། དེ་ནང་ལུ་ང་བཅས་ར་གི་དགོ་མི་འདི་ང་བཅས་ར་གི་ཨ་ལུ་གི་སེམས་ཁམས་ཀྱི་ནད་གཞི་སེམས་ཁམས་སྒྲིང་སྒྲིང་བཟོ་ནི་མས་པ་ལགས། ཨ་ནི་འབདཝ་ད་ང་བཅས་ར་ག་ར་གིས་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་པ་ཅིན་དེ་ནང་ལས་གྲུབ་འབྲས་ཅིག་ལེགས་ཤོམ་སྦེ་ཐོན་འོང་ཟེར་མནོ་ཡི་ལགས། ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་གི་སེམས་ཁམས་ཀྱི་ནད་གཞི་ད་སྦོམ་འདི་ར་ཏེ་ང་བཅས་ར་ད་དཔེར་ན་ཨིང་སྐད་ནང་འབད་བ་ཅིན་སུ་སའིཌ་ཟེར་རང་སྲོག་རང་བཅད་མི་གི་འབད་བ་ཅིན་ཏེ་འདི་ནང་ལུ་མང་ཤོས་ཅིག་ང་བཅས་ར་ན་གཞོན་འདུག་པ་ལགས། ད་ཨ་ནི་འབདཝ་ད་ཨ་ནི་ཚ་གྱང་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མས། སྨྱོ་རྫས་དང་ལག་ལེན་འདྲེས་ཡོད་མི་འདི་ཚུ་ཡང་མང་ཤོས་ཅིག་ང་བཅས་ར་ན་གཞོན་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཞལ་འཛོམས་ནང་ལས་གནས་སྐབས་གསརཔ་ཐབས་ལམ་གསརཔ་འདི་ཚུ་བཅུད་བསྡུ་ཞིནམ་ལས་སྦེ་ཏེ་ང་བཅས་པདྨ་ལྟེ་བ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ག་ར་ལེགས་ཤོམ་སྦེ་བཟོ་ནི་གི་ཏེ་དམིགས་གཏད་བསྐྱེད་དོ་ཟེར་ཞུ་ནི་མས། སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གདོང་ལེན་འདི་ཏེ་འབྲུག་ལུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ད་རེས་འབྲུག་ལུ་ལོ་ལྟར་པདྨ་ལྟེ་བའི་གྲོས་འཛོམས་ཀྱི་སྐབས་ལུ་ཏེ་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་འདི་སྒོ་འབྱེད་འབད་ནུག། དེ་འབདཝ་ལས་རྒྱལ་ཁབ་ནང་ལུ་སེམས་ཁམས་ནད་དང་འབྲེལ་བའི་གི་ཏེ་གསོ་བའི་གི་འཕྲོད་བསྟེན་ལམ་ལུགས་འདི་སྒྲིང་སྒྲིང་བཟོ་ནི་ལུ་སྒྲིང་སྒྲིང་བཟོ་ནི་དང་ཏེ་གཞི་བསྒྱུར་འབད་ནི་ལུ་ལྷན་ཐབས་འབད་ནི་མས། རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་ཐབས་བྱུས་འདི་གིས་སེམས་ཁམས་ནད་དང་འབྲེལ་བའི་གསོ་བའི་འཕྲོད་བསྟེན་ལམ་ལུགས་སྒྲིང་སྒྲིང་དང་ངོས་ལེན་ཡོད་པའི་མི་སྡེ་ཅིག་སྦེ་བཟོ་ནི་ནང་དམིགས་གཏད་བསྐྱེདཔ་ཨིན་མས། ཏེ་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་ཐབས་བྱུས་འདི་ནང་ཆ་ཤས་བཞི་ཡོད་ཟེར་ཨིན་མས། དེ་ཡང་འཛིན་སྐྱོང་འགོ་ཁྲིད་དང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་དེ་ལས་ཀུན་སྤྱོད་བསྐྱར་གསོ་འབད་བའི་ཤུལ་མ་མི་སྡེ་དང་ལོག་སྡོམ་ནི་དང་སེམས་ཁམས་འཕྲོད་བསྟེན་ལུ་མ་རྩ་གཞི་བཙུགས་ཀྱི་དོན་ལས་གྲུབ་འབྲས་བལྟ་ནི་ཚུ་ཚུད་དེ་ཡོད་ཟེར་བཤད་ཅི། ད་རུང་ཐབས་བྱུས་འདི་དང་འཁྲིལཝ་ད་འབྲུག་ལུ་སེམས་འཚུབ་དང་སེམས་སྡུག་གི་ནད་འདི་སེམས་ཁམས་དང་འབྲེལ་བའི་གནད་དོན་སྙན་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་55་དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིན་མས། དེ་མ་ཚད་ཆང་དང་སྨྱོ་རྫས་ལས་བརྟེན་པའི་སེམས་ཁམས་ནད་གཞི་དང་འབྲེལ་བའི་གནས་སྟངས་ཚུ་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་ཐབས་བྱུས་འདི་ལག་ལེན་འཐབ་ནི་གི་དོན་ལུ་དང་ལེན་འཆར་གཞི་ཅིག་ཡང་བཟོ་ནི་སྦེ་འདུག། ཏེ་གྲོས་འཛོམས་འདི་ནང་གྲལ་ཁར་གཏོགས་མི་གསོ་བའི་མཁས་མཆོག་ཚུ་གིས་འབད་བ་ཅིན་འཛམ་གླིང་ནང་མི་ཐེར་འབུམ་གཅིག་ལྷགཔ་ཅིག་སེམས་ཁམས་དང་འབྲེལ་བའི་ནད་གཞི་ཡོདཔ་ཨིནམ་ད་དེ་གི་ནང་ལས་སེམས་འཚུབ་དང་སེམས་སྡུག་གི་ནད་འདི་ཁྱབ་ཆེ་ཤོས་ཅིག་ཨིནམ་སྦེ་བཤད་ཅི། ཏེ་ནད་འདི་ཐོབ་མི་བཞི་ཆ་གཅིག་ལྷགཔ་ཅིག་འདི་ཤར་ལྷོ་ཨེ་ཤི་ཡ་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་དང་ཕི་ལི་པིནས་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཟུང་ཕྱོགས་ཀྱི་མཐུན་ལམ་འདི་གཞུང་འབྲེལ་དུ་ད་རེས་གཞི་བཙུགས་འབད་ཡོདཔ་ཨིན་མས། ཏེ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་འདི་ཏེ་རྒྱ་གར་ནིའུ་ལྡི་ལི་ལུ་སྦེ་སྐུ་ཚབ་ཝི་རྣམ་རྒྱལ་དང་ཇོ་སེཕ་ཕྲན་སིས་ཀོ་གཉིས་ཀྱི་བར་ན་ལུ་བཀོད་ནུག། དེ་ཁར་སྐུ་ཚབ་གཉིས་ཀྱིས་ཏེ་དགའ་ཚོར་ཡོད་ལུགས་ཚུ་དང་ལྷོད་མེད་ལོ་ཚུ་ནང་ལས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་ཡོད་པའི་སྐོར་ལས་བཤད་དེ་ཡོདཔ་ཨིན་མས། དེ་མ་ཚད་ད་ལས་ཕར་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཉམ་འབྲེལ་གྱི་གོ་སྐབས་གསརཔ་ཚུ་ཧེང་སྐལ་ར་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཏེ་ད་རེས་འབྲུག་རྒྱལ་ཁབ་ཀྱིས་རྒྱལ་ཁབ་58་དང་གཅིག་ཁར་ལུ་ཟུང་ཕྱོགས་ཀྱི་མཐུན་ལམ་ཚུ་ཡོདཔ་ཨིན་པས། དབང་འཛིན་ཚུ་གི་སྙན་ཞུ་དང་འཁྲིལཝ་ད་ལུ་ཏེ་ཁ་ཙ་ལས་ས་གནས་ ཁ་ཙ་ས་གནས་ཁག་ལས་ཕར་ཏེ་ཆུ་རུད་ཚུ་ཐོན་མི་ལུ་བརྟེན་ཏེ་སྦེ་ཟམ་14ཆག་འབག་ཡོདཔ་མ་ཚད་ཏེ་བཞི་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཏེ་ད་རུང་གཞུང་ལམ་14བསུབས་ཡོད་པའི་གི་ཁར་ལུ་སྒོ་ནོར་སེམས་ཅན་300ལྷགཔ་ཅིག་བསད་དཔ་ཨིན་མས། དེ་ལས་མི་གཅིག་ད་ལྟོའི་བར་ན་ཡང་ཏེ་འཚོལ་མ་ཐོབ་པར་འདུག། ཏེ་གནད་དོན་དེ་གི་ཐོག་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། ད་ལྟོ་ཚུན་གྱི་རིང་ལུ་ཆུ་རུད་ལས་བརྟེན་གནོད་སྐྱོན་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་གི་ཐད་ཁར་ལུ་དུས་མཐུན་གྱི་སྙན་ཞུ་ཅིག་གསུང་གནང་ཟེར་ཅིག་ལགས། ཆུ་རུད་འདི་ཚུ་ཐོན་འབདཝ་ད་ལུ་ཆརཔ་ཤུགས་སྦེ་རྐྱབ་འབདཝ་ད་ལུ་གནོད་སྐྱོན་ངོ་མ་ར་ག་ཏེ་ལས་ཕར་རྐྱབ་ཅི་གོ་ཟེར་བ་ཅིན་ང་བཅས་ར་གི་ཨ་ནི་གོང་འཕེལ་གྱི་གཞི་རྟེན་ལམ་དང་ཟམ་ཨ་ནི་ཚུ་ལུ་རྐྱབ་ཅི་ཟེར་ཞུ་ནི་ཨིན། ཏེ་ཁ་ཙ་ང་བཅས་ཀྱིས་སྙན་ཞུ་ཕུལ་མི་ནང་ལུ་ཏེ་ཟམ་11དེ་ཅིག་ཟེར་སླབ་ཅི་ལགས་ང་བཅས་ཀྱིས། ཏེ་ད་རེས་འབདཝ་ད་ལུ་ཟམ་གྱི་གྱངས་ཁ་འདི་ཡར་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཟམ་18དེ་ཅིག་ལུ་གནོད་སྐྱོན་རྐྱབ་ནུག་ལགས། ཏེ་ཟམ་18ཀྱི་ནང་ལས་ཡོདཔ་ཅིག་ཁོང་14དེ་ཅིག་འདི་ལགས་རྩ་མེད་སྦེ་ར་ཆག་འབག་ཡར་སོ་ཟེར་ཏེ་སྙན་ཞུ་འདི་ཚུ་ལྷོད་ཅི་ལགས་ང་བཅས་ལུ། དེ་ལས་བཞི་དེ་ཅིག་འདི་ཏེ་གནས་བབ་གནོད་སྐྱོན་སྦོམ་སྦེ་ར་རྐྱབ་སྟེ་སྣུམ་འཁོར་འདི་ཚུ་འགྱོ་མ་བཏུབ་སྦེ་འགྱོ་སྟེ་ཡོད་ཟེར། ང་བཅས་ར་ལམ་སེལ་ལས་ཁུངས་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཏེ་གཞུང་ལམ་14དེ་ཅིག་ད་རེས་བསྡམས་ཏེ་ར་ལུས་སོ་འདུག་ཟེར། ཏེ་ཨིན་རུང་ད་རེས་ཁོང་ཉིནམ་ཡང་ལཱ་འབད་དེ་ལགས། གཅིག་འདི་ང་བཅས་ར་གློག་མེ་གི་མཐུན་རྐྱེན་འདི་ཚུ་ལུ་གནོད་པ་རྐྱབ་ཅི་ལགས་ཁ་ཙ། ཡོདཔ་ཅིག་ང་བཅས་ར་འབྲུག་གློག་མེ་ལས་འཛིན་གྱི་ས་གོ་28དེ་ཅིག་གི་ནང་ལས་ཕར་ལུ་ཏེ་གློག་མེ་མེདཔ་སྦེ་ལུས་སོ་འདུག་ལགས་ཁ་ཙ། ཏེ་ཨིན་རུང་ད་རེས་ཏེ་དྲོ་པ་ལས་ར་ཁོང་གིས་ལཱ་འདི་ཚུ་ཡང་འགོ་བཙུགས་སྦེ་ཏེ་ད་ཅི་ཉིནམ་ང་བཅས་ཀྱིས་གནས་ཚུལ་ཐོབ་འབདཝ་ད་ལུ་ཏེ་ཡོདཔ་ཅིག་ས་གོ་དྲུག་དེ་ཅིག་ནང་ལུ་འདི་ཏེ་གློག་མེ་རང་འཇགས་སྦེ་ར་ལོག་ཁོང་གིས་ཏེ་བྱིན་ཚུགས་ཅི་ཟེར་ལགས། བརྒྱུད་འཕྲིན་གྱི་མཐུན་རྐྱེན་འདི་ཚུ་ལུ་ཡང་གནོད་པ་རྐྱབ་ཅི་ལགས་ཁ་ཙ། ད་ཡོདཔ་ཅིག་ཨ་ནི་ང་བཅས་ར་བྷུ་ཊཱན་ཊེ་ལེ་ཀོམ་གྱི་བཟུམ་ཅིག་འབད་བ་ཅིན་ཁོང་གི་ས་ཁོངས་ཡོདཔ་ཅིག་200དེ་ཅིག་ནང་ལུ། ཨིན་རུང་ད་ཅི་ང་བཅས་ལུ་སྙན་ཞུ་ལྷོད་པའི་ནང་ལུ་ལགས་ཏེ་ས་གོ་ག་ར་ནང་ལུ་ཡོདཔ་ཅིག་ཁོང་ར་གིས་ལཱ་འབད་འབད་ཡོདཔ་ཅིག་ལོག་ཨ་ནི་བརྒྱུད་འཕྲིན་འདི་ཚུ་ཐོབ་ཚུགསཔ་སྦེ་བཟོ་ཡི་ཟེར། ས་གོ་62དེ་ཅིག་ནང་ལུ་འབད་མ་ཚུགས་ཟེར་སླབ་དེས་ལགས། ད་ཕྱི་རུ་འབདཝ་ད་འདི་ཁོང་གིས་བཟོ་ཚར་ཚར་འོང་ཟེར་ཨིན་ལགས་ཨ་ནི། ཏེ་དེ་བཟུམ་སྦེ་ང་བཅས་ར་བཀྲ་ཤིས་གསལ་ནང་ལུ་ལགས་ཏེ་ས་གོ་18ནང་ལུ་འདི་ཁོང་གིས་ལོག་སྟེ་བརྒྱུད་འཕྲིན་འདི་ཚུ་སྤྲོད་ཚུགས་ཅི་ཟེར་ལགས། ཏེ་ད་18དེ་ཅིག་ནང་ལུ་ཡང་ད་ཧ་མཇུག་18ནང་ལུ་ཡང་ད་ཕྱི་རུ་འབདཝ་ད་འདི་ཁོང་གིས་སྤྲོད་ཚུགས་ཚུགས་འོང་ཟེར་ཨིན་ལགས་ང་བཅས། ཏེ་ཅིག་ངོ་མ་ར་གནོད་པ་འདི་ག་ལུ་བྱུངམ་སྨོ་ཟེར་ང་བཅས་ར་གཡུས་སྒོ་ནང་ལས་ཕར་ཨིན་པས་ལགས། མི་སེར་འདི་ཚུ་ལུ། ད་ལྟོ་ང་བཅས་ཀྱིས་ཨེ་ཀར་ཨ་ནེམ་ཅིག་རྫོང་ཁག་ཨ་ནེམ་ཅིག་ནང་ལུ་ཨ་ནི་སྦེ་ཨ་ནི་སྦེ་བྱུང་ནུག་ཟེར་མི་འདི་ད་ལྟོ་སྟོན་མ་ཚུགས་ལགས། ཏེ་ཨ་ནི་འབདཝ་ད་ལུ་ནངས་པ་ལས་དེ་ཅིག་ང་བཅས་ཀྱིས་ཡོདཔ་ཅིག་གྱངས་ཁ་སྦེ་ཞུ་ཚུགས་འོང་ཟེར། ཨེ་ཀར་ག་དེམ་ཅིག་གནོད་ནུག་ག་ལགས། ད་གེ་ཛ་གི་ཞིང་འབད་བ་ཅིན་ཨེ་ཀར་ག་དེམ་ཅིག་གནོད་ནུག་ག། བྱ་ཞིང་འབད་བ་ཅིན་ག་དེམ་ཅིག་གནོད་ནུག་ག། ཏེ་ནངས་པ་འདི་ཅིག་ཁ་ལས་ཞུ་ཚུགས་འོང་ཟེར་ཞུ་ནི་ཨིན་ལགས། དེ་ལས་སྒོ་ནོར་ཨིན་མས་ལགས་ཅིག་འདི་ལགས། ཨ་ནི་བཟུམ་གྱི་གནོད་པ་འདི་ཚུ་བྱུང་འབདཝ་ད་ལུ་ད་སྒོ་ནོར་ལུ་གནོད་པ་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ད་ཡོདཔ་ཅིག་མ་གནོད་པ་མང་ཤོས་ར་མ་བསམ་རྩེ་ལས་ཕར་བྱུང་ནུག་ལགས། ཏེ་བྱ་འབད་བ་ཅིན་ད་ང་བཅས་ར་བྱ་ཡོདཔ་ཅིག་100བྱམས་འདི་ཚུ་ལགས་ང་བཅས་ར་སྒོང་རྡོག་གི་དོན་ལུ་གསོ་མི་མེན་ན་སྨོ་ལགས། ཨ་ནི་ཚུ་176དེ་ཅིག་མ་བསམ་རྩེ་ལུ་ཨ་ནེམ་ཅིག་དེ་ཅིག་ཤི་སོ་ལགས། དེ་ལས་ནོར་དང་ར་འབད་བ་ཅིན་ཡོདཔ་ཅིག་78དེ་ཅིག་ལགས། བསྡོམས་འབདཝ་ད་ལུ་ཨ་ནེམ་ཅིག་ཤི་སོ་ལགས། ཏེ་ཕགཔ་འབད་བ་ཅིན་ཡོདཔ་ཅིག་65དེ་ཅིག་ལགས། ཨ་ནེམ་ཅིག་ལུ་གནོད་པ་བྱུང་ནུག་ཟེར་ཞུ་ནི་ཨིན་ལགས། ལགས་ལགས། ད་གནོད་སྐྱོན་བྱུང་མི་ཚུ་གིས་རྒྱབ་སྐྱོར་ཚུ་ག་དེ་སྦེ་ར་ཐོབ་དོ་ག་ཟེར་ཅིག་ལགས། ལགས་ལགས། ད་གནོད་སྐྱོན་ངོ་མ་སྦེ་བྱུང་སའི་ས་གོ་འདི་མ་ང་བཅས་ར་ཕུན་ཚོགས་གླིང་གི་འདི་ཚུ་ལུ་ཨིན་ལགས། ཕར་ཨ་མོ་ཆུ་གི་ས་ཁོངས་ནང་ལུ་སྡོད་མི་གི་ཏེ་མི་ངོམ་འདི་ཚུ་བཟའ་ཚང་འདི་ཚུ་ཏེ་གནོད་སྐྱོན་ངོ་མ་སྦེ་བྱུང་མི་འདི་མ་པ་གཞན་ཁ་ལས་ཕར་བྱུང་ཡི་ལགས་ཟེར་རེ་རེ། ཏེ་ཁ་ཙ་ང་བཅས་ཀྱི་མ་ཕུན་ཚོགས་གླིང་གི་ཁྲོམ་སྡེ་དང་དྲུང་ཁག་དེ་ལས་ཨ་ནི་ཚུ་ཁོང་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་སྦེ་ལཱ་འདི་ཚུ་ཕྱག་ལཱ་འདི་ཚུ་གནང་སྦེ་ཏེ་ཡོདཔ་ཅིག་ཁོང་བཟའ་ཚང་66དེ་ཅིག་ཏེ་ཕར་ཁོང་ར་གི་ཧེ་མ་སྡོད་སའི་གི་ས་གོ་ནང་ལས་སྦེ་ཏེ་ས་གོ་དང་ཕྱི་རུ་ཚུན་ཚོད་འདི་ཡོདཔ་ཅིག་ལ་ལུ་ཅིག་ཡར་སོ་ནམ་སྒང་གི་སློབ་གྲྭ་ནང་ལུ་ལ་ལུ་ཅིག་ཁོང་ར་གི་གཉེན་དང་ཉེཝ་འདི་ཚུ་དང་གཅིག་ཁར་ལུ་སྡོད་ནུག་ལགས། ཏེ་ཨིན་རུང་ད་རིས་ང་བཅས་ར་མར་དྲུང་ཁག་དང་དེ་ལས་ཁྲོམ་སྡེ་གིས་ཕྱག་ལཱ་གནང་སྦེ་ཏེ་ད་རིས་ལས་འབདཝ་ད་ལུ་ཁོང་ག་ར་བཟའ་ཚང་ག་ར་ཕར་སྐྱིད་སྡུག་ཧའུ་སིང་ཀོ་ལོ་ནི་ནང་ལུ་ང་བཅས་ར་མི་དབང་མངའ་ཞབས་ཀྱིས་ཕར་གནང་སྟེ་ཡོད་མི་གི་ནང་ལུ་ཏེ་ཕི་ནང་ལུ་ས་གོ་འདི་ཚུ་སྤྲོད་སྦེ་ག་ར་ཕར་སོ་སོ་ཟེར་ཞུ་ནི་ཨིན་ལགས། ཏེ་རྒྱབ་སྐྱོར་ངོ་མ་ར་ཨ་ནི་མར་ཁྲོམ་སྡེ་དང་དྲུང་ཁག་གི་ཁ་ཐུག་ལས་དེ་སྦེ་གནང་ནུག་ཟེར་ཞུ་ནི་ཨིན། ཁ་ཙ་ཕུན་ཚོགས་གླིང་ལུ་ཆུ་རུད་ཐོན་པའི་གི་སྐབས་ལུ་ཏེ་རིག་གསར་བཟོ་སྐྲུན་ལས་སྡེ་གི་ནང་ལུ་སྲུང་རྒྱབ་སྦེ་ཕྱག་ཞུ་མི་ཕོ་སྐྱེས་གཉིས་བཟོ་སྐྲུན་གྱི་ས་གོ་ནང་ལུ་བྱེམ་སྤུངས་བཞག་མི་གུ་ལུ་ཏེ་ཐོགས་ལུས་ཡོདཔ་ཨིན་མས། ཏེ་ཨ་མོ་ཆུ་འདི་འདྲེན་མི་ལུ་བརྟེན་ཏེ་སྦེ་ཁོང་གཉིས་སྡོད་ས་གི་ས་གོ་འདི་ཡང་ཏེ་ཆག་འབག་ནུག། དེ་གིས་སྦེ་ཏེ་ཁོང་ཕོ་སྐྱེས་གཉིས་བྱོག་ཐལ་ས་གི་ཏེ་ལམ་མེདཔ་ལས་ཆག་ད་ཡོད་རུང་ཏེ་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ཏེ་གསོ་བའི་བརྟག་དཔྱད་ཚུ་འབད་བའི་གི་སྐབས་ལུ་ཁོང་གཉིས་ཆ་ར་གི་གནས་སྟངས་འདི་ལེགས་ཤོམ་སྦེ་ར་ཡོདཔ་མ་ཚད་ཁོང་གཉིས་ལཱ་འབད་ས་གི་ཏེ་ལས་སྡེ་གིས་ཡང་རིམ་གྲོ་འབད་ནི་ཚུ་རྩིས་ཏེ་སྦེ་ཏེ་དགོས་མཁོའི་རྒྱབ་སྐྱོར་ཚུ་ག་དེ་དྲག་དྲག་འབད་འོང་ཟེར་ཨིན་པས། ཏེ་ད་རིས་ཁོང་ཕོ་སྐྱེས་གཉིས་འདི་ངལ་གསོ་ནང་ལུ་བཏང་སྟེ་འདུག། ཏེ་ང་བཅས་རྒྱང་བསྒྲགས་ཀྱིས་ཁོང་གཉིས་དང་གཅིག་ཁར་ལུ་དྲི་ལན་ཅིག་འབད་དེ་ཡོདཔ་ཨིན། ཇར་ཀིན་ཟེར་ཁོ་ཨ་ནི་སྦེ་ག་རི་གི་སིཊ་འདི་ཚུ་སིཊ་གི་ཀ་བར་འདི་ཚུ་ཟེར་ཏེ་དེ་ལས་ཨ་ནི་གྲུ་བཟོ་ནི་ཏྲའི་འབད་ན་ཅིག། གྲུ་བཟོ་ནི་ཏྲའི་འབདཝ་ད་ཐགཔ་འདི་ཚུ་ཟེར་མ་ཐོབ། ཨ་ནི་བོའི་བོའི་ར་འོངམ་ད་ཨ་ནི་ག་ཅི་འབད་ན་མ་ཤེས་ང་ཅིག། ཏིང་ཏིང་རྐྱབ་སྦེ་ར་འགྱོ་ཡི་ལགས། འགྱོ་ནི་འདི་ནཱ་ལས་ ག་ཅི་ལོ་ནཱ་འཐེན་ནི་ཊའི་འབད་བ་ལགས། ང་བཅས་ནི་ཕརསཊ་ནང་དེ་ལས་ཆུ་གི་ཆག་འབག་སྦེ་མར་ལྟར་འབག་ཡར་སོ་ཡི་མེན། ཡ་ཡ་ཝའི་ཆ་རོགས་ད་སྦེ་དུས་ཚོད་རན་ནུག་ཟེར་ཨ་ནེ་སྦེ་ར་བྱོན་ཡི་ལགས་མེན། ཕརསཊ་ཊའིམ་ནང་ཕྱི་ཁར་འཐོནམ་ད་འདི་ཤི་ཤི་བཟུམ་སྦེ་ར་མནོ་ཡི་ལགས་མེན། ང་ནཱ་ལས་ཇའི་སྒང་བརྒལ་སོ་ཡི་ལགས་མེན། ཇའི་སྒང་ལས་ཧ་ལམ་མར་ལྟར་ལྷོད་ཅི་ལགས། ག་ཅི་སླབ་མི་ཤེས་ལགས། ས་གོ་མིང་འདི་མར་ཧ་ལམ་རྡོ་རུ་ཆུ་ཧ་ལམ་འདུག་མེན། ག་ར་ཨ་ནི་ཆུ་མེད་ལགས། སུའི་མིང་བཏང་སྦེ་འགྱོ་ཡི་ལགས། སྦུག་ན་ལས་ཤིང་གུ་ཐོག་སྦེ་ལུས་སོ་ལགས། ཤིང་དར་ཟུམ། ས་དང་ཨ་ནི་སྦེ་ས་དང་ཡར་དང་མར་དང་འགྱོ་ད་འདི་ཨ་ཙི་ཧོབ་ར་མི་བདེ་བས་ལགས། ཆུ་ཨ་ནི་སྦེ་ག་ར་ཨ་ནི་སྦོམ་སྦོམ་སྦེ་འདུག་ལགས། ག་ར་ཨ་ཙི་ཨ་ནི་ཤིང་འདི་དེ་ལས་མར་ལས་ལམ་བདའ་སྦེ་ཕར་ཨར་མི་ཀེམཔ་ནང་ཌའི་རེཀཊ་ཕར་འགྱོ་བས་ལགས། ཕར་འགྱོ་སྦེ་ཀོལ་བཏང་ཡི་ལགས་ཨ་པ་ལུ། སར་ཝའིབ་འབད་ས་གིས་མ་ལང་ཟེར། ཨ་ནི་ཊིཀ་ཊོཀ་ནང་འདི་བཟོ་ནུག་པ་ལགས། ལའིབ་ཅིག་བཟོ་སྦེ་ཏེ་ཕེ་མི་ལི་ཨ་པ་གིས་ཤེས་ནུག་ལགས་ནཱ། ཏེ་ཊིཀ་ཊོཀ་ནང་རེསཊ་ཨིན་པིས་ཚུ་བཞག་ནུག་ཟེར། ཡ་སྨན་ཁང་ནང་འགྱོ་སྨན་ཁང་ནང་ལྷོད་སྦེ་རྐྱངམ་ཅིག་ང་ལུ་སླབ་ཅི་ལགས། ཨ་པ་དང་ཨིན་ཅི་ལགས། ཏེ་ནཱ་ཚུ་ག་ནི་མ་འབད་བ་ཅིན་ཡར་ཤོག་ཨི་ཁར་ཤོག་ཟེར་སླབ་ནི་ལགས། ཨ་ནི་རིམ་གྲོ་ལུ་ཨ་ནི་ཚུ་འབད་ནི་ག་ནི། ཧེ་ལི་ཀོབ་ཊར་ཨ་ནི་ཆ་རོགས་འབད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅིབ་སར་འདི་ནཱ་སའིཌ་གི་སུ་པར་ཝའིཛར་འདི་ཚུ་གིས་ད་ཨ་ནི་བཟུམ་མ་འབད་བ་ཅིན་ང་བཅས་ནཱ་ད་ལྟོ་མི་སྦེ་མ་ལྷོད་འོང་ལགས། ཏེ་དྲག་ཤོས་པོ་ལིསི་ཚུ་པོ་ལིསི་འདི་ཚུ་དེ་ལས་ང་བཅས་ནཱ་སི་ཊཱཕ་ཚུ་ལུ་ཨ་ནི་བཟུམ་བཀའ་དྲིན་ཆེ་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་ལུ་ཧཱ་ལུ་ཏེ་ཆུ་རུད་ཅིག་ཐོན་མི་དེ་གིས་འཕྲུལ་ཆས་ལག་ལེན་འཐབ་མི་ཅིག་ཏེ་ཕྱག་འབག་མི་གི་ཕུངམ་དེ་རྒྱ་གར་ལས་ཐོབ་ཅི་ཟེར་ཨིན་མས། ཨིན་རུང་ཏེ་ཕུངམ་དེ་ཐོབ་ས་གི་ས་གོ་དང་དུས་ཚོད་ཚུ་ཏན་ཏན་སྦེ་ཤེས་མ་ཚུགས་པར་འདུག། ད་རུང་ཆུ་རུད་དེ་གིས་ཏེ་ལྟ་རྟོག་པ་ཅིག་ཡང་ཕྱག་འབག་མི་དེ་ད་ལྟོ་འཚོལ་མ་ཐོབ་པར་ཡོདཔ་ལས་དབང་འཛིན་ཚུ་གིས་བཀོད་མི་ནང་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ཏེ་ཆུ་རུད་ཐོན་པའི་གི་སྐབས་ལུ་ཁོང་གཉིས་ཆ་ར་ཏེ་ས་གནས་དེ་ཁར་ས་གཏེར་ལས་སྡེ་ཅིག་གི་ལཱ་འབད་མི་ཚུ་སྡོད་སའི་སྒར་ནང་ལུ་སྡོད་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་དགའ་སྐྱིད་གླིང་ལུ་འབྲུག་བརྒྱུད་འཕྲིན་གྱི་རྒྱུན་ལམ་མེདཔ་ཐལ་མི་དེ་ཉམས་བཅོས་འབད་ཚུགས་ཏེ་འདུག། བསམ་རྩེ་ལུ་ཏེ་ཁ་ཙ་ཆུ་རུད་ཅིག་ཐོན་མི་དེ་གིས་ཏེ་རིང་ཚད་ཕིཊ་400འབད་མི་རྣམ་རྒྱལ་སྡེ་གི་ཟམ་དེ་ཏེ་ཕྱག་འབག་པའི་གི་ཤུལ་མ་ལུ་དོན་ཅུ་ཁ་རྒེད་འོག་གི་མི་སེར་ཚུ་གཞན་མི་ས་གོ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་མ་ཚུགས་པར་འདུག། ཏེ་ད་རུང་རྒེད་འོག་དེ་ནང་ལུ་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་ཡང་མེདཔ་འགྱོ་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་ཚོ་དྲོ་པ་ཐིམ་ཕུག་གཞིས་ཆེན་མཁར་ནང་ལུ་ཏེ་འགོ་འདྲེན་འཐབ་མི་ལོ་ལྟར་པདྨ་ལྟེ་བའི་གྲོས་འཛོམས་ཐེངས་གསུམ་པའི་ནང་ལུ་དབུ་བཞུགས་གནང་ནུག། ཁ་ཙ་ཆརཔ་ཤུགས་སྦེ་ར་རྐྱབ་སྟེ་སྦེ་ས་གནས་ཁག་ལས་ཕར་ཏེ་ཆུ་རུད་ཚུ་ཐོན་མི་ལུ་བརྟེན་ཏེ་སྦེ་མི་དང་གཞི་རྟེན་མཁོ་ཆས་ཚུ་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཆུ་ཁ་དྭངས་ལ་གློག་མེ་ལས་འགུལ་འདི་ཁ་ཙ་ཆུ་རུད་སྦོམ་ཅིག་ཐོན་ཏེ་སྦེ་ཏེ་ཆུ་ཚུ་ཆུའི་ཀ་ར་གི་ཐོག་ཁ་ལས་ལུད་འགྱོ་ཡོད་རུང་ཏེ་ད་རིས་ལས་གློག་མེ་འཕྲུལ་ཨམ་གསུམ་གྱི་ནང་ལས་གློག་ཤུགས་ཚུ་བཏོན་ནི་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་8པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྣམ་དཀར་དགེ་བའི་གི་ལཱ་ཚུ་འབད་ནི་དང་ལྷ་ཚུ་གསོལ་ནི་ཕྱྭ་འགུགས་རྐྱབ་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་ཀླུ་མཆོད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཨིན་མས། དེ་ལས་ཏེ་གནངས་ཚེ་རང་ཟླ་8པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ། Britannia, The Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མི་ཐང་ནང་ལུ་ཀ་ལ་ཅཀྲ་དབང་། མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt་དང་gppf@bhutanstudies.org.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24་སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25་སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20་སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ཏེ་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་24གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ད་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཆེ་ཏེ་ང་བཅས་ལོ་རིམ་དྲུག་པ་དང་བརྒྱད་པ་ལོ་རིམ་10གི་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པར་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱི་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དོ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པོརོ་ཌཀ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ཡང་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་གསུམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་གསུམ་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མེད། ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ཡང་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་ཡོན་12པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99་དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མས་ག། དེ་ལས་གཞན་ག་ཅི་ར་གསུང་ནི་ཡོད་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅི་འགོ་དང་པ་ཨིན་མས་པ་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་ རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ཏེ་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ཏེ་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨི་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་རའི་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨི་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨི་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས། ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལོ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་དུས་ཚོད་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་དོ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བི་ཨེསི་ལས་སྡེ་གི་ནང་ལས་ཏེ་འདི་ཚུ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཊི་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཊི་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་འདི་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་འདི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D་ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བི་ཨེསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་ འཁྲབ་ཚིག་དགོ་པས་པ། འཁྲབ་ཚིག་འདི་ད་ང་བཅས་ཀྱིས་ནཱ་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ཏེ་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབད་དགོ་ལགས། ཨ་ནི་སྲུང་དང་འཁྲིལ་སྦེ། ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱིས་དེ་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གིས་དེ་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས་པ། དེ་འབདཝ་ད་ང་བཅས་ཀྱིས་དེ་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ། ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོག་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་སྟོནམ་སྨོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ལགས། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་འདི་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་འདི་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་བྲིས་ཏེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་འབད་བའི་སྐབས་སུ་ལུ་ང་བཅས་ཚུ་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད། ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་ལུ་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་ མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གི་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གི་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དེ་གི་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱོང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བི་ཨེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་བཟོ་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གི་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གི་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་ འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གི་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གི་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊ་རེཀ་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱི་གནས་སྐབས་དང་རྒྱབ་སྐྱོར་གསརཔ་ཅིག་སྤྱི་ཟླ་10པའི་སྤྱི་ཚེས་15ལས་འགོ་བཙུགས་འོང་ཟེར་ཨིན་མས། དེའི་སྐབས་ལུ་ཚོང་མགྲོན་པ་ཚུ་གིས་དངུལ་བཏབ་ཐངས་དང་འཁྲིལ་སྐྱེད་བརྒྱ་ཆ་30ལས་90གི་བར་ན་ཡངས་ཆག་གི་གོ་སྐབས་ཐོབ་ཚུགས་ནི་ཨིནམ་མ་ཚད་ཉེས་ཆད་ཚུ་ཡང་ཡངས་ཆག་བཏང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1424གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ལས་དེ་ནང་ལུ་མི་སེར་ཆེ་འབྲིང་ཆུང་གསུམ་ག་ར་འབྲེལ་གཏོགས་མཛད་གནང་ཟེར་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཀུན་གསལ་ཕོ་བྲང་ནང་ལུ་སྦེ་བརྒྱ་བཞི་བདེ་མཆོག་དང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ལྕང་གླིང་མའི་ཐང་ནང་ལུ་སྦེ་སྨོན་ལམ་ཆེན་མོ། དེ་ལས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་ཀ་ལ་ཅཀྲ་དབང་མཇུག་ར་སྤྱི་ཟླ་11པའི་སྤྱི་ཚེས་15ལས་19ཚུན་ཚ་ལུ་མ་ཕེ་ཨ་ནེམ་གཞིས་ཚོགས་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་gpp@gov.bt དང་gppf@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་དེ་གཙུག་ལག་སློབ་དཔོན་དབུ་བཞུགས་ཐོག་རང་ཟླ་8པའི་ཚེས་20ལས་24 སྤྱི་ཟླ་10པའི་སྤྱི་ཚེས་11ལས་15ཚུན་གནང་ནི་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་ཡོངས་གོང་འཁོད་དུས་ཚོད་ཁར་ཐུགས་སྨོན་གནང་སྟེ་བྱིན་རླབས་ཞུ་ནི་གི་དོན་ལུ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱོན་གནང་ཟེར་དར་དཀར་ན་སྨོན་ལམ་ཆེན་མོའི་ཁྲི་འཛིན་གྱིས་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་རང་ཟླ་8པའི་ཚེས་21ལས་25 སྤྱི་ཟླ་10པའི་སྤྱི་ཚེས་12ལས་16ཚུན་ཉིན་གྲངས་ལྔ་གི་རིང་ལུ་ཚོང་འདུས་སྨོན་ལམ་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་25ལུ་མི་མང་ལུ་རྒྱལ་བ་འཇམ་དཔལ་གྱི་དབང་གནང་ཐོག་མཇུག་བསྡུ་ནི་དང་གཞན་ཡང་སྨོན་ལམ་ཆེན་མོ་དེ་མ་ཚོགས་པའི་ཧེ་མ་རང་ཟླ་8པའི་ཚེས་18ལས་20 སྤྱི་ཟླ་10པའི་སྤྱི་ཚེས་9ལས་11ཚུན་རིན་སྤུངས་གྲྭ་ཚང་གི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་ཅིག་གིས་ཚོང་འདུས་སྨོན་ལམ་ཁང་ནང་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་དེའི་སྐབས་ལུ་བར་དོ་ཐོས་གྲོལ་གྱི་ལུང་དང་མི་མང་ལུ་བརྒྱད་སྟོང་པ་གསེར་བྲིས་ཅན་མ་གསརཔ་མཁོ་སྒྲུབ་འབད་ཡོད་མི་དེ་ཡང་མཇལ་ཁ་གནང་ནི་ཟེར་ཨིན་མས། དེའི་སྐབས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་གྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་ གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། A very good evening. You're watching BBS News with me, Tandin Phuntsho. In the headlines. Her Majesty the Gyaltsuen leads national efforts to strengthen mental health collaboration. Authorities confirms extensive damage to bridges and roads following heavy rains. And Tala Hydropower resumes partial operation after dam overtopped by floods. Her Majesty the Gyaltsuen graced the inaugural session of the third annual Pema Symposium in Thimphu this morning. The three-day symposium is being held under the theme Empowering Young Minds, Building Futures, Investing in Children and Adolescents' Mental Health and Well-being. The Prime Minister, ministers, senior government officials, and representatives from stakeholder agencies, international organizations, civil society, and education institutions attended the event. The annual Pema Symposium, initiated under the leadership of Her Majesty the Gyaltsuen, serves as a national platform to strengthen collaboration and advance mental health and well-being in Bhutan. This year's symposium focuses on promoting the mental health of children and adolescents and strengthening systems within the health, education, and social sectors. The inaugural session also saw the launch of the National Mental Health Strategy and the BRAVE program, key initiatives to strengthen coordinated national action for mental health and well-being. This is Kipchu for BBS News. Her Majesty the Gyaltsuen's address at the inaugural ceremony will be in its entirety at the end of the news bulletin. The symposium brings together experts and stakeholders to strengthen support for young people's mental well-being. To learn more, our reporter Kinzang Lhaden spoke with the head of the Pema Secretariat, Dasho Dechen Wangmo, earlier today. What do you hope this year's symposium will achieve for young people's mental health in Bhutan, la? This year's theme is really investing in children's mental health and well-being, la. We hope that first that it will create a lot of discourses and discussion around the well-being of our children and mental health issues that our children are facing at the moment. So the first one is really making people aware of the issue and conversation around. Second, we hope to generate some best practices and the programs that we can do to improve mental health and well-being of our children in all sectors, la. So that's why we have representation from schools, from ECCDs, from colleges, from private sector, from parents, local government, all sort of convening together to come out with solutions that best fits in the context of Bhutan, la. Dasho, you have mentioned the symposium's theme, which is empowering young minds, building futures, la. So how will this be turned into real action after the event, la? Something very unique to Pema Symposium is that every symposium is guided by Her Majesty's guidance on what the symposium should be. And the symposium is not only sharing best practices, but also sharing ideas that you individual holds that will greatly benefit our programs and interventions, la. So experts coming in both nationally, internationally, it's a great opportunity for us to vet the programs that we are currently doing, take some criticism, constructive criticism, and improve our programs, la. So that's the uniqueness of this symposium ལགས། So I hope that we will also get some great ideas from this symposium, because I know everybody who is gathered here has a lot of passion to improve well-being of our children ལགས། Talking about mental health issues and digitalization, with digitalization, it's affecting our young people's mental health as well. So how is the country addressing digital well-being so far ལགས? ལགས་ལགས། Although, of course, digital is a very upcoming, I think there was already a concern. I think I know that Ministry of Health is already working on a strategy to address these issues. We will be there to complement their efforts. Digital, of course, there's a growing evidence suggesting unregulated exposure to media consumptions, things that are there, they may not be healthy for you. Encouraging people to do things, simple things like on TikTok ལགས, taking this challenge and doing this, sometimes very risky things. These are all a huge concern for mental well-being, especially when it comes to children, the need for instant validation, needs to keep up the appearance, need for comparison. These are beginning to affect mental health and well-being among our children. And we hope that discourses like this will also present an opportunity to come up with solutions that is right for Bhutan, right for the Bhutanese youth, right for the Bhutanese children. So we hope that this will also generate some conversation around ལགས. The 3-day symposium has over 50 participants ལགས, but apart from the participants, how will the PEMA Secretariat involve schools, parents and other communities that are not engaged here in the symposium? ལགས་ལགས། So PEMA Symposium approximately has around 150 participants representing from various sectors ལགས. So I hope, because this is an opportunity for them to have a very candid discussion. This is the global practice, but will that work for Bhutan? What are your views? What are your suggestions? So what we do is we take in all these ideas, and at the end of the symposium, we convene with the expert and see what works best for Bhutan. So that is the biggest benefit of the symposium, and we hope that even this year that we will have some exciting suggestions and ideas for PEMA Secretariat to explore. Mental health challenges are rising worldwide, and Bhutan is no exception. Today, the nation takes a step forward with the launch of its first ever National Mental Health Strategy 1.0. It marks a bold move to strengthen and transform the country's mental health care system. The National Mental Health Strategy 1.0 aims to build a society that values and supports mental well-being through a strong, integrated mental health care system. There are four components to the national strategy ལགས. One is really looking at governance structure and leadership ལགས. Second is really looking at how do we close the gap in terms of providing mental health services in treatment and rehabilitation ལགས. Then the third is really focusing on once we rehabilitate, how do we reintegrate them back into our society? And then the fourth is really generating evidence for a greater investment in mental health ལགས. According to the strategy, there are growing burden of mental health conditions in Bhutan, with anxiety and depression accounting for about 55% of the total reported mental health-related conditions in 2023, while mental health conditions related to alcohol and substance misuse are also increasing. An action plan will be developed to support the strategy's implementation. We would ultimately like to have a costed action plan, so we know exactly as a country, as a nation, what is an investment that is required to address these mental health service gap ལགས, and to provide mental health services for everyone, everywhere in the country. Health experts at the symposium highlighted that over 1 billion people worldwide live with a mental health condition, with anxiety and depression being the most common. And more than quarter of that is in Southeast Asia, where Bhutan is located. This is Kinzang Lhaden for BBS News. Bhutan and the Philippines officially established diplomatic relations today. Two ambassadors signed the formal agreement at the Bhutanese embassy in New Delhi. They believe this new milestone will strengthen the partnership between the two countries and open doors for more cooperation in areas of mutual interest. With this, Bhutan now has diplomatic relations with 58 countries. In the latest report on yesterday's devastating floods, 18 bridges have been completely washed away, while four more have been damaged. Authorities also report that 14 highways remain closed and over 300 livestock have been lost. Meanwhile, one person still remains missing. Our reporter Tashi Dekar spoke with the Director General of the Department of Local Governance and Disaster Management. Can you provide an update on the current extent of damage caused by floods, la? So to really understand the actual extent in terms of, especially in terms of economic value, I think it will take a while. Yesterday in our report, we said that around 11 or 12 bridges were affected. Today, throughout the day, we have been working with the Dzongkhags, getting an update from each Dzongkhags, and the number of bridges that were affected has gone up to 18. 14 of them have been completely washed away, and four of them have been affected, damaged. So 18 bridges have been affected, and many of our highways, farm roads connecting different villages, different parts of the country, they have been affected because of the landslides, because of the bridges missing there. So around 14 highways still remain closed today. Yesterday, because of the rainfall, because of the landslides, electricity connectivity was affected in around 28 BPC sites, locations. But our BPC colleagues have been working around the clock and they have restored electricity fully in six locations. And around eight locations, I think they have partially restored them. And 14 locations, when we received the report, were still reported as blackout. Then in terms of telephone connectivity, around 200 BT sites, the Bhutan Telecom sites were down. There was no connectivity in around 200 sites. And this morning when we got the report from them, they said that they have restored telephone connectivity in majority of these places. 62 of these places were still down. Then for TashiCell, 36 sites were down yesterday because of the heavy rainfall and landslides and other damages. But when we got the report this morning, they said that around noon today, they said that they have restored in 18 sites and 18 were down. But by now, I think they must have restored in all the places. Then coming to this agricultural damages, several Dzongkhags have experienced damage to orchards, damage to paddy fields, damage to maize fields, damage to vegetable gardens. We haven't yet been able to come up with the damages in terms of acreage for now. We're working on that. We should be able to do that shortly. And in terms of livestock damages, damages largely happened in Samtse. So there was this loss of livestock, like goats, around 14 goats were lost in Samtse, and maybe like 64 cows were reported to have died because of the landslides, and around 176 layer birds were lost. Around 65 pigs were lost also. So I think in terms of update, this is what we have for now. We're still working on. Maybe we'll get better picture around tomorrow. So what relief efforts are currently underway and what support is being provided to the affected communities, la? Affected communities, I mean, the worst affected communities, as all of us know, I think it was in Phuentsholing, those people who were living in Amochu area. Around 66 families from there have been evacuated yesterday, and they have been relocated in safer places. All of them have been given housing in Kidu housing colony. So they have been taken care by our local authorities down there. In what many are calling a miraculous turn of events, two men narrowly escaped death yesterday after being swept away by powerful floodwaters in Phuentsholing. They are security guards working for Rigsar Construction and were stranded on a sandy equipment depot as the swollen Amochu surged around them. As muddy torrents tore through the area, the land beneath them began to erode rapidly. With no way to escape, the men held on for their lives, defying all odds. Their survival in the face of such extreme danger has been described by witnesses as nothing short of divine intervention. Medical checkups later confirmed that both of them were in stable condition. The company has promised full support, including assistance with performing rituals. For now, the two have been given time off to rest and recover. Today, BBS spoke to the men who shared their incredible stories of survival. ཇར་ཀིན་ཟེར་ཁོ་ཨ་ནི་སྦེ་ ག་རི་གི་སིཊ་འདི་ཚུ་སིཊ་གི་ཀ་བར་འདི་ཚུ་འཚོལ། ཏེ་དེ་ལས་ཨ་ནི་གྲུ་བཟོ་ནི་ཊའི་འབད་ལགས། གྲུ་བཟོ་ནི་ཊའི་འབདཝ་ད་ཐགཔ་འདི་ཚུ་འཚོལ་མ་ཐོབ། ཨ་ནི་འབོ་འབོ་ར་འོངམ་ད་ཨ་ནི་ག་ཅི་འབད་ན་མ་ཤེས་ང་བཅས། ཏིང་ཏིང་རྐྱབ་སྦེ་ར་འགྱོ་ཡི་ལགས། འགྱོ་ནི་འདི་ནཱ་ལས་ག་ཅི་ལོ་ནཱ་འཐེན་ནི་ཊའི་འབད་བ་ལགས་ང་བཅས་ནི་ཕརསཊ་ནང་། དེ་ལས་ཆུ་གིས་ཆག་པ་སྦེ་མར་ཏེ་ར་འབག་ཡར་སོ་ཡི་མེན། ཡ་ཝའི་ཆ་ར་ད་བི་དིས་རེ་ནུ་ཟེར་ཨ་ནི་སྦེ་ར་བྱོན་ཡི་ལགས་མེན། ཕརསཊ་ཊའིམ་ནང་ཕྱི་ཁར་འཐོནམ་ད་འདི་ཤི་ཤི་བཟུམ་སྦེ་ར་མནོ་ཡི་ལགས་མེན། ང་ནཱ་ལས་ཇའི་སྒང་བརྒལ་སོ་ཡི་ལགས་མེན། ཇའི་སྒང་ལས་ཧ་ལམ་མར་ཏེ་ར་ལྷོད་སོ་ཡི་ལགས། ག་ཅི་སླབ་མི་ཤེས་ལགས། ས་གོ་མིང་འདི་མར་ཧ་ལམ་དོ་རུང་ཆུ་ཧ་ལམ་འདུག་མེན། ག་ར་ཨ་ནི་ཆུ་མེད་ལགས། སུའི་མིང་བཏང་སྦེ་འགྱོ་ཡི་ལགས། སྦུག་ན་ལས་ཤིང་གུ་ཐོག་སྦེ་ལུས་སོ་ལགས། ཤིང་དར་ཟུམ། ས་དང་ཨ་ནི་སྦེ་ས་དང་ཡར་དང་མར་དང་འགྱོ་ད་འདི་ཨ་ཙི་ཧོབ་ར་མི་བདེ་བས་ལགས། ཆུ་ཨ་ནི་སྦེ་ག་ར་ཨ་ནི་སྦོམ་སྦོམ་སྦེ་འདུག་ལགས། ག་ར་ཨ་ཙི་ཨ་ནི་ཤིང་འདི་དེ་ལས་མར་ལས་ལམ་བདའ་སྦེ་ཕར་ཨར་མི་ཀེམཔ་ནང་ཌའི་རེཀཊ་ཕར་འགྱོ་ཡི་ལགས། ཕར་འགྱོ་སྦེ་ཀོལ་བཏང་ཡི་ལགས་ཨ་པ་ལུ། སར་བའིབ་འབད་ས་གི་མ་ལང་ཟེར། ཨ་ནི་ཊིག་ཊོག་ནང་འདི་བཟོ་ནུག་པ་ལགས། ལའིབ་བཟོ་སྦེ་ཏེ་ཕེ་མི་ལི་ཨ་པ་གིས་ཤེས་ནུག་ལགས་ནཱ། ཏེ་ཊིག་ཊོག་ནང་རེསཊ་ཨིན་པིས་ཚུ་བཞག་ནུག་ཟེར། ཡ་སྨན་ཁང་ནང་འགྱོ་སྨན་ཁང་ནང་ལྷོད་སྦེ་རྐྱངམ་ཅིག་ང་ལུ་སླབ་ཅི་ལགས། ཨ་པ་དང་ཨ་ཅི་ལགས། ཏེ་ནཱ་ཚུ་ག་ནི་མ་འབད་བ་ཅིན་ཡར་ཤོག་ཨི་ཁར་ཤོག་ཟེར་སླབ་ནི་ལགས། ཨ་ནི་རིམ་གྲོ་ལུ་ཨ་ནི་ཚུ་འབད་ནི་ག་ནི། ཧེ་ལི་ཀོབ་ཊར་ཨ་ནི་ཆ་རོགས་འབད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅིབ་སར་ནཱ་སའིཌ་གི་སུ་པར་ཝའི་ཛར་ཚུ་གིས་ད་ཨ་ནི་བཟུམ་མ་འབད་བ་ཅིན་ང་བཅས་ནཱ་ད་ལྟོ་མི་སྦེ་མ་ལྷོད་འོང་ལགས། ཏེ་དྲག་ཤོས་པོ་ལིསི་ཚུ་པོ་ལིསི་འདི་ཚུ་དེ་ལས་ང་བཅས་ར་ནཱ་སི་ཊཱཕ་ཚུ་ལུ་ཨ་ནི་བཟུམ་བཀའ་དྲིན་ཆེ་ཟེར་ཞུ་ནི་ལགས། With the restoration of the mobile network in Gakkhling, officials confirmed that the body of the machine operator who went missing during the flash floods in Haa has been recovered in India. Details on the exact location and time of recovery are yet to be confirmed. The supervisor, who was also washed away, remains missing. Both individuals were inside the labor camps of a local mining company during the incident. Authorities said search operations continue. The Tala Hydropower Project in Chukha has partially resumed operations after its dam was overtopped by heavy flooding yesterday. Three of the six units are now running as authorities continue to monitor the situation. According to DGPC's managing director, the flood, caused by sudden heavy inflows from the Paro, Thimphu and Haa catchments, overwhelmed the dam despite operators releasing water. A total power blackout temporarily disrupted operations. There were no casualties and water continues to spill over, with officials assuring the public that the situation is under control. The reservoir level started to rise quite fast, and our operators were opening the gates to allow the excess water that is needed for power generation to pass through. While they were opening the gates, two of which were partially open by then, the power supply in the area, there was a complete blackout because of the incessant rain. And in the meantime, while they were trying to get power supply from other resources and trying to get connected, the water had already reached the top of the dam, and it was with much difficulty and that the operators who were on the top of the dam were able to evacuate themselves and abandon the dam because there were no Thousands of residents in Samtse's Denshokhar Gewog have been cut off from the rest of the district after flash floods swept away the 400-foot Bailey suspension bridge yesterday. The disaster has left the community completely isolated, with no power, mobile network or road connectivity. Built in 2017, the 400-foot bridge has been Denchukha's only lifeline to other gewogs and the district. Its collapse after the weekend's heavy rainfall has left the gewog among the hardest hit in the southern foothills. Home to nearly 4,000 people, Denchukha remains cut off from the district and has been without electricity and mobile network since Saturday. The disaster has left around 30 students and teachers stranded in the Gewog. They had returned home to celebrate the Dashain festival but are now unable to travel back to their respective schools. Similarly, many Denchukha residents working in other Gewogs have been stranded and are unable to return home. Adding to the concern, Denchukha has a considerable number of poultry and piggery farms. With the main route cut off, the supply of animal feed is running out, leaving farmers anxious about their livestock. Responding to the crisis, the Dorokha Dungkhag administration, along with district officials, has been on the ground monitoring the situation since yesterday. A formal request has been submitted to the Ministry of Home Affairs for helicopter support to transport stranded individuals, deliver essential supplies, and airlift feed for livestock farmers. For Pasang Dorji in Samtse, Sonam Pem for BBS News. A recap of our main stories. Her Majesty the Gyaltsuen leads national efforts to strengthen mental health collaboration. Authorities confirms extensive damage to bridges and roads following heavy rains. And Tala Hydropower resumes partial operation after dam overtopped by floods. And in the weather, mostly cloudy weather with very light rainfall is expected over the country during the next 3 days. Thunderstorms are likely over a few places of the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. As we come together for the third Pema Symposium, we renew our collective promise to place the well-being of our children and adolescents at the heart of Bhutan's future. This year's theme, Investing in Children and Adolescents' Mental Health and Well-being, is especially close to my heart. As a mother and as someone who believes that our children embody the hopes, dreams, and aspirations of Bhutan, I feel deeply the responsibility we all share to protect and nurture their well-being. At our previous symposiums, I shared how mental health must be seen as the cornerstone of our collective well-being. This belief continues to guide us today. No matter how much progress we make in education, health, or development, we cannot flourish as a society if our children do not feel safe, supported, and able to grow with confidence and joy. In today's world, children everywhere are growing up in the midst of profound global challenges. From wars and famine to instability, hardship, and uncertainty about the future, it is the youngest and most vulnerable who often bear the deepest impact. Even when they are not directly affected, The constant awareness of such struggles can shape their sense of safety and belonging. This calls on us to remember that our duty to protect, nurture, and empower young minds is not only a national priority, it is a universal responsibility. We are blessed to live in peace and stability. Yet, like every society, we too face challenges. For some of our children, this means growing up without the care, support, and voice they deserve. And it is our shared duty to meet this truth with compassion, honesty, and the will to change it. Since the establishment of the Pema Secretariat 3 years ago, important progress has been made. I'm happy to share that child protection cases are now immediately referred to the Secretariat, and services are activated within a turnaround time of just 5 hours. Where it once took 10 to 15 days for a child to receive protection, today services are provided within the first 24 hours. This is possible because of the tireless dedication of our protection officers working in close collaboration with the Royal Bhutan Police and the Office of the Attorney General. But we know this is only the beginning. Our children deserve a system that not only responds to harm, but also actively promotes well-being, nurtures resilience, and prevents harm before it occurs. They deserve homes and schools where they feel safe, loved, and supported. Communities that hear their voices and empower them to thrive, and services that are sensitive to their needs. Making this vision a reality will require courage, compassion, and unity. It is a task that calls upon all of us, families, schools, health professionals, policy makers, and every sector of society. And in this shared duty, we need look no further for guidance than the leadership of our kings. His Majesty the Fourth Druk Gyalpo, who gifted us the timeless philosophy of gross national happiness, placed well-being firmly at the heart of development, long before the world began to recognize happiness and well-being as essential measures of progress. His Majesty the King has carried this legacy forward with wisdom and foresight, guiding Bhutan through profound change while ensuring that our children remain at the very center of our national policies. With a special focus on empowering young people to thrive in a rapidly changing world, His Majesty's initiatives, from Desuung, which instills discipline, service, and values of community, to Gyalsung, which will empower every young Bhutanese with skills and purpose. And now, the Gelephu Mindfulness City, envisioned as a gateway of opportunity rooted in mindfulness and well-being, are all created with the future of Bhutan's youth in mind. Together, their visionary leadership reminds us that true progress is not measured in short-term gains, but in the lives we shape for future generations. Their legacy calls on us to always place our children and young people at the heart of our long-term goals. For it is in their well-being and potential that the future of Bhutan will be secured. I'm deeply grateful to the Prime Minister, the Ministry of Health, the Ministry of Education and Skills Development, the Royal Bhutan Police, the Office of the Attorney General, the Royal Civil Service Commission, and all our development partners for your steadfast support. Together, we are launching Bhutan's first national mental health strategy, a holistic and people-centered path forward that ensures mental health services are accessible to every citizen. This strategy will guide the future of mental health care in our country. It is a reflection of our collective commitment to place well-being at the heart of Bhutan's journey ahead. With the dedication of our people, our professionals, and our institutions, I believe we can build a Bhutan that is not only stronger and more resilient, but one where every child and adolescent is able to flourish. For the future will always belong to those who care for the hearts and minds of children today. If we give them safety, kindness, and hope, they will give the world a tomorrow filled with harmony, compassion, and light. Thank you. The Global Peace Prayer Festival in Bhutan will take place from November 4th till 19, 2025. In this regard, the government warmly invites everyone to join the Global Peace Prayer Festival, a sacred and inclusive celebration dedicated to global harmony and spiritual renewal. The festival is open to the public and all are welcome to participate at any time during the events. Festival highlights: Japshi Dechok, November 4th to 10th at Kuensel Phodrang. Global Peace Prayer Moenlam Chenmo, November 4th to 10th at Changlimithang Ground. Kalachakra Empowerment and Exhibition, November 12th till 14th at Changlimithang Ground. Gelongma Ordination, November 15th till November 19th at Bhutan Nuns Foundation. For more information, please contact gpp@gov.bt or gppf@bhutanstudies.org.bt. The Bhutan Duty Free Limited announces vacancies for one Assistant Human Resource Manager and one Assistant Manager. A completed application form along with relevant documents must be submitted to the BDFL Corporate Head Office, Thimphu, within 17th October 2025 before 4 p.m. For detailed terms of reference, please visit www.bdfl.bt. Shortlisted candidates' name will be uploaded on our website. For further information, please call 17656997. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. The Dzongkhag administration in Dagana announces that the 12th annual Moenlam Chenmo of Dagana will be conducted from 11th till 15th October 2025, corresponding to the 20th till 24th day of the 8th month of the Bhutanese calendar. The prayer ceremony will be presided over by Tsula Lopen of Zhung Draktsang. Therefore, all devotees are cordially invited to come and receive the blessings. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plant often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet. Some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Global Peace Prayer Festival in Bhutan will take place from November 4th till 19, 2025. In this regard, the government warmly invites everyone to join the Global Peace Prayer Festival, a sacred and inclusive celebration dedicated to global harmony and spiritual renewal. The festival is open to the public and all are welcome to participate at any time during the events. Festival highlights: Gyab Shi Deh Chog, November 4th to 10th at Kuensel Phodrang. Global Peace Prayer Moenlam Chenmo, November 4th to 10th at Changlimithang Ground. Kalachakra Empowerment and Exhibition, November 12th till 14th at Changlimithang Ground. Gelongma Ordination, November 15th till November 19th at Bhutan Nuns Foundation. For more information, please contact gpp@gov.bt or gppf@bhutanstudies.org.bt. The Bhutan Duty Free Limited announces vacancies for one Assistant Human Resource Manager and one Assistant Manager. A completed application form along with relevant documents must be submitted to the BDFL Corporate Head Office, Thimphu, within 17th October 2025 before 4 p.m. For detailed terms of reference, please visit www.bdfl.bt. Shortlisted candidates' name will be uploaded on our website. For further information, please call 17656997. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. The Dzongkhag administration in Dagana announces that the 12th annual Moenlam Chenmo of Dagana will be conducted from 11th till 15th October 2025, corresponding to the 20th till 24th day of the 8th month of the Bhutanese calendar. The prayer ceremony will be presided over by Tsula Lopen of Zhung Draktsang. Therefore, all devotees are cordially invited to come and receive the blessings. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A very good evening. You're watching BBS News with me, Tandin Phuntsho. In the headlines. Her Majesty the Gyaltsuen leads national efforts to strengthen mental health collaboration. Authorities confirms extensive damage to bridges and roads following heavy rains. And Tala Hydropower resumes partial operation after dam overtopped by floods. Her Majesty the Gyaltsuen graced the inaugural session of the third annual Pema Symposium in Thimphu this morning. The three-day symposium is being held under the theme Empowering Young Minds, Building Futures, Investing in Children and Adolescents' Mental Health and Well-Being. The Prime Minister, ministers, senior government officials, and representatives from stakeholder agencies, international organizations, civil society, and education institutions attended the event. The annual Pema Symposium, initiated under the leadership of Her Majesty the Gyaltsuen, serves as a national platform to strengthen collaboration and advance mental health and well-being in Bhutan. This year's symposium focuses on promoting the mental health of children and adolescents and strengthening systems within the health, education, and social sectors. The inaugural session also saw the launch of the National Mental Health Strategy and the BRAVE program, key initiatives to strengthen coordinated national action for mental health and well-being. This is Kipchu for BBS News. Her Majesty the Gyaltsuen's address at the inaugural ceremony will be in its entirety at the end of the news bulletin. The symposium brings together experts and stakeholders to strengthen support for young people's mental well-being. To learn more, our reporter Kinzang Lhaden spoke with the head of the Pema Secretariat, Dasho Dechen Wangmo, earlier today. What do you hope this year's symposium will achieve for young people's mental health in Bhutan la? This year's theme is really investing in children's mental health and well-being la. We hope that first that it will create a lot of discourses and discussion around the well-being of our children and mental health issues that our children are facing at the moment. So the first one is really making people aware of the issue and conversation around. Second, we hope to generate some best practices and the programs that we can do to improve mental health and well-being of our children in all sectors la. So that's why we have representation from schools, from ECCDs, from colleges, from private sector, from parents, local government, all sort of convening together to come out with solutions that best fits in the context of Bhutan la. Dasho, you have mentioned the symposium's theme, which is empowering young minds, building futures la. So how will this be turned into real action after the event la? Something very unique to Pema Symposium is that every symposium is guided by Her Majesty's guidance on what the symposium should be. And the symposium is not only sharing best practices, but also sharing ideas that you individual holds that will greatly benefit our programs and interventions la. So experts coming in both nationally, internationally, it's a great opportunity for us to vet the programs that we are currently doing. take some criticism, constructive criticism, and improve our programs ལགས། So that's the uniqueness of this symposium ལགས། So I hope that we will also get some great ideas from this symposium, because I know everybody who is gathered here has a lot of passion to improve well-being of our children ལགས། Talking about mental health issues and digitalization, with digitalization, it's affecting our young people's mental health as well. So how is the country addressing digital well-being so far ལགས? ལགས་ལགས། Although, of course, digital is a very upcoming, I think there was already a concern. I think I know that Ministry of Health is already working on a strategy to address these issues. We will be there to complement their efforts. Digital, of course, there's a growing evidence suggesting unregulated exposure to media consumptions, things that are there, they may not be healthy for you. Encouraging people to do things, simple things like on TikTok ལགས, taking this challenge and doing this, sometimes very risky things. These are all a huge concern for mental well-being, especially when it comes to children, the need for instant validation, needs to keep up the appearance, need for comparison. These are beginning to affect mental health and well-being among our children. And we hope that discourses like this will also present an opportunity to come up with solutions that is right for Bhutan, right for the Bhutanese youth, right for the Bhutanese children. So we hope that this will also generate some conversation around ལགས. The 3-day symposium has over 50 participants ལགས, but apart from the participants, how will the PEMA Secretariat involve schools, parents and other communities that are not engaged here in the symposium? ལགས་ལགས། So PEMA Symposium approximately has around 150 participants representing from various sectors ལགས. So I hope, because this is an opportunity for them to have a very candid discussion. This is the global practice, but will that work for Bhutan? What are your views? What are your suggestions? So what we do is we take in all these ideas, and at the end of the symposium, we convene with the expert and see what works best for Bhutan. So that is the biggest benefit of the symposium, and we hope that even this year that we will have some exciting suggestions and ideas for PEMA Secretariat to explore. Mental health challenges are rising worldwide, and Bhutan is no exception. Today, the nation takes a step forward with the launch of its first ever National Mental Health Strategy 1.0. It marks a bold move to strengthen and transform the country's mental health care system. The National Mental Health Strategy 1.0 aims to build a society that values and supports mental well-being through a strong, integrated mental health care system. There are four components to the national strategy ལགས. One is really looking at governance structure and leadership ལགས. Second is really looking at how do we close the gap in terms of providing mental health services in treatment and rehabilitation ལགས. Then the third is really focusing on once we rehabilitate, how do we reintegrate them back into our society? And then the fourth is really generating evidence for a greater investment in mental health ལགས. According to the strategy, there are growing burden of mental health conditions in Bhutan, with anxiety and depression accounting for about 55% of the total reported mental health related conditions in 2023, while mental health conditions related to alcohol and substance misuse are also increasing. An action plan will be developed to support the strategy's implementation. We would ultimately like to have a costed action plan, so we know exactly as a country, as a nation, what is an investment that is required to address these mental health service gap ལགས, and to provide mental health services for everyone, everywhere in the country. Health experts at the symposium highlighted that over 1 billion people worldwide live with a mental health condition, with anxiety and depression being the most common. And more than quarter of that is in Southeast Asia, where Bhutan is located. This is Kinzang Lhaden for BBS News. Bhutan and the Philippines officially established diplomatic relations today. Two ambassadors signed the formal agreement at the Bhutanese embassy in New Delhi. They believe this new milestone will strengthen the partnership between the two countries and open doors for more cooperation in areas of mutual interest. With this, Bhutan now has diplomatic relations with 58 countries. In the latest report on yesterday's devastating floods, 18 bridges have been completely washed away, while four more have been damaged. Authorities also report that 14 highways remain closed and over 300 livestock have been lost. Meanwhile, one person still remains missing. Our reporter Tashi Dekar spoke with the Director General of the Department of Local Governance and Disaster Management. Can you provide an update on the current extent of damage caused by floods, la? So to really understand the actual extent in terms of, especially in terms of economic value, I think it will take a while. Yesterday in our report, we said that around 11 or 12 bridges were affected. Today, throughout the day, we have been working with the Dzongkhags, getting an update from each Dzongkhags, and the number of bridges that were affected has gone up to 18. 14 of them have been completely washed away, and four of them have been affected, damaged. So 18 bridges have been affected, and many of our highways, farm roads connecting different villages, different parts of the country, they have been affected because of the landslides, because of the bridges missing there. So around 14 highways still remain closed today. Yesterday, because of the rainfall, because of the landslides, electricity connectivity was affected in around 28 BPC sites, locations. But our BPC colleagues have been working around the clock and they have restored electricity fully in six locations. And around eight locations, I think they have partially restored them. And 14 locations, when we received the report, were still reported as blackout. Then in terms of telephone connectivity, around 200 BT sites, the Bhutan Telecom sites were down. There was no connectivity in around 200 sites. And this morning when we got the report from them, they said that they have restored telephone connectivity in majority of these places. 62 of these places were still down. Then for TashiCell, 36 sites were down yesterday because of the heavy rainfall and landslides and other damages. But when we got the report this morning, they said that around noon today, they said that they have restored in 18 sites and 18 were down. But by now, I think they must have restored in all the places. Then coming to this agricultural damages, several Dzongkhags have experienced damage to orchards, damage to paddy fields, damage to maize fields, damage to vegetable gardens. We haven't yet been able to come up with the damages in terms of acreage for now. We're working on that. We should be able to do that shortly. And in terms of livestock damages, damages largely happened in Samtse. So there was this loss of livestock, like goats, around 14 goats were lost in Samtse, and maybe like 64 cows were reported to have died because of the landslides, and around 176 layer birds were lost. Around 65 pigs were lost also. So I think in terms of update, this is what we have for now. We're still working on. Maybe we'll get better picture around tomorrow. So what relief efforts are currently underway and what support is being provided to the affected communities, la? Affected communities, I mean, the worst affected communities, as all of us know, I think it was in Phuentsholing, those people who were living in Amochu area. Around 66 families from there have been evacuated yesterday, and they have been relocated in safer places. All of them have been given housing in Kidu housing colony. So they have been taken care by our local authorities down there. In what many are calling a miraculous turn of events, two men narrowly escaped death yesterday after being swept away by powerful floodwaters in Phuentsholing. They are security guards working for Rigsar Construction and were stranded on a sandy equipment depot as the swollen Amochu surged around them. As muddy torrents tore through the area, the land beneath them began to erode rapidly. With no way to escape, the men held on for their lives, defying all odds. Their survival in the face of such extreme danger has been described by witnesses as nothing short of divine intervention. Medical checkups later confirmed that both of them were in stable condition. The company has promised full support, including assistance with performing rituals. For now, the two have been given time off to rest and recover. Today, BBS spoke to the men who shared their incredible stories of survival. ཇར་ཀིན་ཟེར་ཁོ་ཨ་ནི་སྦེ་ ག་རི་གི་སིཊ་འདི་ཚུ་སིཊ་གི་ཀ་བར་འདི་ཚུ་ཟེར། ཏེ་དེ་ལས་ཨ་ནི་གྲུ་བཟོ་ནི་ཏྲའི་འབད་ན་ཅིག། གྲུ་བཟོ་ནི་ཏྲའི་འབདཝ་ད་ཐགཔ་འདི་ཚུ་ཟེར་མ་ཐོབ། ཨ་ནི་སྦོ་སྦོ་ར་འོངམ་ད་ཨ་ནི་ག་ཅི་འབད་ན་མ་ཤེས་ང་བཅས། ཏིང་ཏིང་རྐྱབ་སྦེ་ར་འགྱོ་ཡི་ལགས། འགྱོ་ནི་འདི་ནཱ་ལས་ག་ཅི་ལོ་ནཱ་འཐེན་ནི་ཏྲའི་འབད་བ་ལགས་ང་བཅས་ནི་ཕརསཊ་ནང་། དེ་ལས་ཆུ་གི་ཆག་པ་སྦེ་མར་ཏེ་ར་འབག་ཡི་ཟེར་མས། ཡ་ཡ་ཝ་ཆ་ར་ད་མི་འདི་ཚུ་རེ་ནུག་ཟེར་ཨ་ནེ་སྦེ་ར་བྱོན་ཡི་ལགས་མས། ཕརསཊ་ཊའིམ་ནང་ཕྱི་ཁར་འཐོནམ་ད་འདི་ཤི་ཤི་བཟུམ་སྦེ་ར་མནོ་ཡི་ལགས་མས། ང་ནཱ་ལས་ཇའི་སྒང་བརྒལ་ཅི་ལགས་མས། ཇའི་སྒང་ལས་ཧ་ལམ་མར་ཏེ་ར་ལྷོད་ཅི་ལགས། ག་ཅི་སླབ་མི་ཤེས་ལགས། ས་གོ་མིང་འདི་མར་ཧ་ལམ་རྡོ་ར་ཆུ་ཧ་ལམ་འདུག་ཟེར་མས། ག་ར་ཨ་ནི་ཆུ་མེད་ལགས། སུའི་མིང་བཏང་སྦེ་འགྱོ་ཡི་ལགས། སྦུག་ན་ལས་ཤིང་གུ་ཐོག་སྦེ་ལུས་སོ་ལགས། ཤིང་ད་ཟུམ། ས་ད་ཨ་ནི་སྦེ་ས་ད་ཡར་ད་མར་ད་འགྱོ་ད་འདི་ཨ་ཙི་ཧོབ་ར་མི་བདེ་བས་ལགས། ཆུ་ཨ་ནི་སྦེ་ག་ར་ཨ་ནི་སྦོམ་སྦོམ་སྦེ་འདུག་ལགས། ག་ར་ཨ་ཙི་ཨ་ནི་ཤིང་འདི་དེ་ལས་མར་ལས་ལམ་བདའ་སྦེ་ཕར་ཨར་མི་ཀེམཔ་ནང་ཌའི་རེཀཊ་ཕར་འགྱོ་བས་ལགས། ཕར་འགྱོ་སྦེ་ཀོལ་བཏང་ཡི་ལགས་ཨ་པ་ལུ། སར་ཝའིབ་འབད་ས་གི་མ་ལང་ཟེར། ཨ་ནི་ཊིཀ་ཊོཀ་ནང་འདི་བཟོ་ནུག་པ་ལགས། ལའིབ་བཟོ་སྦེ་ཏེ་ཕེ་མི་ལི་ཨ་པ་གིས་ཤེས་ནུག་ལགས་ནཱ། ཏེ་ཊིཀ་ཊོཀ་ནང་རེསཊ་ཨིན་པིས་ཚུ་བཞག་ནུག་ཟེར། ཡ་སྨན་ཁང་ནང་འགྱོ་སྨན་ཁང་ནང་ལྷོདཔ་སྦེ་ཙམ་ཅིག་ང་ལུ་སླབ་ཅི་ལགས། ཨ་པ་དང་ཨིན་ཟེར་ལགས། ད་ནཱ་ཚུ་ག་ནི་མ་འབད་བ་ཅིན་ཡར་ཤོག་གཡུས་ཁར་ཤོག་ཟེར་སླབ་ནི་ལགས། ཨ་ནི་རིམ་གྲོ་ལུ་ཨ་ནི་ཚུ་འབད་ནི་ག་ནི། ཧེ་ལི་ཀོབ་ཊར་ཨ་ནི་ཆ་རོགས་འབད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅིབ་སར་འདི་ནཱ་སའིཌ་གི་སུ་པར་ཝའིཛར་འདི་ཚུ་གིས་ད་ཨ་ནི་བཟུམ་མ་འབད་བ་ཅིན་ང་བཅས་ནཱ་ད་ལྟོ་མི་སྦེ་མ་ལྷོད་འོང་ལགས། ཏེ་དྲག་ཤོས་པོ་ལིསི་ཚུ་པོ་ལིསི་འདི་ཚུ་དེ་ལས་ང་བཅས་ནཱ་སི་ཊཱཕ་ཚུ་ལུ་ཨ་ནི་བཟུམ་བཀའ་དྲིན་ཆེ་ཟེར་ཞུ་ནི་ལགས། With the restoration of the mobile network in Gakkhling, officials confirmed that the body of the machine operator who went missing during the flash floods in Haa has been recovered in India. Details on the exact location and time of recovery are yet to be confirmed. The supervisor, who was also washed away, remains missing. Both individuals were inside the labor camps of a local mining company during the incident. Authorities said search operations continue. The Tala hydropower project in Chukha has partially resumed operations after its dam was overtopped by heavy flooding yesterday. Three of the six units are now running as authorities continue to monitor the situation. According to DGPC's managing director, the flood, caused by sudden heavy inflows from the Paro, Thimphu and Haa catchments, overwhelmed the dam despite operators releasing water. A total power blackout temporarily disrupted operations. There were no casualties and water continues to spill over, with officials assuring the public that the situation is under control. The reservoir level started to rise quite fast, and our operators were opening the gates to allow the excess water that is needed for generation to pass through. While they were opening the gates, two of which were partially open by then, the power supply in the area, there was a complete blackout because of the incessant rain. And in the meantime, while they were trying to get power supply from other resources and trying to get connected, the water had already reached the top of the dam, and it was with much difficulty and that the operators who were on the top of the dam were able to evacuate themselves and abandon the dam because there were no Thousands of residents in Samtse's Dhenshuka Gewog have been cut off from the rest of the district after a flash flood swept away the 400-foot Bailey suspension bridge yesterday. The disaster has left the community completely isolated, with no power, mobile network or road connectivity. Built in 2017, the 400-foot bridge has been Dhenshuka's only lifeline to other gewogs and the district. Its collapse after the weekend's heavy rainfall has left the Gewog among the hardest hit in the southern foothills. Home to nearly 4,000 people, Danchukha remains cut off from the district and has been without electricity and mobile network since Saturday. The disaster has left around 30 students and teachers stranded in the Gewog. They had returned home to celebrate the Dashain festival but are now unable to travel back to their respective schools. Similarly, many Danchukha residents working in other Gewogs have been stranded and are unable to return home. Adding to the concern, Danchukha has a considerable number of poultry and piggery farms. With the main route cut off, the supply of animal feed is running out, leaving farmers anxious about their livestock. Responding to the crisis, the Dorokha Dungkhag administration, along with district officials, has been on the ground monitoring the situation since yesterday. A formal request has been submitted to the Ministry of Home Affairs for helicopter support to transport stranded individuals, deliver essential supplies, and airlift feed for livestock farmers. For Pasang Dorji in Samtse, Sonam Pem for BBS News. A recap of our main stories. Her Majesty the Gyaltsuen leads national efforts to strengthen mental health collaboration. Authorities confirms extensive damage to bridges and roads following heavy rains. And Tala Hydropower resumes partial operation after dam overtopped by floods. And in the weather, mostly cloudy weather with very light rainfall is expected over the country during the next 3 days. Thunderstorms are likely over a few places of the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. As we come together for the third Pema Symposium, we renew our collective promise to place the well-being of our children and adolescents at the heart of Bhutan's future. This year's theme, Investing in Children and Adolescents' Mental Health and Well-Being, is especially close to my heart. As a mother and as someone who believes that our children embody the hopes, dreams, and aspirations of Bhutan, I feel deeply the responsibility we all share to protect and nurture their well-being. At our previous symposiums, I shared how mental health must be seen as the cornerstone of our collective well-being. This belief continues to guide us today. No matter how much progress we make in education, health, or development, we cannot flourish as a society if our children do not feel safe, supported, and able to grow with confidence and joy. In today's world, children everywhere are growing up in the midst of profound global challenges. From wars and famine to instability, hardship, and uncertainty about the future, it is the youngest and most vulnerable who often bear the deepest impact. Even when they are not directly affected, the constant awareness of such struggles can shape their sense of safety and belonging. This calls on us to remember that our duty to protect, nurture, and empower young minds is not only a national priority, it is a universal responsibility. We are blessed to live in peace and stability. Yet, like every society, we too face challenges. For some of our children, this means growing up without the care, support, and voice they deserve. And it is our shared duty to meet this truth with compassion, honesty, and the will to change it. Since the establishment of the Pema Secretariat 3 years ago, important progress has been made. I'm happy to share that child protection cases are now immediately referred to the Secretariat, and services are activated within a turnaround time of just 5 hours. Where it once took 10 to 15 days for a child to receive protection, today services are provided within the first 24 hours. This is possible because of the tireless dedication of our protection officers working in close collaboration with the Royal Bhutan Police and the Office of the Attorney General. But we know this is only the beginning. Our children deserve a system that not only responds to harm, but also actively promotes well-being, nurtures resilience, and prevents harm before it occurs. They deserve homes and schools where they feel safe, loved, and supported. Communities that hear their voices and empower them to thrive, and services that are sensitive to their needs. Making this vision a reality will require courage, compassion, and unity. It is a task that calls upon all of us, families, schools, health professionals, policy makers, and every sector of society. And in this shared duty, we need look no further for guidance than the leadership of our kings. His Majesty the Fourth Druk Gyalpo, who gifted us the timeless philosophy of gross national happiness, placed well-being firmly at the heart of development, long before the world began to recognize happiness and well-being as essential measures of progress. His Majesty the King has carried this legacy forward with wisdom and foresight, guiding Bhutan through profound change while ensuring that our children remain at the very center of our national policies. With a special focus on empowering young people to thrive in a rapidly changing world, His Majesty's initiatives, from Desuung, which instills discipline, service, and values of community, to Gyalsung, which will empower every young Bhutanese with skills and purpose. And now, the Gelephu Mindfulness City, envisioned as a gateway of opportunity rooted in mindfulness and well-being, are all created with the future of Bhutan's youth in mind. Together, their visionary leadership reminds us that true progress is not measured in short-term gains, but in the lives we shape for future generations. Their legacy calls on us to always place our children and young people at the heart of our long-term goals. For it is in their well-being and potential that the future of Bhutan will be secured. I'm deeply grateful to the Prime Minister, the Ministry of Health, the Ministry of Education and Skills Development, the Royal Bhutan Police, the Office of the Attorney General, the Royal Civil Service Commission, and all our development partners for your steadfast support. Together, we are launching Bhutan's first national mental health strategy, a holistic and people-centered path forward that ensures mental health services are accessible to every citizen. This strategy will guide the future of mental health care in our country. It is a reflection of our collective commitment to place well-being at the heart of Bhutan's journey ahead. With the dedication of our people, our professionals, and our institutions, I believe we can build a Bhutan that is not only stronger and more resilient, but one where every child and adolescent is able to flourish. For the future will always belong to those who care for the hearts and minds of children today. If we give them safety, kindness, and hope, they will give the world a tomorrow filled with harmony, compassion, and light. Thank you. The Global Peace Prayer Festival in Bhutan will take place from November 4th till 19, 2025. In this regard, the government warmly invites everyone to join the Global Peace Prayer Festival, a sacred and inclusive celebration dedicated to global harmony and spiritual renewal. The festival is open to the public and all are welcome to participate at any time during the events. Festival highlights: རྒྱབ་བཤུད་བདེ་མཆོག November 4th to 10th at Kuensel Phodrang. Global Peace Prayer སྨོན་ལམ་ཆེན་མོ November 4th to 10th at Changlimithang Ground. Kalachakra Empowerment and Exhibition November 12th till 14th at Changlimithang Ground. Gelongma Ordination November 15th till November 19th at Bhutan Nuns Foundation. For more information, please contact gpp@gov.bt or gppf@bhutanstudies.org.bt. The Bhutan Duty Free Limited announces vacancies for one Assistant Human Resource Manager and one Assistant Manager. A completed application form along with relevant documents must be submitted to the BDFL Corporate Head Office, Thimphu, within 17th October 2025 before 4 p.m. For detailed terms of reference, please visit www.bdfl.bt. Shortlisted candidates' name will be uploaded on our website. For further information, please call 17656997. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. The Dzongkhag administration in Dagana announces that the 12th annual Moenlam Chenmo of Dagana will be conducted from 11th till 15th October 2025, corresponding to the 20th till 24th day of the 8th month of the Bhutanese calendar. The prayer ceremony will be presided over by Tsula Lopen of Zhung Draktsang. Therefore, all devotees are cordially invited to come and receive the blessings. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. Alright, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Global Peace Prayer Festival in Bhutan will take place from November 4th till 19, 2025. In this regard, the government warmly invites everyone to join the Global Peace Prayer Festival, a sacred and inclusive celebration dedicated to global harmony and spiritual renewal. The festival is open to the public and all are welcome to participate at any time during the events. Festival highlights: Jabshi Dechok, November 4th to 10th at Kuensel Phodrang. Global Peace Prayer Moenlam Chenmo, November 4th to 10th at Changlimithang Ground. Kalachakra Empowerment and Exhibition, November 12th till 14th at Changlimithang Ground. Gelongma Ordination, November 15th till November 19th at Bhutan Nuns Foundation. For more information, please contact gpp@gov.bt or gppf@bhutanstudies.org.bt. The Bhutan Duty Free Limited announces vacancies for one Assistant Human Resource Manager and one Assistant Manager. A completed application form along with relevant documents must be submitted to the BDFL Corporate Head Office, Thimphu, within 17th October 2025 before 4 p.m. For detailed terms of reference, please visit www.bdfl.bt. Shortlisted candidates' name will be uploaded on our website. For further information, please call 17656997. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. The Dzongkhag administration in Dagana announces that the 12th annual Moenlam Chenmo of Dagana will be conducted from 11th till 15th October 2025, corresponding to the 20th till 24th day of the 8th month of the Bhutanese calendar. The prayer ceremony will be presided over by Tsula Lopen of Zhung Draktsang. Therefore, all devotees are cordially invited to come and receive the blessings. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ལ་བཞུགས་པའི་